སྐུ་གཟུགས་བཟང་པོ། ད་ད་རེས་འདེམས་ཁོངས་གྲོས་བསྡུར་གྱི་ལས་རིམ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་མི་དང་སྙན་གསན་གནང་མི་ག་ར་ལུ་ཏེ་དང་པ་ར་རྒྱང་བསྒྲགས་སྤྱི་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་དང་དེ་ནང་དུ་ཉིད་ལས་ད་རེས་ཏེ་ང་དང་གཅིག་ཁར་ཡོད་མི་ང་བཅས་སྡེ་ཚན་གྱི་ཁ་ཐུག་ལས་ཏེ་ག་ཅི་ཏེ་ཅིག་སྐུ་གཟུགས་བཟང་པོ་དང་ཇོ་མོ་ལགས་ཟེར་ཞུ་གེ་ལགས། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ཏེ་ནཱ་ཧཱ་རྫོང་ཁག་ནང་ལུ་ལྷོད་དེ་ཡོད་ཞུ་ནི། ད་འདེམས་ཁོངས་གྲོས་བསྡུར་འདི་ཏེ་ད་རེས་ཧཱ་རྫོང་ཁག་གི་ཕྱི་བཀག་སོ་གཡུས་ཟུར་གྱི་ཏེ་འདེམས་ཁོངས་ཀྱི་གྲོས་བསྡུར་འདི་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་ཕྱི་བཀག་སོ་གཡུས་ཟུར་གྱི་འདེམས་ཁོངས་ཀྱི་ཏེ་གྲོས་བསྡུར་ཕུལ་སའི་ས་གོ་འདི་ཡང་ཏེ་བཀག་སོ་འབྲིང་རིམ་སློབ་གྲྭ་འོག་མའི་གི་ནང་ལུ་སྦེ་ཏེ་ནཱ་སློབ་གྲྭ་འོག་མའི་གི་སྤྱི་དོན་ཁང་ནང་ལུ་སྦེ་ཕུལ་དོ་ཟེར་ཞུ་ནི། ད་ང་རའི་ཁ་ཐུག་ལས་ནཱ་ལས་མར་ཞུ་ནི་ར་ཟེར་རུང་ད་ཁོང་ར་ཚོགས་པ་ཚུ་གི་ཏེ་ངོ་སྤྲོད་ཅིག་ཨིན་ལགས། ཏེ་མ་ཞུ་བའི་གི་ཧེ་མ་ད་ད་རེས་ཀྱི་རིམ་པ་ཅིག་ང་གིས་ནཱ་ལས་ཞུ་གེ་ཟེར་ཞུ་ནི། ད་ད་རེས་ཀྱི་རིམ་པ་བཟུམ་ཅིག་འབད་བ་ཅིན་ད་འདི་རིམ་པ་གི་གོ་རིམ་འདི་ང་བཅས་ཀྱིས་ཨ་རྟག་ར་ཞུ་དོ། ག་དེ་སྦེ་ཨིན་ན། དེ་འབདཝ་ལས་དང་པ་ར་ནཱ་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཨིན་མས་ཞུ་ནི། ནཱ་ལས་མར་གསལ་བཤད་ཕུལ་མི་འདི་དེ་གི་རྟིང་བདའ་སྟེ་སྦེ་མི་སེར་དམངས་ཚོགས་པ་དེ་ལས་འབྲུག་ཀུན་མཉམ་ཚོགས་པ་ཏེ་མཇུག་ར་འབྲུག་མཉམ་རུབ་ཚོགས་པ་ཏེ་ད་རེས་རིམ་པ་འདི་དེ་སྦེ་ཡོད་ཟེར་ཞུ་ནི་ལགས། དེ་འབདཝ་ལས་ང་གིས་ནཱ་ལས་མར་ཏེ་ཁོང་གི་ངོ་སྤྲོད་ཏེ་ད་རེས་ཀྱི་རིམ་པ་དང་འཁྲིལ་ཏེ་གིས་སྦེ་ཕུལ་གེ་ཟེར་ཞུ་ནི། ད་འབྲུག་ཕུན་སུམ་ཚོགས་པའི་གི་ངོ་ཚབ་འདི་འབད་བ་ཅིན་ཏེ་ཁོ་ར་གི་མཚན་འདི་བསོད་ནམས་སྟོབས་རྒྱས་ཟེར་ཞུཝ་མས་ཟེར་ཞུ་ནི། ད་ཁོ་ར་གི་ཤེས་ཚད་འདི་འབད་བ་ཅིན་ཏེ་སྟག་རྩེ་རིག་གཞུང་མཐོ་རིམ་སློབ་གྲྭ་ཟེར་ཏེ་སྐད་ཡིག་དང་ལམ་སྲོལ་ལས་ཏེ་མཐོ་རིམ་ཤེས་ཚད་འདི་དེ་སྦེ་སྦྱངས་ནུག་ཟེར་ཞུ་ནི་ལགས། ད་ཁོ་ར་གི་ལཱ་གི་ཉམས་མྱོང་ཕྱག་ལཱ་གི་ཉམས་མྱོང་འདི་འབད་བ་ཅིན་ཏེ་ལྟ་བཤལ་ལས་འཛིན་ནང་ལུ་ཏེ་འདི་ནང་ལུ་ཏེ་ཁོ་ལོ་འདི་ནང་ལུ་ཕྱག་ལཱ་གནང་སྟེ་གིས་སྦེ་ཏེ་ད་རེས་སྤྱི་ཚོགས་ནང་ལུ་ཏེ་དེ་སྦེ་བཅའ་མར་གཏོགས་ནུག་ཟེར་ཞུ་ནི། ད་དེ་བཟུམ་སྦེ་ར་ད་རེས་ཀྱི་ནཱ་ལས་གསལ་བཤད་ཕུལ་མི་ཏེ་གོ་རིམ་གཉིས་པ་འདི་མི་སེར་དམངས་ཚོགས་པ་མས། ཏེ་མོ་ར་གི་མཚན་འདི་འབད་བ་ཅིན་ཀུན་ལེགས་དབངམོ་ཟེར་ཞུཝ་མས་ཟེར་ཞུ་ནི། ཏེ་མོ་ར་གི་ཤེས་ཚད་འདི་འབད་བ་ཅིན་ཏེ་ཤེས་ཚད་འདི་མཐོ་རིམ་ཤེས་ཚད་མས། འདི་ཡང་ཚོང་རིག་གི་ནང་ལུ་ཏེ་མཐོ་རིམ་ཤེས་ཚད་འདི་མཐར་འཁྱོལ་ནུག་ཟེར་ཞུ་ནི་ལགས། པུ་ནེ་གཙུག་ལག་སློབ་སྡེ་ལས་ལགས། ད་མོ་ར་ནཱ་སྤྱི་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཏེ་ད་རེས་སྤྱི་ཚོགས་གཉིས་པའི་གི་ཏེ་ཧཱ་རྫོང་ཁག་ལས་ཏེ་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ་སྟེ་གིས་སྦེ་ལོག་སྟེ་ར་ད་རེས་སྤྱི་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་ར་ཏེ་ནཱ་ལས་མར་གསལ་བཤད་ཕུལ་མི་ཏེ་གསུམ་པ་འདི་འབྲུག་ཀུན་མཉམ་ཚོགས་པ་ཨིན་མས་ཟེར་ཞུ་ནི། ད་ཀུན་མཉམ་ཚོགས་པའི་གི་ངོ་ཚབ་འདི་ཏེ་ཁོ་རའི་མཚན་འབད་བ་ཅིན་ལྷ་མོ་རྡོ་རྗེ་ཟེར་ཞུཝ་མས་ལགས། ད་ཁོ་ར་འདི་ཏེ་ཚོང་རིག་བདག་སྐྱོང་ནང་ལུ་གཙུག་ལག་གོང་མའི་གི་ཏེ་ཤེས་ཡོན་འདི་སྦྱངས་ནུག་ཟེར་ཞུ་ནི། ཏེ་ཡུ་ཀེ་གི་ཏེ་གཙུག་ལག་སློབ་སྡེ་ནང་ལས་ཨིན་མས་ཟེར་ཞུ་ནི་ལགས། ད་ཁོ་ར་ནཱ་ང་བཅས་ར་སྤྱི་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཏེ་དངུལ་རྩིས་ལྷན་ཁག་ནང་ལུ་ཏེ་དངུལ་རྩིས་དྲུང་ཆེན་སྦེ་ཕྱག་ཞུ་སྟེ་གིས་སྦེ་ཏེ་ད་རེས་ནཱ་ལོག་སྟེ་གིས་ར་ཏེ་ནཱ་སྤྱི་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། ཏེ་མཇུག་ར་འབྲུག་ཕུན་སུམ་གོ་མ་ཏེ་ད་མཉམ་རུབ་ཚོགས་པའི་གི་ངོ་ཚབ་མས་ཟེར་ཞུ་ནི། ཏེ་ཁོ་རའི་མཚན་འདི་འབད་བ་ཅིན་ཨོ་རྒྱན་བསྟན་འཛིན་ཟེར་ཞུཝ་མས་ཟེར་ཞུ་ནི། ད་ཁོ་ར་གི་ཤེས་ཚད་འདི་འབད་བ་ཅིན་གཙུག་ལག་གོང་མའི་གི་ཤེས་ཚད་མས། འདི་ཡང་སྲིད་ཚོགས་ནང་ལུ་ཏེ་སྲིད་དོན་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་དེ་སྦེ་སྦྱངས་ནུག་ཟེར་ཞུ་ནི་ལགས། ད་ཁོ་ར་ཤེས་ཡོན་སྦྱངས་ས་འདི་ཏེ་ཡུ་ཨེསི་གི་རྒྱལ་ཁབ་ནང་ལས་ཨིན་པས་ཟེར་ཞུ་ནི། ད་ཁོ་ར་ནཱ་ལུ་སྤྱི་ཚོགས་ནང་ལུ་བཅའ་མར་མ་གཏོགས་པའི་ཧེ་མ་སྤྱི་ཚོགས་དང་པའི་གི་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ། དེ་ལས་ཚོང་འབྲེལ་ཚུ་ནང་ལུ་ཏེ་ཕྱག་ལཱ་གནང་སྟེ་གིས་སྦེ་ད་རེས་ལོག་སྟེ་ར་སྤྱི་ཚོགས་ནང་ལུ་བཅའ་མར་གཏོགསཔ་ཨིན་པས། ད་རེས་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། ད་ང་རའི་ཁ་ཐུག་ལས་ཏེ་ངོ་སྤྲོད་འདི་དེ་ཅིག་སྦེ་ཕུལ་ཚར་ཡི། ད་ནཱ་ལས་མར་སྐར་མ་གསུམ་གྱི་ཏེ་ཁོང་ར་ཚོགས་པའི་གི་ལྟ་བ་འབད་རུང་འདྲ་དེ་ལས་ཁས་བླངས་གསལ་བསྒྲགས་འབད་རུང་འདྲ་འདི་ཚུ་ཕུལ་ནི་གི་ཨིན་ཟེར་ཞུ་ནི། ད་ང་གིས་ལོག་ཅི་ལོག་ཅི་ར་ཞུ་དོ་ལགས། ང་བཅས་ར་འདེམས་ཁོངས་ཚུ་ནང་ལས་ཕར་འབདཝ་ད་ལུ་ད་ཁོང་ར་གི་སྐར་མ་གསུམ་གྱི་ངོ་སྤྲོད་ཀྱི་སྐབས་ལུ་ཏེ་ཚོགས་པའི་གི་ལྟ་བ་དང་གཞི་རྩ་འདི་རྐྱངམ་ཅིག་མེན་པར་འབད་ཞིནམ་ལས་འདེམས་ཁོངས་ཀྱི་གསལ་བསྒྲགས་འདི་ཚུ་ཡང་ག་དེ་དྲག་དྲག་ཅིག་ཕུལ་ཚུགས་པ་ཅིན་ཟེར། ཏེ་གཙོ་བོ་ར་ང་བཅས་འདེམས་ཁོངས་ཀྱི་མི་སེར་གྱི་དོན་ལུ་སྦེ་འབདཝ་ལས་བརྟེན་ཏེ་གིས་སྦེ་ད་ཨ་ནི་གུ་ཅིག་བརྩོན་ཤུགས་བསྐྱེད་གནང་ཟེར་ང་རའི་ཁ་ཐུག་ལས་དེ་སྦེ་ར་ཞུ་དོ་ཟེར་ཞུ་ནི། ད་དེ་འབདཝ་ལས་སྐར་མ་གསུམ་གྱི་ངོ་སྤྲོད་ཀྱི་གསལ་བཤད་ཕུལ་མི་འདི་ཏེ་འབྲུག་ཕུན་སུམ་ཚོགས་པའི་གི་ངོ་ཚབ་མས་ཟེར་ཞུ་ནི། ད་ཕུན་སུམ་ཚོགས་པའི་ངོ་ཚབ་ཁ་ཐུག་ལས་གསལ་བཤད་ཕུལ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། ད་ད་རིས་ནཱ་ལུ་ཏེ་བྱོན་གནང་མི་གི་ཏེ་མི་མང་ཆེ་འབྲིང་ཆུང་གསུམ་ག་ར་ལུ་ཏེ་བྱོན་པ་ལེགས་སོ་ཟེར་ཞུ་ནི་དང་གཅིག་ཁར་ལུ་དེ་དང་གཅིག་ཁར་ཏེ་རྒྱང་མཐོང་གཟིགས་གནང་མི་ཡོངས་ལུ་གཟིགས་པ་ལེགས་སོ་ཟེར་ཞུ་ནི་དང་གཅིག་ཁར་ལུ་དེ་ལས་གླུ་སྒྲུང་སྙན་གསན་མི་ཡོངས་ལུ་ཏེ་གསན་པ་ལེགས་སོ་ཟེར་ཞུ་གེ་ལགས། དང་པ་ར་འགོ་མ་བཙུགས་པའི་ཧེ་མ་ལུ་ཏེ་ང་ར་གིས་ལགཔ་ཐལ་མོ་ལུ་སྦྱར་ཏེ་གིས་སྦེ་ད་ང་བཅས་ར་གི་རྒྱལ་ཁབ་འདི་ནང་ལུ་ཆོས་སྲིད་གཉིས་ལྡན་དང་ལྡན་པའི་གི་རྒྱལ་ཁབ་འདི་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་གཞན་རྒྱལ་ཁབ་ག་དང་ཡང་མ་འདྲ་བར་དམངས་གཙོའི་རིང་ལུགས་འདི་ང་བཅས་མི་སེར་ལུ་གསོལ་ར་སྦེ་གནང་། འདི་ཚུ་ང་བཅས་ཀྱི་འགན་ཁུར་སྦེ་ཧ་གོ་ཞིན་ན་ཏེ་ཕྱག་ལཱ་མཛད་མི་འདི་ལུ་རྗེས་སུ་ཡི་རང་བསྐྱེད་གེ་ཟེར་ཞུ་ནི་དང་གཅིག་ཁར་ལུ་མི་དབང་ཡབ་སྲས་ད་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཕྱོགས་ལས་རིང་མཛད་པ་འཕྲིན་ལས་དར་ཞིང་རྒྱས་བཅུག་སྟེ་རྒྱལ་བརྒྱུད་ཀྱི་བསྟན་པ་འདི་བསྐལ་པ་མ་ནུབ་ཀྱི་བར་དུ་ཡུན་རིང་དུ་གནས་པར་ཤོག་ཅིག་ཟེར་བའི་སྨོན་ལམ་ཅིག་བཏབ་བཞག་གེ་ཟེར་ཞུ་ནི་ལགས། ལགས་སོ། ད་ང་བཅས་ར་འབྲུག་ཕུན་སུམ་ཚོགས་པ་གི་ད་ཚོགས་པ་ནང་ལས་ད་ང་ར་བཟུམ་ཅིག་ན་གཞོན་ལོ་ཆུང་འདི་ར་འབད་རུང་ར་ ཏེ་གདོང་ཁར་ཐོན་འོང་ཡི། ཏེ་དེ་ལུ་མི་སེར་རྣམ་རྟོག་ལང་དགོཔ་དང་ཡིད་ཧ་ལས་དགོཔ་ཅིག་མེད་ཟེར་ཞུ་ནི་ཨིན་ལགས། མངའ་བདག་རིན་པོ་ཆེ་མཆོག་གིས་ར་ད་ན་གཞོན་ཚུ་གདོང་ཁར་ག་དེ་སྦེ་ཐོན་འོང་ག་ཟེར་བའི་གི་ཚ་གྱང་བཞེས་ཏེ་ཡོདཔ་ལས་ཏེ་ད་རིས་རེ་བ་སྐོང་པ་མཐོང་ཡི་ཟེར་ཞུ་ནི་ཨིན་ལགས། ད་ང་བཅས་ར་འབྲུག་ཕུན་སུམ་ཚོགས་པ་གི་ནང་ལས་འབད་བ་ཅིན་ཏེ་ཁས་བླངས་གསལ་བསྒྲགས་འདི་ཡང་ད་དཀའ་ངལ་སེལ་ཐབས་ལགས་གཙོ་རིམ་རྣམ་པ་གསུམ་སྦེ་སྒྲིག་སྟེ་འདུག་ཟེར་ཞུ་ནི་ལགས། ད་དང་པ་ཟེརཝ་ད་ལུ་རྒྱལ་ཡོངས་ཀྱི་དཀའ་ངལ་སེལ་ཐབས་ལགས། གཉིས་པ་ཟེརཝ་ད་ཁྲོམ་སྡེ་གི་དཀའ་ངལ་སེལ་ཐབས། ཏེ་གསུམ་པ་ཟེརཝ་ད་ལུ་ང་བཅས་ར་གྲོང་གསེབ་གཡུས་ཚན་ནང་ལས་ཕར་གྱི་དཀའ་ངལ་སེལ་ཐབས། ཏེ་དེ་གཙོ་རིམ་གསུམ་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་འདེམས་ཁོངས་ནང་ལུ་བཟུམ་ཅིག་འབད་བ་ཅིན་རང་གཡུས་ཁར་སྡོད་སྡོད་པའི་མི་ནག་པའི་བུ་ཅིག་འབད་ནི་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་གཡུས་ཁར་ལུ་སྡོདཔ་ད་ལུ་ཁག་ཆེ་ཤོས་ར་ག་ཅི་འདུག་ག་ཟེར་མནོ་བསམ་བཏང་སྦེ་བལྟཝ་ད་ལུ་ཏེ་ཞི་འཇམ་འདི་ར་སྒྲིང་སྒྲིང་མེདཔ་བཟུམ་སྦེ་མཇལ་ཡི་ཟེར་ཞུ་ནི་ལགས། ད་ང་ར་གི་མཐོང་སྣང་ལུ་བཟུམ་ཅིག་འབད་བ་ཅིན་གཡུས་ཁར་ལུ་དགའ་ཏོག་ཏོ་སྦེ་སྡོད་དགོ་པ་ཅིན་སྡོད་ས་གི་ཁྱིམ་ཅིག་དགའ་ཏོག་ཏོ་དགོ་པས་ལགས། སྡོད་ས་གི་ཁྱིམ་འདི་དགའ་ཏོག་ཏོ་ཐོབ་ནི་གི་དོན་ལས་ཏེ་ཤིང་གི་པར་ཚུ་ཡང་ཁྲལ་ར་བྱིན་དགོ་པས། དེ་ལས་དེ་དང་གཅིག་ཁར་གོང་འཕེལ་གྱི་མ་འདི་ཏེ་ང་བཅས་ར་གི་སྣུམ་འཁོར་གྱི་ལམ་འདི་མས་ལགས། ད་སྣུམ་འཁོར་གྱི་ལམ་འདི་ཡང་ལེགས་བཅོས་འབད་དེ་བཙུགས་ནི་བཏང་དགོཔ་འདི་གནམ་མེད་ས་མེད་དུས་ཚོད་རན་ཆི་ད་རན་ར་རན་ཆི་ཟེར་ཞུ་ནི་ལགས། ད་དེ་དང་གཅིག་ཁར་ལུ་འཐུང་ཆུ་གཙང་ཏོག་ཏོ་དགོ་པས་ལགས། དེ་དང་གཅིག་ཁར་ལུ་གློག་མེ་དགོ་པས་ལགས། གློག་མེ་འདི་ཏེ་ཁྲལ་འདི་ཏེ་ཚད་དང་ལྡནམ་སྦེ་བཞག་དགོཔ་འདི་ཏེ་ངེས་ཏིག་འདུག་ཟེར་ཞུ་ནི་དང་གཅིག་ཁར་ལུ་ཏེ་ང་བཅས་ར་ས་ཁ་མཐོ་ཚད་དེ་བཟུམ་ཅིག་ནང་ལུ་ཏེ་ཚོད་བསྲེ་གི་རིགས་ཤིང་འབྲས་ཀྱི་རིགས་འདི་ཚུ་འཚོ་བཏུབ་པས་ཟེར་འདི་ཚུ་བཀྲམ་སྤེལ་འབད་ཞིན་ན་དེང་སང་གི་ཏེ་སོ་ནམ་གྱི་ལཱ་འདི་ཚུ་ཡང་འགོ་བཙུགས་དགོཔ་གནམ་མེད་ས་མེད་གལ་ཆེཝ་སྦེ་མཐོང་ཡི། ཏེ་ང་ར་གིས་འདི་ཞི་འཇམ་གུ་ད་རྩ་བ་ར་འདི་ཚུ་འདི་ཞི་འཇམ་སྦེ་བརྩིས་ཏེ་ཏེ་ང་གིས་ཞི་འཇམ་འདི་ར་སྒྲིང་སྒྲིང་སྦེ་བཟོ་ད་པ་ཅིན་ཏེ་ང་བཅས་ར་ལམ་འབད་རུང་གོམ་ཐེངས་སྤོ་སྟེ་སྦེ་འགྱོ་ཚུགས་པས། ཏེ་མཆོང་སྟེ་སྦེ་མ་འགྱོ་བར་གོམ་ཐེངས་སྤོ་སྟེ་གི་སྦེ་འགྱོ་ནི་གི་གོ་སྐབས་ཅིག་འདུག་མནོ་སྟེ་གི་སྦེ་ཏེ་ང་གིས་འདི་ནང་ལུ་ད་ཁས་བླངས་ཡང་ཏེ་མདོར་བསྡུས་སུ་ཅིག་སྦེ་ཏེ་ད་ལྟོ་དེ་སྦེ་ཞུ་བཞག་གེ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དེ་བཟུམ་སྦེ་ར་ནཱ་ལས་མར་ངོ་སྤྲོད་ཀྱི་གསལ་ཞུ་ཕུལ་མི་འདི་ཏེ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་མས་ཟེར་ཞུ་ནི་ཨིན་ལགས། སྐུ་གཟུགས་བཟང་པོ་ལགས། ཏེ་དང་པ་ར་འབྲུག་མི་ཡོངས་དང་ལྷག་པར་དུ་རྗེ་བཀའ་ཟུར་དབུས་གཙོ་དང་ཧཱ་ཁྲོམ་གྱི་མི་སེར་ཡོངས་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ཏེ་འདས་པའི་ལོ་ལྔའི་རིང་ལུ་ལགས་མི་སེར་དམངས་གཙོ་ཚོགས་པ་ལུ་གཞུང་སྐྱོང་ནི་གི་གོ་སྐབས་གནང་མི་འདི་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་མི་སེར་དམངས་གཙོ་ཚོགས་པ་གིས་ལགས་དམིགས་བསལ་གྱིས་ཏེ་ཨམ་སྲུ་ལུ་གོ་སྐབས་གནངམ་ལས་བརྟེན་ཏེ་ལགས་ཏེ་གཞུང་རྩ་བ་གསུམ་ལུ་ལྷག་བསམ་རྣམ་དག་གི་ཐོག་ལས་སྦེ་ཕྱག་ཞུ་ཡི་ཟེར་ཞུ་ནི་ཨིན། ཏེ་དེ་ཡང་དང་པ་ར་ལགས་ཏེ་དཀོན་མཆོག་གསུམ་གྱི་ཐུགས་རྗེ་བྱིན་རླབས། གཉིས་པ་མི་དབང་མངའ་བདག་རིམ་བྱོན་ཚུ་གི་བཀའ་དྲིན་ལགས། གསུམ་པ་ཆོས་ཀྱི་དབུ་ཁྲིདཔ་སྐྱབས་རྗེ་རྗེ་མཁན་རིན་པོ་ཆེ་གི་ཐུགས་སྨོན་དང་ལྷག་པར་དུ་ཏེ་ང་བཅས་རའི་མི་སེར་གྱིས་མི་སེར་དམངས་གཙོ་ཚོགས་པ་ལུ་བློ་གཏད་དང་ཡིད་ཆེས་བསྐྱེདཔ་ལས་བརྟེན་ཏེ་ལགས་ཏེ་ང་བཅས་དུས་ཅི་འདས་པའི་ལོ་ལྔའི་རིང་ལུ་ལགས་ཏེ་གྲུབ་འབྲས་ཅན་ཅིག་གི་ཚོགས་པ་ལུ་འགྱུར་ཏེ་ཡོད་མི་འདི་ཏེ་ག་ར་ང་བཅས་འབྲུག་མི་ཡོངས་ལུ་བཀའ་དྲིན་བསམ་དོ་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་ལགས་རྒྱལ་བ་འཕགས་པའི་བཀའ་དྲིན་དགའ་ཚོར་འདི་ཏེ་ད་རིས་འབྲུག་མི་ཡོངས་ལུ་ཏེ་མི་སེར་དམངས་གཙོ་ཚོགས་པ་གི་འདེམས་ངོ་ང་གིས་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་མི་སེར་དམངས་གཙོ་ཚོགས་པ་གིས་འདས་པའི་ལོ་10གྱི་རིང་ལུ་ལགས་ལྡོག་ཕྱོགས་དང་གཞུང་སྐྱོང་གི་ཕྱག་འགན་གནངམ་ལས་བརྟེན་ཏེ་ལགས་དང་པ་ར་ལགས་གཞུང་རྩ་བ་གསུམ་ལུ་ཕྱག་ཞུ་ཚུགས་པའི་ཚོགས་པ་ཅིག་ཨིན་ཟེར་ཞུ་ནི་ལགས། ཏེ་གོང་མའི་ཐུགས་དོན་སྒྲུབ་ཚུགས་པའི་ཚོགས་པ་ཅིག་ཨིན་ཟེར་ཞུ་ནི་ལགས། ཏེ་མི་སེར་གྱི་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཚོགས་པ་ཅིག་ཨིན་ཟེར་ཞུ་ནི་ལགས། ཏེ་ང་བཅས་འདེམས་ངོ་47ཡང་ག་ར་ལྕོགས་གྲུབ་དང་ལྡནམ་སྦེ་ཡོད་པའི་མཐའ་མ་ལུ་ལགས་མི་དབང་ཏེ་ང་བཅས་རའི་མི་སེར་དམངས་གཙོ་ཚོགས་པ་གི་གཙོ་འཛིན་ལགས་དྲག་ཤོས་ཚེ་རིང་སྟོབས་རྒྱས་འདི་ལགས་གཞུང་རྩ་བ་གསུམ་ལུ་ལྷག་བསམ་རྣམ་དག་གི་ཐོག་ལས་ཕྱག་དང་ཞབས་ཏོག་ཞུ་མི་གི་ཚོགས་པ་གཙོ་འཛིན་ཅིག་ཨིན་ཟེར་ཞུ་ནི་ཨིན། ཏེ་དེ་བ་གལ་ཆེཝ་ལགས་ཏེ་རྒྱལ་སྤྱི་གི་གནས་ཚད་ནང་འབད་དེ་འབད་རུང་ལགས་ཏེ་ང་བཅས་ཀྱི་གཙོ་འཛིན་འདི་དྲག་ཤོས་འགོ་ཁྲིདཔ་50གི་གྲལ་ཁར་ཚུད་དེ་ཡོད་ཟེར་ཞུ་ནི་ལགས། ད་མི་སེར་དམངས་གཙོ་ཚོགས་པ་གི་ལྟ་བ་འདི་ཞུ་བ་ཅིན་ལགས་མི་སེར་དམངས་གཙོ་ཚོགས་པ་གི་ལྟ་བ་འདི་དབང་ཚད་ཕྱིར་སྤེལ་ཨིན་ཟེར་ཞུ་ནི་ལགས། ད་དབང་ཚད་ཕྱིར་སྤེལ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལགས་ཀ་ཆེན་བཞི་ལས་རིགས་བསྒྲེས་ཏེ་ལགས་གཞུང་ལྟེ་བ་ལས་ས་གནས་གཞུང་སྒྲིང་སྒྲིང་བཟོ་ནིའི་ཐབས་ལུ་ལགས་དང་པ་གཅིག་མཐུན། གཉིས་པ་ལགས་གཙོ་བསྟེན་དང་ཏེ་གོང་འཕེལ་གྱི་ལས་སྣ་ཚུ་ཏེ་མ་བཏུབ་བཏུབ་སྦེ་ཏེ་ང་བཅས་ཀྱིས་ལོ་ལྔའི་རིང་ལུ་ལགས་ང་བཅས་ཀྱི་ཁས་བླངས་ཀི་དེབ་འདི་ནང་ལུ་དམངས་གཙོ་ཚོགས་པ་གིས་ལགས་ཏེ་འདི་ནང་ལུ་རིམ་པ་སྦེ་ཏེ་བཀོད་དེ་ཡོད། ཏེ་འདི་ཚུ་ང་གིས་དུམ་གྲ་ཅིག་ནང་མར་ཞུ་བ་ཅིན་ལགས་ད་དང་པ་ར་ལགས་ཏེ་ང་བཅས་ཀྱི་མི་སེར་དམངས་གཙོ་ཚོགས་པ་གི་ཁས་བླངས་བསྐུལ་བསྒྲགས་ལྟར་དུ་སྦེ་ལགས་ཏེ་ང་བཅས་ཀྱི་ས་གནས་གཞུང་སྒྲིང་སྒྲིང་བཟོ་ནིའི་ཐབས་ལུ་ལགས་ཏེ་རྒེད་འོག་གནང་སྦྱིན་མ་དངུལ་འདི་འབུམ་ཁལ་1ལས་50ཕུལ་དོ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ལགས་རྒེད་འོག་རེ་རེ་ལུ་ཏེ་ལས་འགུལ་རེ་རེ་འགོ་བཙུགས་ནིའི་ཐབས་ལུ་ཏེ་ང་བཅས་ཀྱིས་འབུམ་200ཕུལ་དོ་ཟེར་ཞུ་ནི། ད་འདི་ཚུ་གིས་ད་ཨ་ལུ་ན་གཞོན་གཡོག་མེད་མི་འདི་ཚུ་གིས་ཏེ་གོ་སྐབས་ལེནམ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་ཧཱ་པའི་གཡུས་ཁ་ལུ་ཏེ་ཕན་ཐོགས་ར་ཐོགས་ཟེར་ཞུ་ནི་ལགས། ད་དེ་བཟུམ་སྦེ་ལགས་ཏེ་ང་བཅས་ར་གི་ལགས་ ད་ཧ་བཟུམ་ཅིག་ཁར་འབད་བ་ཅིན་ལགས་ཏེ་ང་བཅས་ར་གི་ཏེ་གཡུས་སྒོ་ནང་ཕར་ལམ་འདི་ཚུ་བདེ་ཏོག་ཏོ་མེད་ཟེར་ཞུ་ནི་ལགས། ད་ལམ་འདི་ཚུ་ག་ར་ཏེ་ད་ལྟོ་སོ་ནམ་ཞིང་ལམ་འདི་ཚུ་ཏེ་ང་བཅས་ཀྱིས་བེསི་ཀོརསི་ལེགས་ཤོམ་སྦེ་རྐྱབ་སྟེ་སྦེ་ལགས། ཏེ་དམ་ཅིག་ང་ར་གིས་གཙོ་ད་ལྟོ་ང་གིས་ལགས་ཧེ་མ་འདས་པའི་ལོ་ལྔའི་རིང་ལུ་མི་སེར་གྱིས་ལགས་ཏེ་ང་ལུ་རྒྱབ་སྐྱོར་གནང་སྟེ་སྦེ་ཏེ་ང་གིས་མི་སེར་དམངས་གཙོ་ཚོགས་པ་གི་རྒྱབ་སྐྱོར་ལས་བརྟེན་ཏེ་སྦེ་ཏེ་ང་བཅས་ཧཱ་རྫོང་ཁག་ལུ་ཏེ་གྲུབ་འབྲས་མངམ་སྦེ་ཕུལ་ཚུགསཔ་ཅིག་ཟེར་ཞུ་ནི་ཨིན་ལགས། ཏེ་ནཱ་ཕར་འབད་དེ་འབད་རུང་ལགས། ལགས་བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་ནཱ་ལས་མར་གསལ་བཤད་ཕུལ་མི་འདི་ལགས་འབྲུག་ཀུན་མཉམ་ཚོགས་པ་ཨིན་མས་ཟེར་ཞུ་ནི་ལགས། ཡ་ལགས་སོ་བཀའ་དྲིན་ཆེ་ལགས། ད་དང་པ་ར་འབྲུག་ཀུན་མཉམ་ཚོགས་པ་དང་ང་རའི་ཁ་ཐུག་ལས་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ཟླཝ་དག་པ་ཅིག་ཧེ་མ་ང་བཅས་ར་ཚོགས་པ་ནང་ན་ཁས་བླངས་གསལ་བསྒྲགས་ཀྱི་ལོ་རྒྱུས་བཏོནམ་ད་ཏེ་ང་བཅས་ལོ་རྒྱུས་སླབ་ཅི་ལགས། ད་དུས་ཅི་ཁས་བླངས་གསལ་བསྒྲགས་སོ་སོ་སྦེ་བཟོ་དགོཔ་འདུག་ག་ཟེར་ག་ཅི་སྨོ་ཟེར་བ་ཅིན་ཏེ་རུང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ཀྱི་འགོ་འདྲེན་ལུ་ཞི་གཡོག་བདུད་རྩི་གི་འཆར་གཞི་12པ་འདི་ཏེ་ཟིན་བྲིས་ཅིག་ཏེ་ལེགས་ཤོམ་སྦེ་བཟོ་ཡོད་པའི་ལོ་རྒྱུས་ཨིན་པས། ཏེ་ཐེར་འབུམ་335གི་ཏེ་འཆར་གཞི་12པ་བཟོ་སྟེ་ཡོད་ཟེར་ཨིན་པས། ཏེ་ཐེར་འབུམ་ཟེར་མི་ཐེར་འབུམ་གཅིག་ནང་ས་ཡ་བརྒྱ་སྟོང་ཕྲག་བཅུ་ཡོད་ལགས། འབུམ་སྟོང་ཕྲག་བཅུ་ཐམ་ཡོད་མི་གི་ལྡེ་མིག་ཏེ་ཐེར་འབུམ་335ཟེར་ཏེ་འདི་དུམ་གྲ་མེན་པས་ཟེར་ཏེ་དེ་འབད་དགོཔ་འདུག་ག་ཟེར་ང་བཅས་གསུང་གྲོས་གནང་ཡི་ལགས། ཏེ་དེ་འབདཝ་ད་ཆ་རོགས་ལ་ལུ་གིས་ཏེ་ང་བཅས་ཁ་ཐུག་ལས་ཁས་བླངས་སོ་སོ་ཅིག་མེད་པ་ཅིན་ཏེ་ནངས་པ་གནངས་ཚེ་བཀོད་སྒྲིག་ནང་འགྱོཝ་ད་ཏེ་ང་བཅས་ག་ནི་སླབ་ནི་མིན་ནུག་ཟེར། ཨ་ནི་འབད་ནི་འདི་ང་བཅས་ཁ་ཐུག་ལས་ཁས་བླངས་གསལ་བསྒྲགས་དྲག་པ་ཅིག་བཟོ་ཡི་ལགས། ད་ང་བཅས་ཁས་བླངས་གསལ་བསྒྲགས་འདི་ཏེ་གཞི་རྩ་ག་ཅི་གུ་བཀལ་ཡི་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་རང་མགོ་རང་འདྲོངས་སྒྲུབ་ནི་གི་དམིགས་ཡུལ་འདི་གུ་གཞི་བཞག་ཅི་ལགས། ཏེ་རང་མགོ་རང་འདྲོངས་ཟེར་མི་ནི་དེ་ཁར་འཆར་གཞི་བརྒྱད་པའི་ནང་མི་དབང་མངའ་བདག་རིན་པོ་ཆེ་གིས་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་གསུངས་ཡི་ལགས། ང་བཅས་ཀྱི་རང་མགོ་རང་འདྲོངས་ཟེར་མི་ནི་ག་ཅི་ལུ་གཞི་བཞགཔ་སྨོ་ཟེར་བ་ཅིན་གཅིག་འདི་ཏེ་ང་བཅས་ར་གི་རྐང་པ་རང་ལང་ཚུགསཔ་སྦེ་དེ་ལས་རོགས་ལུ་རེ་མ་དགོཔ་སྦེ་ཏེ་མཇུག་ར་ཏེ་ཐག་བཅད་ནི་གི་དབང་ཚད་འདི་ང་བཅས་ལུ་ཡོདཔ་སྦེ་ཟེར། ད་ང་བཅས་ར་གི་ཏེ་རང་མགོ་རང་འདྲོངས་ཀྱི་སྲིད་བྱུས་འདི་མ་འགྲུབ་པ་ཅིན་ཏེ་ཨ་ནི་ཐག་བཅད་ནི་དབང་ཚད་འདི་ང་བཅས་ལུ་རྐྱེན་སུ་ཡོད་ལགས། རོགས་ཀྱི་ཏེ་གྲོགས་རམ་ལས་འཁྲིལ་བུ་ལོན་གུ་འཁྲིལ་སྡོད་པ་ཅིན་ཏེ་ག་ཅི་ར་འབད་རུང་ལས་འགུལ་བརྩམ་ནི་མ་དངུལ་འབད་རུང་ནམ་བཏང་ན་ག་དེམ་ཅིག་ཁར་བཏང་ན་བཀག་བཞག་ན་ཨ་ནི་ག་ར་ཏེ་ཅིག་དབང་ཚད་འདི་ང་བཅས་ལུ་རྐྱེན་སུ་ཅིག་ཡོད། ག་ར་རོགས་ལུ་ཨིན། ཨ་ནི་འབད་ནི་གིས་ཏེ་རང་མགོ་རང་འདྲོངས་ཀྱི་དམིགས་ཡུལ་འདི་གུ་ཤུགས་བཏོན་དགོ་པས་ཟེར་ཞུཝ་ད་ང་བཅས་ར་ཁས་བླངས་གསལ་བསྒྲགས་མང་ཤོས་ཅིག་ཨ་ནི་གུ་ཏེ་ཤུགས་བཏོན་ཏེ་ཡོད་ཟེར་ཞུ་ནི་ལགས། ད་རང་མགོ་རང་འདྲོངས་སྒྲུབ་ནི་གི་དོན་དག་ལས་ང་བཅས་ཀུན་མཉམ་ཚོགས་པ་ཁ་ཐུག་ལས་ཏེ་ཁག་བཞི་གུ་སྦེ་ཤུགས་བཏོན་དོ་ལགས། གཅིག་འདི་ཏེ་ང་བཅས་འཆར་གཞི་མ་དངུལ་འདི་ཨིན་ལགས། གཉིས་པ་ཟེརཝ་ད་སོ་ནམ་གོང་འཕེལ་འདི་གི་ཨིན་ལགས། ང་བཅས་ར་གི་ཏེ་ཚོད་བསྲེ་དང་ཤིང་འབྲས་ལས་འགོ་བཟུང་སྟེ་ང་བཅས་རང་མགོ་རང་འདྲོངས་བཟོ་དགོ་པས་ལགས། གསུམ་པ་ཟེརཝ་ད་ལཱ་གཡོག་གི་ལགས། ང་བཅས་ར་གི་ན་གཞོན་གྱི་ཏེ་ལཱ་གཡོག་གི་དཀའ་ངལ་གནམ་མེད་ས་མེད་ཡོད་ལགས། ད་ཨ་ནི་གསུམ་གྱི་བཅུད་བསྡུ་སྟེ་ཏེ་ཕན་པ་ཡོད་རུང་གནོད་པ་ཡོད་རུང་བྱེམ་འདི་ང་བཅས་ར་གི་ཚོང་ཁྲལ་གྱི་ཏེ་ཁྱད་པར་འདི་གུ་ཨིན་ལགས། ཊེཌ་བེ་ལེནསི་ཟེར་མི་འདི་གུ། ཨ་ནི་བཞི་གུ་གཞི་བཞག་ཞིནམ་ད་ཏེ་ང་བཅས་ར་ཀུན་མཉམ་ཚོགས་པ་ཁ་ཐུག་ལས་ཁས་བླངས་ཟེར་རུང་ཨ་ནི་བཞི་ཏེ་ང་བཅས་ར་གི་རྒྱལ་ཁབ་ཀྱི་ཏེ་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་ནི་ཨིན་ལགས། ད་དུས་ཚོད་མ་ཐོབ་ལས་ཏེ་ང་ཡར་མར་ཏེ་གཞན་ཏེ་རྒྱས་ཤིང་རྒྱས་པ་རེ་རེ་བཞིན་དུ་ཞུ་ནི་ཨིན་ལགས། ཏེ་དེ་མ་ཞུ་ནི་གི་གོ་སྐབས་མེད་རུང་ཏེ་ང་བཅས་སོ་ནམ་དཔེར་ན་ཧཱ་རྫོང་ཁག་འདི་ཏེ་ང་བཅས་ར་སོ་ནམ་དང་གོང་འཕེལ་གཏོང་དགོཔ་འབད་ནི་གི་སོ་ནམ་གྱི་འདི་ཏེ་རི་དྭགས་སེམས་ཅན་གྱི་དཀའ་ངལ་ཏེ་ཆུ་འཐུང་ཞིང་ཆུ་མ་ལོངམ་གི་དཀའ་ངལ་དེ་ལས་ཏེ་ཁག་ཆེ་ཤོས་འདི་ར་ཏེ་ཐོན་ཁུངས་དུམ་གྲ་ཅིག་གི་མེད་ཟེར་ཏེ་ནི་མ་ཕུན་ཚོགས་གླིང་ལ་ལུ་གཙང་རྫོང་ཁག་ལུ་ཨ་ནི་འབག་མི་དཀའ་ངལ་སྦོམ་སྦེ་ཡོད། ཨ་ནི་ཚུ་འདི་ཏེ་ང་བཅས་ཀྱིས་རང་མགོ་རང་འདྲོངས་སྒྲུབ་དགོ་པ་ཅིན་ཨ་ནི་ཚུ་སེལ་ར་སེལ་དགོ་ཟེར་ཞུ་ནི་ལགས། གཅིག་འདི་ང་བཅས་ར་གི་ལོ་ལྔའི་ནང་ན་ཚོད་བསྲེ་གི་རང་མགོ་རང་འདྲོངས་ཅིག་འདི་ང་བཅས་ཀྱི་ནཱ་རྫོང་ཁག་ནང་འདི་བཟོ་ཚུགསཔ་ཟེར་ར་མནོཝ་མས་ལགས། ང་བཅས་ར་གི་ནཱ་ཆ་ཁྱབ་ཀྱིས་ང་ལུ་རྒྱབ་སྐྱོར་གནང་པ་ཅིན་ཏེ་སྒྲུབ་ར་སྒྲུབ་ནི་ཟེར་ཞུ་གེ་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་མཇུག་ར་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཁ་ཐུག་ལས་ལགས། ལགས། རྫོང་བདག་གིས་དབུ་གཙོས་པའི་གི་ནཱ་བྱོན་མི་ཡོངས་རྒྱང་མཐོང་གཟིགས་མི་ཡོངས་དང་རྒྱང་བསྒྲགས་སྙན་གསན་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ང་རའི་གི་ཁ་ཐུག་ལས་དམངས་གཙོ་གི་ལམ་ལུགས་འདི་འགོ་བཙུགས་ཏེ་ལོ་ངོ་10ཡར་སོ་ཡི། ལོ་ངོ་10གི་ནང་འཁོད་ལུ་2008ལས་13དེ་དུས་ཏེ་ང་ར་གིས་ག་དེ་དྲག་དྲག་ཅིག་ཕྱག་ཞུ་ཡི་ཟེར་ཞུ་ནི། མི་ངོམ་ཡོངས་ཀྱིས་ང་བཅས་ར་བྱེས་ཀ་སུ་ཡུལ་སུ་གི་མི་ངོམ་ཡོངས་ཀྱིས་ལགཔ་གཉིས་ཀྱིས་གཅིག་བཟོ་སྟེ་སྦེ་ཉན་མ་བཏུབ་པར་འཐེན་ཏེ་སྦེ་འདི་གུ་ང་རའི་ཁ་ཐུག་ལས་ག་དེ་དྲག་དྲག་ཅིག་ཏེ་དམངས་གཙོ་གི་ལམ་ལུགས་འདི་ནང་ལུ་མི་དབང་མངའ་བདག་རིན་པོ་ཆེ་ཡབ་སྲས་ཀྱི་ཐུགས་ཀྱི་དགོངས་བཞེད་སྒྲུབ་ནི་གི་བཟུམ་ཅིག་སྦེ་ང་ར་གིས་ག་དེ་དྲག་དྲག་ཕྱག་ཞུ་ཡི་ཟེར་ཞུ་ནི། ད་རེས་ཀྱི་དུས་ཁར་སོངམ་ད་ལུ་ཚོགས་ཐེངས་གསུམ་པ་ནང་སོངམ་ད་ལུ་ད་འབདན་བཙག་འཐུ་གསུམ་པ་ནང་ལུ་སོངམ་ད་ལུ་འདི་ནང་ཡང་བཅའ་མར་གཏོགས་དགོ་མི་འདི་མི་དབང་ཕྱག་མི་སེར་དམངས་ཀྱིས་སྦེ་མ་ལ་གི་གསོལ་འདེབས་མ་འབད་རུང་འབད་རུང་ར་ང་རའི་ཁ་ཐུག་ལས་འབད་རུང་ར་འདི་ནང་བཅའ་མར་གཏོགས་ཏེ་ཚོགས་པ་འདི་ག་གདམ་ཡི་ག་ཟེར་བ་ཅིན་མང་སུ་བུ་ལས་གདམ་མ་དགོ་རུང་ཉུང་སུ་བུ་ལས་བསལ་ཏེ་ང་གིས་འབྲུག་མཉམ་རུབ་ཚོགས་པ་ནང་བཅའ་མར་གཏོགས་དོ་ཟེར་ཞུ་ནི། མཉམ་རུབ་ཚོགས་པ་གི་ལྟ་བ་ངོ་མ་འདི་ག་དེ་སྦེ་ཨིན་ན་ཆ་ར་གིས་ཤེས་ས་མཐོང་ས་ཨིན། ཡོདཔ་དང་མེད་པའི་གི་བར་ན་ལུ་ག་དེ་དྲག་དྲག་ཉུང་སུ་བཟོ་དགོཔ་འདི་ཏེ་གཞི་རྩ་ལྟ་བ་ངོ་མ་འདི་དེ་འབདཝ་ལས་བརྟེན་ཏེ་ང་གིས་འདི་ནང་བཅའ་མར་གཏོགས་ཡི་ཟེར་ཞུ་ནི། འདི་ཡོདཔ་དང་མེད་པའི་གི་བར་ན་ཕྱིའི་རྒྱལ་ཁབ་ནང་ལུ་ག་དེ་སྦེ་འགྱོ་དོ་ག། ནང་གི་རྒྱལ་ཁབ་ནང་ལས་མར་ག་དེ་སྦེ་འགྱོ་དོ་ག། ཁྱིམ་ཚང་རྒྱལ་ཁབ་འདི་ཚུ་ནང་མར་ག་དེ་སྦེ་འགྱོ་དོ་ག། ཏེ་ང་བཅས་ར་གིས་ཞུ་དགོཔ་མིན་ནུག། ཤེས་ས་དང་མཐོང་ས་ཨིན། ཨིན་རུང་ང་བཅས་རའི་རྒྱལ་ཁབ་ནང་འབད་རུང་ར་ག་དེ་སྦེ་འགྱོ་དོ་ག། འདི་ཚུ་ལུ་ནཱ་ཏེ་སྦེ་ཐུགས་བཞེད་སྦོམ་སྦེ་གནང་སྟེ་ཕྱག་ལཱ་མཛད་དགོཔ་ཅིག་ལུ་བརྟེན་ཏེ་ཡོད་པ་ལས་བརྟེན་ཏེ་ཏེ་ཟླ་བ་འདི་གི་ཚོགས་པ་འདི་ནང་ལུ་འཛུལ་ཡི་ཟེར་ཞུ་ནི། ཚོགས་པ་འདི་གི་ངོས་ལེན་ངོ་མ་འདི་ར་ཕྱག་ལཱ་ངོ་མ་འདི་ར་ག་ཅི་མཛད་ནི་སྨོ་ཟེར་བ་ཅིན་དང་པ་ར་ད་ག་ཨིན་པ་གི་ཤེས་ས་མཐོང་ས་འོང་མ་པ་འདུག། ཨིན་རུང་ང་རའི་ངོས་ལས་དྲན་གསོ་ཅིག་ཞུ་དགོ་པས། རྩ་བ་ར་སྨན་ཁང་འདི་ཨིན་ཟེར་ཞུ་གེ། སྨན་ཁང་འདི་ཕྱི་གི་སྨན་ཁང་འདི་རྫོང་ཁག་20ནང་ལུ་སྨན་ཁང་ག་ར་མ་ལོང་ལོང་སྦེ་ཡོད་པའི་གི་ཁར་ལུ་ང་བཅས་ར་གི་BHU1འབད་རུང་འདྲ་ཨིན། 2འབད་རུང་འདྲ་ཨིན། ORCའབད་རུང་འདྲ་ཨིན། ག་ཡོད་ཟེར་ཞུ་ནི། དེ་འབདཝ་ད་ལུ་ཁག་ཆེ་ཤོས་འདི་མི་གི་ནད་གཞི་འདི་མི་གི་ན་ཚ་འདི་ཨིན་པས་ས། མི་གི་ན་ཚ་ལས་བརྟེན་ཏེ་ད་ལྟོ་འདི་ཕྱི་རྒྱལ་ཁབ་ལུ་ག་དེ་སྦེ་གཏོང་དགོཔ་ཨིན་ན། ང་བཅས་ར་གི་ཐིམ་ཕུག་གི་སྨན་ཁང་ནང་ག་དེམ་ཅིག་གཏོང་དགོཔ་ཨིན་ན་ག་ཤེས་ས་མཐོང་ས་ཨིན། དེ་འབད་རུང་ང་བཅས་ར་གི་རྫོང་ཁག་20ནང་ལུ་ཕྱི་གི་སྨན་ཁང་འདི་རྐྱངམ་ཅིག་མ་གཏོགས་གཞན་གྱི་ནང་གི་ཕྱག་ལཱ་མཛད་མི་འདི་ག་དེ་སྦེ་ཡོདཔ་ཨིན་ན་མེདཔ་ཨིན་ན་ཤེས་ས་མཐོང་ས་ཨིན། དེ་འབདཝ་ལས་བརྟེན་ཏེ་ང་བཅས་ར་གི་དམངས་གཙོ་ཚོགས་ནང་ང་བཅས་ར་གི་མཉམ་རུབ་ཚོགས་པ་གིས་ངོ་མ་འདི་ར་སྨན་ཁང་འདི་ཡར་རྒྱས་གཏོང་ནི། སྨན་ཁང་འདི་ནང་ལུ་གསོ་བ་གི་གཞི་རྟེན་ཅ་ལ་འདི་ཚུ་ག་ཡོད་པའི་གི་ཁར་ལུ་དྲུང་འཚོ་འདི་ཚུ་ཡང་ཁྱད་ཆོས་བཞི་བཞི་གཏོང་ཞིནམ་ད་ང་བཅས་ར་གི་ནཱ་ལས་ཕར་གྱི་སྨན་སློབ་འདི་ཚུ་རྫོང་ཁག་20གི་སྨན་སློབ་འདི་ཚུ་སྨན་ཁང་འདི་ཕྱི་གི་ཕར་ང་བཅས་ར་གི་རྒྱལ་སྲིད་ལྟེ་བ་གི་སྨན་ཁང་ནང་འགྱོ་མ་དགོ་པས། རྒྱལ་སྲིད་ལྟེ་བ་གི་སྨན་ཁང་ནང་འགྱོ་དགོཔ་འདྲཝ་ཅིག་འབད་བ་ཅིན་ནཱ་ལས་ཕར་དཔེར་ན་ང་བཅས་ར་གི་ཧཱ་ལུ་གི་བཟུམ་ཅིག་ཨིན་པས། ཧཱ་གིས་མང་ཤོས་ཅིག་གིས་ཆུ་འཛོམས་དང་ཁ་ས་རབ་ཆུ་བརྒལ་མ་ཚུགས་པར་ལོག་སྟེ་ཚུར་འོངམ་ལས་བརྟེན་ཏེ་དེ་འབདཝ་ལས་བརྟེན་ཏེ་རྫོང་ཁག་20གི་ཕར་ལས་ཕར་གྱི་ཏེ་ཕྱི་ང་བཅས་ར་ཕར་ཤར་ཕྱོགས་རྫོང་ཁག་འབད་རུང་འདྲ་ལྷོ་མཚམས་རྫོང་ཁག་འབད་རུང་འདྲ་འདི་ཚུ་ནང་གི་སྨན་སློབ་ཚུ་ཡང་མི་གིས་ག་དེ་ཅིག་སྦེ་ཚུར་འོང་མ་ཚུགས་པར་ཏེ་ག་དེམ་ཅིག་རྒྱབ་ཐལཝ་ཨིན་ན་ག་ཨིན་པ་གི་ཤེས་ས་མཐོང་ས་ཨིན། དེ་འབདཝ་ལས་བརྟེན་ཏེ་རྩ་བ་ར་སྨན་ཁང་འདི་རྫོང་ཁག་20ནང་བཙུགས་ཞིནམ་ད་ག་ཡང་ལེགས་ཤོམ་སྦེ་གོང་འཕེལ་གཏོང་ནི་གི་འཆར་གཞི་ཡོད་ནི་ལས་བརྟེན་ཏེ་ང་འདི་ནང་འཛུལ་འཛུལཝ་ཨིན་ཟེར་ཞུ་གེ། ལགས་ལགས་བཀའ་དྲིན་ཆེ་ལགས། ད་ད་ལྟོ་ང་བཅས་ར་ཚོགས་པའི་ཞིབ་ཆ་ར་གི་ཏེ་ངོ་ཚབ་ཀྱི་ཁ་ཐུག་ལས་སྐར་མ་3གྱི་ཏེ་ཚོགས་པའི་གི་ལྟ་བ་དང་གཞི་རྩ་གུ་གསལ་བཤད་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ད་འདི་ནང་ལུ་ང་བཅས་སྐར་མ་3སྦེ་ཏེ་གོ་སྐབས་གནམ་མེད་ས་མེད་ཅིག་ཕུལ་མི་ཚུགས་པས། དེ་འབདཝ་ལས་ཏེ་དེ་གི་རྟིང་བདའ་སྟེ་གིས་སྦེ་ཏེ་དྲི་བ་དྲིས་ལན་གྱི་ལས་རིམ་འདི་བཞག་སྟེ་ཡོད་ལགས། ད་ནཱ་ལས་མར་ལན་ཕུལ་མི་འདི་འབྲུག་ཕུན་ཚོགས་པའི་གི་ཚོགས་པའི་གི་ངོ་ཚབ་ཨིན། ཏེ་དྲི་བ་བཀོད་མི་འདི་ཏེ་གཞན་མི་ཚོགས་པ་གསུམ་གྱི་ཁ་ཐུག་ལས་ཨིན་ཟེར་ཞུ་ནི། ད་དྲི་བ་བཀོད་ནི་གི་དོན་ལུ་སྐར་མ་1་ཏེ་ལན་ཕུལ་ནི་གི་དོན་ལུ་སྐར་མ་2ཐོབ་ཟེར་ཞུ་ནི་ལགས། ལགས་སོ། ད་དང་པ་ར་དྲི་བ་འདི་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ད་འབྲུག་ཕུན་སུམ་ཚོགས་པ་ལུ་ལགས་ཏེ་ང་གིས་དྲི་བ་ཟེར་རུང་ལགས་ད་ད་ལྟོ་ང་བཅས་ཀྱི་འདས་པའི་ལོ་10གྱི་རིང་ལུ་ལགས་ཏེ་གཞུང་བསྐྱངམ་ད་ལུ་ཏེ་དཀའ་ངལ་གདོང་ལེན་སྦོམ་ཤོས་ཅིག་ལགས་གཞུང་ག་གིས་སྐྱོང་སྟེ་འབད་རུང་ལགས། ཏེ་ང་བཅས་ར་གིས་གཟིགསཔ་བཟུམ་ཅིག་འབད་བ་ཅིན་པོ་ལི་སི་ཀོ་རབ་ཤཱན་ཟེར་སླབ་མས་ལགས། སྲིད་བྱུས་ཀྱི་གདོང་ལེན་འདི་སྦོམ་སྦེ་ཡོད་ཟེར་ཞུ་ནི་ལགས། ཏེ་འདས་པའི་ལོ་10གྱི་རིང་ལུ་གཟིགསཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་ད་མེ་ཀེན་ཛི་པྲོ་ཇེཀཊ་བཟུམ་གྱི་ལགས་ཏེ་ང་བཅས་ཀྱི་གདོང་ལེན་ག་བཟུམ་བྱུང་ཡི་ཟེར་བ་ཅིན་ཏེ་མ་དངུལ་འདི་ཐེར་འབུམ་9.2དེ་ཅིག་ཏེ་ང་བཅས་ཀྱི་ཏེ་ཨ་ནི་སྦེ་ཏེ་ཆུད་ཟོས་ཡར་སོ་ཡི་ཟེར་ཞུ་ནི་ལགས། ཏེ་དེ་བཟུམ་ཡོདཔ་ལས་བརྟེན་ཏེ་ཏེ་ང་བཅས་ཀྱི་ཏེ་སྲིད་བྱུས་ཀྱི་གདོང་ལེན་འདི་ལགས་ལྷན་སྡེ་ཁ་ཐུག་ལས་ཏེ་སྲིད་བྱུས་ཀྱི་གདོང་ལེན་འདི་ཚུ་ཏེ་ང་བཅས་ཀྱི་ཏེ་ཞིང་བདག་པའི་ཐོག་ལས་སྦེ་ལགས་ཏེ་ང་བཅས་ད་ན་གཞོན་ག་ར་གིས་བཅའ་མར་གཏོགས་ཏེ་སྦེ་ཏེ་གཞུང་རྩ་བ་གསུམ་ལུ་ཕྱག་ཞུ་བར་འོངམ་ད་ལུ་ཏེ་འདི་ཚུ་ཏེ་གདོང་ལེན་འདི་ག་དེ་སྦེ་མཛད་ན་ཟེར་བའི་དྲི་བ་ཅིག་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས་སོ་ལགས། ད་དྲི་བ་འདི་སྲིད་བྱུས་ཀྱི་གདོང་ལེན་གྱི་སྐོར་ལས་ཨིན་པས། ཏེ་འདི་གནམ་མེད་ས་མེད་གལ་ཆེ་དྲགས་ཅིག་ཨིན་མས་ཟེར་ཞུ་ནི་ལགས། ཏེ་ཨིན་རུང་ན་གཞོན་ང་ར་བཟུམ་ཅིག་གིས་སྦེ་ཡར་ཐོན་ཏེ་སྲིད་བྱུས་ཀྱི་གདོང་ལེན་འདི་ག་དེ་སྦེ་འབད་ནི་ཨིན་ན་ཟེར་བའི་གི་མས་ལགས། ཏེ་འདས་པའི་ལོ་གཞུང་སྐྱོངམ་ད་ལུ་འདས་པའི་ལོ་ངོ་ལྔ་གི་ནང་ལུ་གཞུང་སྐྱོངམ་ད་ལུ་ཡང་ཏེ་མ་དངུལ་ས་ཡ་9.2དེ་ཅིག་ཏེ་དེ་སྦེ་འཕྲོ་བརླག་ཡར་སོ་ཡི་ཟེར་མས་ལགས། ད་ང་ར་གིས་བལྟ་འབད་བ་ཅིན་ཏེ་འཕྲོ་བརླག་ཡར་མར་འགྱོ་མི་འདི་ཏེ་གཞུང་སྐྱོང་གི་ལེགས་ལྡན་འདི་ལུ་གཙོ་བོ་ར་སྟོན་དགོ་པས་ཟེར་ཞུ་ནི་ལགས། ད་ང་བཅས་ར་གི་གཞུང་ལུ་འབད་རུང་ང་བཅས་ཀྱི་གཞུང་འདི་ར་དྲག་ཕུན་སུམ་ཚོགས་པ་གི་གཞུང་གིས་ར་འབད་ཚུགས། ཏེ་སྲིད་བྱུས་ཀྱི་འདི་ཁོང་གིས་ར་འབད་ཚུགས་ཟེར་ང་ཞུ་ནི་མེད་ལགས། ཏེ་ཨིན་རུང་འདས་པའི་ལོ་ངོ་ལྔ་ནང་ལུ་ག་དེ་སྦེ་འགྱོ་འགྱོཝ་ཨིན་ན་འདི་ཚུ་གཞུང་གིས་ར་ད་ནཱ་གི་གཞུང་གིས་ར་མཁྱེན་དགོ་པས་ཟེར་ཞུ་ནི་ལགས། ད་ང་བཅས་ཀྱི་ཧོངས་ཐོག་ལས་བཟུམ་ཅིག་འབད་བ་ཅིན་ཏེ་འདི་ག་དེ་དྲག་དྲག་ཏེ་དེ་བཟུམ་གྱི་ད་མ་དངུལ་འདི་ཏེ་འཕྲོ་བརླག་མ་འགྱོ་ནི་གི་དོན་ལུ་ཏེ་རྩ་ག་དེ་དྲག་དྲག་འགེངས་ནི་གི་སྦེ་ར་ཏེ་ཕྱག་ཞུ་ནི་ཟེར་ཞུ་ནི་ལགས། ལགས་སོ། ད་ལན་འདི་ཕུལ་ཚར་བ་ཅིན་ད་ད་རུང་དྲི་བ་བཀོད་མི་འདི་ཏེ་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་མས་ཟེར་ཞུ་ནི་ལགས། ལགས་སོ་ལགས། ད་ང་ར་གིས་ནཱ་འབྲུག་ཕུན་སུམ་ཚོགས་པ་གི་ཏེ་ཆ་རོགས་གཞོནམ་ལུ་ང་དྲི་བ་ཟེར་རུང་ཏེ་ཁྱོད་ཁ་ལུ་ཁས་བླངས་བཟུམ་ཅིག་སྦེ་ལགས། ད་དཔེར་ན་ང་བཅས་ར་གཡུས་ཁ་ལས་ཕར་འགྱོ་འགྱོ་འབདཝ་ད་ཏེ་མི་སེར་འདི་ཚུ་ག་ར་གིས་སླབ་མས་ལགས། ད་ང་བཅས་ར་ཏེ་གཞུང་གི་ཁ་ཐུག་ལས་ཞབས་ཏོག་ག་ཅི་ར་ཐོབ་དགོ་རུང་ཏེ་ངོ་མ་ཤེས་པ་ཅིན་ཐོབ་མི་ཚུགས་པས་ཟེར། ཨ་ནི་བཟུམ་ཅིག་གི་ཏེ་གདོང་ལེན་འདུག། གཅིག་འདི་ཏེ་ཁ་ཙ་ཁ་ཉིནམ་ང་ར་གཡུས་ཁ་ལས་ཕར་འགྱོཝ་ད་ཏེ་ཨམ་ཅིག་སླབ་དེས། ད་ང་ར་གིས་ཏེ་བྱ་གི་ཕཱམ་ཅིག་བཙུགས་ནི་སྦེ་འབུམ་ལྔ་གི་ཏེ་བུ་ལོན་ཅིག་ཡར་ གི་ཉུང་དྲགས་ཀྱིས་ཏེ་ཨ་ནི་ཚུ་ཚུ་སོངམ་ད་ད་ཟླཝ་ལྔ་ཡར་སོང་རུང་ཏེ་འབུམ་ལྔ་འདི་ཏེ་ཐོབ་མ་ཚུགས། ཏེ་ཕར་ཡི་ལོ་ཚུར་ལོ་ད་ནཱ་ཏེ་ཐོབ་ད་ཏེ་འབུམ་ལྔ་དགོ་པས་ཟེར་ཏེ་ཧེ་མ་སྟོང་ཕྲག་50་ཅིག་འབག་ཟེར། ཏེ་ཨ་ནི་འབད་མི་གི་ཁ་ལས་ཕར་ཏེ་ང་བཅས་ར་འདྲ་མཉམ་དྲང་བདེན་ཟེར་སླབ་པའི་ཏེ་ཨ་ནི་བཟུམ་མེད་པའི་གི་དཀའ་ངལ་ལེ་ཤ་འདུག། ཏེ་ནཱ་ན་གཞོན་ཁྱོད་རའི་ཁ་ཐུག་ལས་ཏེ་དེ་ཅིག་ནང་ཁྱོད་ཚོགས་པ་གཞུང་ཐོབ་ཡར་སོང་པ་ཅིན་ཏེ་ཨ་ནི་བཟུམ་འདི་ཚུ་ཏེ་ཁས་བླངས་ནང་འདྲ་མཉམ་དང་དྲང་བདེན་སྦེ་ཏེ་ག་དེ་སྦེ་བཏང་ནི་གི་འོས་འབབ་འདུག་ག་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། ད་དྲི་བ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ད་དེ་བཟུམ་གྱི་དཀའ་ངལ་འདི་ད་ཧེ་མ་ལས་ང་ར་གིས་ད་ཐོན་ཐོནམ་གྱི་ལོ་རྒྱུས་གོ་ཡི་ལགས། ཏེ་མ་གཞི་ད་འདས་པའི་ལོ་ངོ་ལྔ་གི་ནང་ན་ལུ་ཏེ་མི་སེར་དམངས་གཙོ་ཚོགས་པ་གིས་BOIC་འདི་ཏེ་བཙུགས་གནང་སྟེ་ཏེ་ལེགས་ཤོམ་བྱུང་ནུག་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་མ་ད་ཕྱག་ལཱ་མཛདཔ་ད་ལུ་ཏེ་མདོར་བསྡུས་ཅིག་དཀའ་ངལ་ཐོན་སོང་ནུག། ཏེ་དེ་གི་ནང་ལུ་ད་ང་བཅས་ཀྱིས་འབད་བ་ཅིན་ད་BOIC་འདི་ལེགས་བཅོས་འབད་ཞིནམ་ལས་སྦེ་ཏེ་སོ་ནམ་ཏེ་གོང་འཕེལ་དངུལ་ཁང་ཟེར་ཅིག་བཟོ་ནི་སྦེ་ད་དེ་གུ་ལུ་ཏེ་ང་བཅས་ར་སོ་ནམ་དང་རིགས་འབྲེལ་བའི་གི་མི་སེར་འདི་ཚུ་གིས་ད་བྱ་གསོ་སྐྱོང་ཨིན་རུང་འདྲ་ཏེ་ད་པ་ཝར་ཊི་ལར་ལོ་སེམས་ཅན་ཉོ་དགོ་རུང་སྨོ་ལགས། ནོར་འདི་ཚུ་གསོ་སྐྱོང་འབད་ནི་གི་ད་འདི་ཚུ་གི་སྐྱིན་འགྲུལ་ལེན་དགོ་རུང་ཏེ་འདི་ཚུ་མར་སོ་ནམ་གོང་འཕེལ་དངུལ་ཁང་ནང་ལས་བརྒྱུད་སྦེ་ཏེ་ད་སྐྱིན་འགྲུལ་འདི་ཏེ་བརྒྱ་ཆ་ལས་4་སྦེ་ཐོབ་སྦེ་ཏེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་དེ་ནང་ལུ་ཏེ་ང་ར་གི་ཧོངས་ཐོག་ལས་འབད་བ་ཅིན་ཏེ་འདྲ་མཉམ་སྦེ་འགྱོ་ཚུགས་ནི་མས་ཟེར་ཞུ་ནི་ལགས། མི་སེར་ག་ར་ལུ་བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དྲི་བ་བཀོད་མི་མཇུག་ར་ལགས། འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཁ་ཐུག་ལས་ལགས། ལགས་སོ་ལགས། ད་ད་རིས་ང་བཅས་ར་གི་འབྲུག་ཕུན་སུམ་ཚོགས་པ་གི་ངོ་ཚབ་སྦེ་ཨིན་པས། ཏེ་ངོ་ཚབ་འདི་ག་ཨིན་པ་གི་ད་ཐུགས་ཁར་མནོ་དོ་འོང་། གཞོནམ་ཅིག་ཨིན་པས་ཟེར། གཞོནམ་ཅིག་ཨིན་པས་ཟེར། ད་ང་རའི་ཁ་ཐུག་ལས་འབད་རུང་ངོ་ཚབ་སྦེ་ཚོགས་པ་ག་ནང་ར་འབད་རུང་རྒན་ཤོས་འདི་ཚུ་ཡང་དགོ་པས། བར་ན་ཁམས་འདི་ཚུ་ཡང་དགོ་པས། གཞོནམ་འདི་ཚུ་ཡང་དགོ་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་ད་རིས་ང་བཅས་ར་གི་གཞོནམ་ཧ་གི་ཁ་ཐུག་ལས་འབྲུག་ཕུན་སུམ་ཚོགས་པ་ནང་ལུ་བྱོན་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ། དེ་འབདཝ་ལས་བརྟེན་ཏེ་གཞོནམ་འདི་ཚུ་གིས་ཁྱོད་རའི་གི་ཚོགས་པ་གི་སྲིད་དོན་འདི་ཚུ་ནང་ལུ་ཁྱོད་རའི་གི་ཚོགས་པ་གི་ལས་རིམ་འདི་ཚུ་ནང་ལུ་གཞོནམ་འདི་ཚུ་གིས་ཕྱག་ཞུ་བ་ཅིན་རྒྱལ་ཁབ་ལུ་ཕན་ཐབས་འདི་ཚུ་ང་བཅས་ར་གི་འདེམས་ཁོངས་ལུ་ཕན་ཐབས་འདི་ཚུ་ག་དེ་སྦེ་ར་ཕྱག་ཞུ་ནི་གི་ལས་རིམ་འདི་ཚུ་ཡོད་ག་ཨ་ནི་ཅིག་གསུང་བཀའ་དྲིན་བསྐྱང་ཟེར་ཞུ་གེ། ལགས་སོ་ལགས། དྲི་བ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་གཞོནམ་ད་གདོང་ཁ་ལུ་ཐོན་མི་འདི་ད་རྗེས་སུ་ཡི་རང་བསྐྱེད་མི་འདི་ལུ་དང་པ་ར་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། འདི་དཀོན་སུ་ཅིག་སྦེ་མཇལཝ་མས་ཟེར་ཞུ་ནི་ལགས། ད་གཞོནམ་གདོང་ཁར་ཐོན་པའི་གི་སྦེ་ད་ང་བཅས་ར་གི་ད་རྒྱལ་ཁབ་དང་རྒྱལ་ཡོངས་ཀྱི་གནས་ཚད་ཁར་ལུ་འབད་བ་ཅིན་ལ་ལུ་དཀའ་ངལ་གནམ་མེད་ས་མེད་བྱུང་སྟེ་གི་སྦེ་བཙོན་ཁང་ནང་ལས་མར་སྡོད་མི་གི་ད་འདི་ཚུ་གི་རྒྱབ་ཁུངས་ག་ཅི་ཡོད་ག་རྒྱབ་ཁ་ལུ་གནད་དོན་ག་ཅི་ཡོད་ག་ང་བཅས་ཀྱིས་རྩ་ལས་ར་ཧ་མི་གོ་ཟེར་ཞུ་ནི་ལགས། འདི་ཚུ་ཡང་ང་བཅས་ཀྱིས་ཧ་གོ་དགོཔ་གལ་ཆེ་ལགས། ན་གཞོན་འདྲ་འདྲ་འབདཝ་ལས་ཏེ་སེམས་ཁ་ལུ་ན་ཟུག་ཡོད་ཟེར་ཞུ་ནི་ལགས། འདི་དང་འབྲེལཝ་སྦེ་ང་བཅས་ར་གཡུས་ཁ་ལུ་ད་འདེམས་ཁོངས་ནང་ལུ་འབད་རུང་ར་ན་གཞོན་ལཱ་གཡོག་མེད་པར་ཏེ་ལེ་ཤ་ཡོད་ལགས། ད་འདི་ཚུ་གི་དོན་ལུ་ཏེ་ད་གཡུས་ཁ་ལུ་སྡོད་སྦེ་ཁོང་ར་ཚོང་ལཱ་གཡུས་ཁ་ལུ་སྡོད་སྦེ་ད་ཁོང་ར་སོ་ནམ་གྱི་ལཱ་འབད་ནི་གི་སྤྲོ་བ་ཡོད་པ་ཅིན་ཏེ་འདི་ཚུ་ལུ་དེང་སང་གི་སོ་ནམ་གྱི་ཏེ་རིག་པ་འདི་ཚུ་ཏེ་ཁོང་ལུ་སྦྱོང་བརྡར་གནང་ཞིནམ་ལས་ཏེ་གཡུས་ཁ་ལུ་ཏེ་ཁོང་གི་རིག་པ་གསརཔ་འདི་ཚུ་ཡང་སྤེལ་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། གཡུས་ཁ་ལས་སྦེ་ད་ཁྲོམ་ཁ་ལུ་བཟུམ་ཅིག་འབད་བ་ཅིན་ཁོང་ར་ཚོང་ལས་ད་འགོ་བཙུགས་ནི་གི་ལགས། ཚོང་ལཱ་འགོ་བཙུགས་ནི་གི་དོན་ལུ་ཡང་གོ་སྐབས་ཡོད་ཟེར་ཞུ་ནི་ལགས། འདི་དང་གཅིག་ཁར་ད་རེས་ནངས་པ་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ན་གཞོན་གནམ་མེད་ས་མེད་རྩིས་རིག་ལུ་སྤྲོ་བ་ཡོད་མི་ཡོད་ལགས། འདི་འབདཝ་ད་ལུ་གོ་སྐབས་ད་རང་གི་ཁྱད་ཆོས་ད་སྨོ་ལགས། ད་ནང་ན་ཡོད་མི་གི་ད་ག་དེམ་ཅིག་མཁས་དྲགས་ཡོད་ཟེར་སླབ་རུང་ཕྱི་ཁར་སྟོན་ནི་གི་ས་གོ་ཅིག་མིན་འདུག་ལགས། དེ་ཚུ་བཟོ་དགོཔ་གནམ་མེད་ས་མེད་གལ་ཆེ་ལགས། ཏེ་རྩིས་རིག་བཟུམ་ཅིག་འབད་རུང་ཏེ་འདི་རྩིས་རིག་ལས་བརྟེན་ཏེ་བཟའ་མི་ལེ་ཤ་ར་ཡོད་ཟེར་ཞུ་ནི་ལགས། ཕྱི་རྒྱལ་ཁབ་ནང་ལུ། ཏེ་ནཱ་གཡུས་ཁ་བཟུམ་ཅིག་འབད་རུང་ཏེ་ཁྲོམ་ཁ་བཟུམ་ཅིག་འབད་རུང་ཏེ་ད་རྩིས་རིག་ནང་བཟུམ་ཅིག་འབད་རུང་ག་ར་ནང་ལུ་གོ་སྐབས་ལེ་ཤ་ཡོད་ཟེར་ཞུ་ནི་དང་གཅིག་ཁར་ལུ་སྨྱོ་རྫས་ཟཝ་མས་ཟེར་ཕར་ཕུལ་བཞག་སྟེ་མེན་པར་ཞིནམ་ལས་འདི་ཚུ་ད་ཕྲང་ཕྲང་ར་བཙོན་ཁང་ནང་བཙུགས་ཏེ་གིས་མེན་པར་ཞིནམ་ལས་འདི་ཚུ་ལུ་ད་ལེགས་བཅོས་འབད་ནི་གི་གོ་སྐབས་གནམ་མེད་ས་མེད་ང་བཅས་ཀྱིས་བྱིན་དགོཔ་ཁག་ཆེ་ཟེར་ཞུ་ནི་ལགས། ད་ཁོང་ར་བཟུམ་ཅིག་འབད་རུང་ཏེ་ང་བཅས་རི་ཧེབ་ཟེར་འདི་ཚུ་ནང་ལས་ཕར་ད་ཁོང་འདི་ཚུ་ད་སྨྱོ་རྫས་ལས་ད་སྨྱོ་རྫས་ལོངས་སྤྱོད་དེ་སྡོད་མི་འདི་ཚུ་ཡང་སྤང་བཅུག། འདི་ཚུ་གི་དོན་ལུ་ང་ར་ཧོངས་ཐོག་ལས་ག་དེ་དྲག་དྲག་ཏེ་རྩ་འགེངས་ཏེ་ར་ཕྱག་ཞུ་ནི་གི་དོན་ལུ་ཏེ་ནཱ་ད་རེས་སྲིད་ཚོགས་ནང་ལུ་བཅའ་མར་གཏོགས་དགོ་མི་གནད་དོན་གཙོ་བོ་གཙོ་བོ་ཅིག་ར་འདི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དེ་དང་གཅིག་ཁར་ལུ་ཏེ་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ཏེ་ཁོ་ར་གི་ལན་ཕུལ་ནི་གི་དུས་ཚོད་འདི་དེ་ཅིག་སྦེ་ཏེ་ཚངམ་ཨིན་ཟེར་ཞུ་ནི། ད་ནཱ་ལས་མར་ལན་ཕུལ་མི་འདི་མི་སེར་དམངས་གཙོ་ཚོགས་པ་ལགས། ད་དེ་དང་གཅིག་ཁར་དྲི་བ་བཀོད་མི་འདི་ཏེ་དང་པ་ར་ཏེ་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཨིན་མས་ཟེར་ཞུ་ནི། ལགས་སོ་བཀའ་དྲིན་ཆེ་ལགས། ད་ནཱ་མི་སེར་དམངས་གཙོ་ཚོགས་པ་གི་ཏེ་གཞི་རྩ་འདི་དབང་སེ་ཆོས་འཕེལ་ཟེར་ཨིན་པས། ད་ཉིནམ་གཉིས་གསུམ་ཅིག་གི་ཧེ་མ་ང་བཅས་རའི་རྒྱང་མཐོང་ཊི་ཝི་ནང་ཐོན་ཡི་ལགས། ད་ངན་ལྷད་མང་ཤོས་ཅིག་2017་གི་ཏེ་སྙན་ཞུ་དང་འཁྲིལ་བ་ཅིན་ཏེ་མར་ས་གནས་གཞུང་ནང་འདུག་ཟེར། ཏེ་ང་ར་འབད་རུང་ཚ་གྱང་ཨ་ནེམ་ཡོད་ལགས། ད་མར་ངན་ལྷད་ཐོན་མི་འདི་ཏེ་ཡར་གཞུང་གི་ཁ་ཐུག་ལས་ཏེ་མ་དངུལ་འབོར་ཆེ་ཏོག་ཏོ་སྦེ་མར་གཏང་མར་ལྕོགས་གྲུབ་ཚད་ཅིག་གིས་མི་ཉན་ནི་གི་ཏེ་ཐབས་མེད་པར་ར་ཏེ་མར་ ལཱ་ལེ་ཤ་འབད་དགོ་པས། དུས་ཚོད་གོངམ་མེད། མ་དངུལ་ལེ་ཤ་ཡོདཔ་ད་ཐོན་མི་མས། ཏེ་ཨ་ནི་འབད་ནི་གིས་ནཱ་གི་དབང་ཚད་ཕྱིར་སྤེལ་ཁ་ཐུག་ལས་ཏེ་མ་དངུལ་གནམ་མེད་ས་མེད་མར་ཏེ་ས་གནས་གཞུང་ཡར་དྲག་གཏང་ནི་ཟེར་མི་ནི་གིས་མར་ཏེ་ཕན་ནི་མེནམ་འབད་ཞིནམ་ད་ཏེ་ཁོང་ལུ་ཨ་ཙི་ཅིག་ད་རུང་ཐེབས་ཏེ་འགན་ཁུར་དང་གཅིག་ཁར་ཏེ་གདོང་ལེན་ཐེབས་ཅིག་བཀལཝ་མེན་པ་ག་ཟེར་གྱི་ཚ་གྱང་ཅིག་སྦེ་ཞུ་དོ་ལགས། བཀའ་དྲིན་ཆེ་ལགས། ད་དྲི་བ་བཀོད་གནང་མི་འདི་ལུ་ལགས། འབྲུག་ཀུན་མཉམ་ཚོགས་པ་ལས་ལགས། ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་ལྟ་བ་འདི་དབང་ཚད་ཕྱིར་སྤེལ་ཨིན་ལགས། ཏེ་དབང་ཚད་ཕྱིར་སྤེལ་ལས་རིགས་བསྒྲེས་ཏེ་སྦེ་ཏེ་ང་བཅས་གཞུང་ལྟེ་བ་ལས་ས་གནས་གཞུང་ལུ་མ་དངུལ་དང་ཏེ་མི་སྟོབས་ཀྱི་གོང་འཕེལ་གཏང་ནི་འདི་ལུ་ཏེ་ང་བཅས་བརྩོན་ཤུགས་བསྐྱེད་དོ་ཟེར་ཞུ་ནི་ཨིན་ལགས། མི་སྡེ་ནང་ལུ་འདྲ་མཉམ་གོང་འཕེལ་འབད་རུང་འདྲ་ལགས། ཕྱུགཔོ་དང་སྤྱང་ཀ་གི་བར་ན་ལུ་ཏེ་ང་བཅས་ཉུང་ས་བཟོ་དགོ་དེ་འབད་རུང་འདྲ། ཏེ་འདི་ཚུ་ག་ར་ཏེ་མ་དངུལ་གྱི་འབོར་ཆེ་ཏོག་ཏོ་སྦེ་ཏེ་ས་གནས་གཞུང་ལུ་མ་གནངམ་བཟུམ་ཅིག་འབད་བ་ཅིན་ཏེ་ཕྱག་ལཱ་འདི་གནང་མི་ཚུགས་ཟེར་ཞུ་ནི་ཨིན་ལགས། གཙོ་བོ་འདི་ལུ་བརྟེན་ཏེ་སྦེ་ཏེ་ང་བཅས་ཀྱིས་མ་གཞི་གི་རྒེད་འོག་205 ནང་ལུ་ཏེ་རྒཔོ་ཡོད། ཏེ་ས་གནས་གཞུང་གི་ཏེ་དམངས་མི་ཚོགས་པ་འདི་ཚུ་ག་ར་གིས་ལགས། ཏེ་ལས་འགུལ་ལས་བརྩི་བ་ཅིན་ལས་འགུལ་3800 ས་གནས་གཞུང་ལུ་ཕན་ཐོགས་པའི་གི་ཏེ་ང་བཅས་ཀྱི་ད་དམ་ཅི་སོ་ནམ་ཞིང་ལམ་ཏེ་དེ་བཟུམ་སྦེ་ང་བཅས་ཀྱི་རྒེད་འོག་གི་སྐྱིན་འགྲུལ་འདི་ཚུ་ཏེ་མི་སྡེ་ནང་ལུ་ཞི་བདེ་མི་སྡེ་ནང་ལུ་དཔལ་འབྱོར་གོང་འཕེལ་འདི་ཚུ་ག་ར་ཏེ་དམངས་གཙོ་ཚོགས་པ་གི་མི་སེར་དམངས་གཙོ་ཚོགས་པ་གི་དམིགས་ཡུལ་འདི་ཏེ་དཔལ་འབྱོར་གོང་འཕེལ་དང་འདྲ་མཉམ་གོང་འཕེལ་དང་ཏེ་མི་སྡེ་ནང་ལུ་དགའ་སྐྱིད་དང་ཞི་བདེ་འབྱུང་ནི་ཨིནམ་ལས་བརྟེན་ཏེ་འདི་ཚུ་མཛདཔ་ད་ལུ་ཏེ་སྟབས་མ་བདེཝ་ཨ་ཙི་རེ་དུམ་གྲ་རེ་བྱུང་ཟེར་ཞུ་ནི་ཨིན་ལགས། ཏེ་དེ་བྱུང་མི་འདི་ཚུ་ལུ་ཏེ་ང་བཅས་གདོང་ལེན་འདི་ཚུ་ཡང་ཏེ་མ་གཞི་གི་ཏེ་ང་བཅས་རའི་གི་གཙུག་སྡེ་ཡོད་ལགས། ད་ང་བཅས་དམ་ཅི་ཀོན་སི་ཊི་ཊུ་ཤ་ནཱལ་བོ་ཌི་སླབ་མས་ལགས། ད་ངན་ལྷད་བཀག་སྡོམ་འདུག་ལགས། ཏེ་དེ་བཟུམ་སྦེ་ང་བཅས་རའི་རྩིས་ཞིབ་དབང་འཛིན་འདུག་ལགས། ཏེ་དེ་བཟུམ་སྦེ་ང་བཅས་ར་ཏེ་དེ་ཚུ་གིས་ཏེ་མ་བཏུབ་བཏུབ་སྦེ་ལགས། ཏེ་ཁོང་ར་གིས་ལགས་ཏེ་དྭངས་གསལ་གྱི་ཐོག་ལས་སྦེ་ཏེ་གཅིག་འདི་ང་བཅས་ཀྱི་མི་རྗེ་བློན་ཆེན་དྲག་ཤོས་ཚེ་རིང་སྟོབས་རྒྱས་ཁ་ཐུག་ལས་འབད་དེ་འབད་རུང་ལགས། ད་ཨེ་ནུ་ཨལ་པར་ཕོར་མེནསི་ཨེག་རི་མེནཊ་སླབ་མས་ལགས། ཏེ་རྒྱལ་ཡོངས་ཀྱི་ཏེ་ལོ་ལྟར་གྱི་ཏེ་གན་ཡིག་འདི་ཏེ་རྫོང་ཁག་ལུ་འབད་བ་ཅིན་རྫོང་ཁག་བདག་སྐྱོང་གི་ཏེ་རྫོང་བདག་འདི་ཚུ་འབད་བ་ཅིན་སྐུ་མེད་པའི་སྐུ་ཚབ་དང་གསུང་མེད་པའི་གསུང་ཚབ་འདི་ཁོང་ཨིན་ལགས། ཏེ་ཁོང་གིས་སྦེ་ཕྱག་ལཱ་གནང་སྟེ་སྦེ་ཏེ་རྫོང་ཁག་བདག་སྐྱོང་ཁ་ཐུག་ལས་ཏེ་རྒེད་འོག་ནང་ལུ་ཏེ་རྒེད་འོག་ལུ་འགན་འཁྲི་བཀལ། ཏེ་འདི་ཨིནམ་ལས་བརྟེན་ཏེ་ད་ལྟོ་གཟིགསཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་གྲུབ་འབྲས་གནམ་མེད་ས་མེད་བཏོན་ཡི་ཟེར་ཞུ་ནི་ལགས། ད་གལ་ཆེཝ་ཅིག་གྲུབ་འབྲས་བཏོན་པ་གིས་མ་དོ་ད་འཆར་གཞི་12པ་ནང་མི་སེར་དམངས་གཙོ་ཚོགས་པ་ཁ་ཐུག་ལས་ལགས། ཏེ་ང་བཅས་ལས་འགུལ་མངམ་ཡོདཔ་ལས་བརྟེན་ཏེ་ལགས། ད་ང་བཅས་ས་གནས་གཞུང་གི་མ་དངུལ་འདི་འབུམ་21 གུ་ལས་50 གུ་ཡར་སེང་སྟེ་སྦེ་ཕུལ་མི་འདི་ངེས་ཏིག་གི་ས་གནས་གཞུང་སྒྲིང་སྒྲི་བཟོ་མི་སེར་སྒྲིང་སྒྲི་བཟོ་ནི་གི་ཐབས་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་འབྲུག་མཉམ་རུབ་ཚོགས་པའི་གི་ངོ་ཚབ་མས་ཟེར་ཞུ་ནི་ལགས། ལགས་སོ། ད་ག་ཨིན་པ་གི་ཤེས་ས་མཐོང་ས་ཨིན། མི་སེར་དམངས་གཙོ་ཚོགས་པ་གི་ལྟ་བ་འདི་དབང་ཚད་ཕྱིར་སྤེལ་ཨིན་ཟེར། དབང་ཚད་ཕྱིར་སྤེལ་འདི་ང་བཅས་ར་གི་ད་ས་གནས་གཞུང་ལུ་ཨིན་པས། ས་གནས་གཞུང་ལུ་ཡང་སྔ་ཐོག་ལུ་དབང་ཚད་ཕྱིར་སྤེལ་འདི་ལྟ་བ་འདི་གིས་སྦེ་ཕྱག་ལཱ་མཛད་དེ་དབང་ཚད་ག་དེ་ཅིག་ཐོབ་ཅི་ག་མ་ཐོབ་ག་ཏེ་ག་ཨིན་པ་གི་ཤེས་ས་མཐོང་ས་ཨིན་ཟེར་ཞུ་གེ། ཁ་ཐོན་འདི་ག་ར་ར། འདི་ནང་དོན་ཉིད་ལས་ང་བཅས་ར་གི་ད་འདི་གི་མ་དངུལ་སྔོན་མ་འབུམ་21 འབད་ས་ལས་ད་འབུམ་50 སྤྲོད་ནི་ཨིན་ཟེར། འབུམ་21 གི་ཕྱག་ལཱ་མཛད་པའི་སྒོ་ལས་དབང་ཚད་ཕྱིར་སྤེལ་འདི་ག་དེ་ཅིག་ཡོདཔ་ཨིན་ན་མེདཔ་ཨིན་ན་ང་བཅས་ར་གི་དམངས་གཙོ་གི་ལམ་ལུགས་འདི་ནང་ལུ་ཁེ་ཕན་ག་དེམ་ཅིག་འབྱུང་ཡི་ག་མ་འབྱུང་ཡི་ག་ཤེས་ས་དང་མཐོང་ས་ཨིན་པའི་གི་ཁར་ལུ་ས་གནས་གཞུང་ནང་འདི་ཚུ་གིས་ཕྱག་ལཱ་ག་དེ་སྦེ་མཛད་འདུག་ག་སྟབས་བདེཝ་མ་བདེཝ་ག་དེ་སྦེ་ཐོན་ཡི་ག། འབུམ་21 འདི་གིས་རང་གི་གཡུས་སྒོ་གཡུས་སྒོ་དང་ཁྱིམ་ཚང་ཁྱིམ་ཚང་ཏེ་འདི་གི་སྟབས་བདེཝ་མ་བདེཝ་ག་དེ་སྦེ་ཐོན་ཡི་ག། འབུམ་21 འདི་གིས་ཕྱག་ལཱ་མཛདཔ་ད་ལུ་མི་ངོམ་ག་ག་དགོཔ་ཨིན་ན་ཕྱག་ལཱ་ག་དེ་མཛད་ཅི་ག་ཤེས་ས་མཐོང་ས་ཨིན་པའི་གི་ཁར་ལུ་ད་རེས་འབུམ་50 སྤྲོད་ནི་འབདཝ་ད་ལུ་འདི་གིས་སྟབས་བདེཝ་མ་བདེཝ་ག་དེ་སྦེ་ཐོནམ་ཨིན་ན་ཐོན་འོང་ག་མི་ཐོན་འོང་ག་ཏེ་ད་ཞུ་བ་ཅིན་ཞུ་ཡང་མི་ཚར་ཤེས་ས་མཐོང་ས་ཨིན། དེ་འབདཝ་ལས་བརྟེན་ཏེ་དབང་ཚད་ཕྱིར་སྤེལ་འདི་ག་དེ་སྦེ་ར་ཐུགས་བསམ་བཞེས་དོ་ག་ཟེར་མི་འདི་གི་དྲི་བ་ཨིན་ཟེར་ཞུ་གེ། བཀའ་དྲིན་ཆེ་ལགས། ད་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་ལྟར་དེ་ལགས། ཏེ་ང་བཅས་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ལུ་ར་རིགས་བསྒྲེས་ཏེ་ཨིན་ཟེར་ཞུ་ནི། ཏེ་དེ་ནང་ལས་གཙོ་བོ་ཅིག་ཀ་ཆེན་བཞིཔོ་དེ་ལགས། ཏེ་ང་བཅས་ཀྱི་མི་སྡེ་ནང་ལུ་ལགས། ཏེ་ཡུན་བརྟན་གྱི་ཏེ་དཔལ་འབྱོར་གོང་འཕེལ་འདི་ག་དེ་སྦེ་བཏང་ན་ཟེར་ཞུ་ནི་ཨིན་ལགས། ཏེ་དེ་ཨིནམ་ལས་བརྟེན་མི་སེར་དམངས་གཙོ་ཚོགས་པ་གིས་ལགས། ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་ལགས། ཏེ་ཐུགས་ཀྱི་ཡིད་བཞིན་གྱི་ནོར་བུ་འདི་ལུ་ཏེ་ང་བཅས་ཀྱིས་བརྩོན་ཤུགས་བསྐྱེད་དེ་སྦེ་མི་སེར་དམངས་གཙོ་ཚོགས་པ་གི་ལྟ་བ་དེ་དབང་ཚད་ཕྱིར་སྤེལ་ཨིན་ཟེར་ཞུ་ནི་ཨིན་ལགས། དེ་དང་རིགས་བསྒྲེས་ཏེ་སྦེ་ར་དམ་ཅིག་ཏེ་ང་བཅས་ཀྱི་ཏེ་ལགས་རྒེད་འོག་ནང་སྤྱི་འོག་ནང་རྫོང་ཁག་ནང་ལུ་ལྷན་ཁག་ནང་ལུ་ཏེ་མི་སྡེ་ནང་ལུ་གོང་འཕེལ་གཏང་དགོ་པ་ཅིན་འདྲ་མཉམ་གོང་འཕེལ་འདྲ་མཉམ་གོང་འཕེལ་ཟེར་མི་འདི་མ་དངུལ་དེ་སྦེ་མ་དངུལ་དེ་ར་འབོར་ཆེ་ཏོག་ཏོ་སྦེ་གཏང་དགོ་པས་ཟེར་ཞུ་ནི། ད་རེས་འཆར་གཞི་12པ་འདི་ནང་ལུ་ལགས། ཏེ་ང་བཅས་ཀྱི་མི་སེར་དམངས་གཙོ་ཚོགས་པ་ཁ་ཐུག་ལས་ལགས། ཏེ་ང་བཅས་ར་གི་ཏེ་འཆར་གཞི་གི་ལས་སྣ་ནང་འབད་དེ་འབད་རུང་ལགས། ཏེ་མ་བཏུབ་བཏུབ་སྦེ་མ་དངུལ་དེ་ལགས། ཐེར་འབུམ་336 ཏེ་ཙམ་དེ་ཡོད་པའི་ཁར་ལུ་ཏེ་ནི་གི་ནང་དུ་ལས་ཏེ་ང་བཅས་ཀྱི་ཐེར་འབུམ་58 58 ཟེར་ཏེ་58 དེ་གཞུང་ལྟེ་བ་དང་58 དེ་ས་གནས་གཞུང་ལུ་ཕུལ་མི་དེ་ངེས་ཏིག་གི་མི་སེར་ལུ་ལགས། དཔལ་འབྱོར་གོང་འཕེལ་དེ་ཏེ་མི་སྡེ་ནང་འདྲ་མཉམ་སྦེ་བཏང་མ་ཚུགསཔ་བཟུམ་ཅིག་འབད་བ་ཅིན་ཏེ་དབང་ཚད་ཅིག་དབང་ཚད་དེ་མི་སེར་ལུ་ག་དེ་སྦེ་ཕུལ་ནི་ལགས། འདྲ་ ཉམས་གོང་འཕེལ་ག་དེ་སྦེ་བཏང་ནི་ཟེར་མི་འདི་ཏེ་ཐུགས་བསམ་འདི་ང་བཅས་ནཱ་རྒན་ཤོས་ག་ར་གིས་བཞེས་དགོ་པས་ཟེར་ཞུ་ནི་ལགས། འདི་ཨིནམ་ལས་བརྟེན་ཏེ་ལགས་ང་བཅས་ཀྱི་འདི་ཏེ་བརྩོན་ཤུགས་འདི་ཏེ་ད་ལྟོ་རྒེད་འོག་ནང་ལུ་འབད་བ་ཅིན་ཏེ་རྒེད་འོག་གྲོང་གསེབ་ཀྱི་མི་ངོམ་གུང་པ་90200 འདུག། ཏེ་ཁོང་ལུ་ར་བརྩོན་ཤུགས་བསྐྱེད་དོ་ཟེར་ཞུ་ནི་ལགས། དང་པ་ཅིག་མ་དངུལ་ལེགས་ཤོམ་སྦེ་ཕུལ། གཉིས་པ་ཟེརཝ་ད་ལུ་ལགས་ད་ད་རེས་ང་བཅས་ཀྱི་མི་སེར་དམངས་གཙོ་ཚོགས་པ་གི་ལྟ་བ་ནང་ལུ་འབད་བ་ཅིན་ཏེ་ང་བཅས་ཀྱི་མི་སྡེ་ནང་ལུ་འདྲ་མཉམ་གོང་འཕེལ་བཏང་ནིའི་དོན་ལུ་ལགས་ཏེ་སློབ་གྲྭ་ལྟེ་བའི་ཉིན་ཞག་ལྔ་གཞི་བཙུགས་འབད་དོ་ཟེར་ཞུ་ནི་ལགས། དེ་བཟུམ་སྦེ་ཏེ་ང་བཅས་ར་གི་ག་རི་གི་སྣུམ་འཁོར་འབད་དེ་འབད་རུང་ལགས་ཏེ་ཨེམ་བུ་ལེནསི་ཉིན་ཞག་ལྔ་ཕུལ། རྒེད་འོག་གནང་སྦྱིན་མ་དངུལ་འབུམ་ཁལ་གཅིག་གུ་ལས་50 ཕུལ། ཏེ་དེ་བཟུམ་སྦེ་གྲོང་གསེབ་ཀྱི་ཚད་འཛིན་གྱི་མ་དངུལ་གྱི་སྐྱིན་འགྲུལ་འདི་འབད་རུང་ལགས་ཏེ་དེ་དང་གཅིག་ཁར་ Priority Sector Lending ཏེ་དེ་བཟུམ་སྦེ་BDBL གི་ལོན་འདི་ཚུ་ཏེ་མ་བཏུབ་བཏུབ་སྦེ་ཕུལ་མི་འདི་ངེས་ཏིག་གི་ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་ལྟ་བ་འདི་ལགས་ང་བཅས་ཀྱི་སྲོལ་འཛིན་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་བཀོད་མི་མཇུག་ར་འབྲུག་ཕུན་ཚོགས་པའི་གི་ངོ་ཚབ་མས་ཟེར་ཞུ་ནི་ལགས། ལགས་སོ་ལགས། ད་ངེའི་དྲི་བ་འདི་ད་རུང་གཞི་རྩ་དང་ལྟ་བ་ཏེ་དམངས་གཙོ་ཚོགས་པ་གི་དབང་ཚད་ཕྱིར་སྤེལ་འདི་གུ་ཨིན་ཟེར་ཞུ་ནི་ལགས། ད་དེ་ལུ་ངེ་རང་ད་ཡིད་ཆེས་མེདཔ་འདི་རྩ་ལས་ར་མེད་ཟེར་ཞུ་ནི་ལགས། ག་ར་གིས་དབང་ཚད་ཕྱིར་སྤེལ་གུ་ར་ཏེ་གསུང་གནང་སྟེ། ད་ཨིན་རུང་ད་ང་ར་གི་དབང་ཚད་ཕྱིར་སྤེལ་འདི་ཏེ་ད་ཡོད་གནམ་མེད་ས་མེད་ཅིག་ད་མ་མཇལ་ཟེར་ཞུ་ནི་ལགས། ད་དཔྱེ་སྦེ་ད་བྱེས་རྒེད་འོག་ནང་ལུ་ཆ་བཞག་སྟེ་སྦེ་དཔྱེ་ཅིག་ཞུ་བ་ཅིན་ལགས། ཧེ་མ་བྱེས་རྒེད་འོག་ནང་ལུ་གན་ས་སི་ཀུལ་ཟེར་ཏེ་སློབ་གྲྭ་ཆུང་ཀུ་ཅིག་འདུག་ལགས། ཏེ་འདི་རྒྱ་སྐྱེད་འབད་ནི་ཟེར་ཆུ་མདོ་སི་ཀུལ་ནང་ལུ་ཕར་གྱངས་ཁ་ཁ་ལུ་བཟོ། ད་ད་རེས་ད་གཞུང་དབུ་བརྙེས་པའི་གི་སྡེ་པའི་གཞུང་འདི་དབུ་བརྙེས་པའི་སྒང་ལས་ཏེ་འདི་ད་ཆུ་མདོ་ཏེ་བྲག་སྡེ་མི་མང་སློབ་གྲྭ་ཟེར་ཨ་སོང་ལགས། བརྒྱ་ཆ་ལས་75འདི་ཏེ་དམངས་མི་གི་ཨིན་པས་ལགས་སྨོ་ལགས། དེ་ལས་25འདི་ཏེ་སི་བིལ་ཟེར་མི་སེར་ཟེར་ཨ་སོང་ནུག་ལགས། ཏེ་འདི་ཧེ་མ་འདི་གན་ས་འདི་ཏེ་བྱེས་རྒེད་འོག་གི་སྦེ་སྡོད་ནུག། ཏེ་ཤུལ་མ་ལས་ཏེ་འདི་ད་དམངས་མི་གི་མང་ཤོས་ཅིག་དེ་ལས་ད་མི་སེར་གྱི་འདི་ཏེ་མང་སུ་ཅིག་ད་ག་ཏེ་ལས་འོང་ཆོགཔ་སྦེ་བཟོ་བཞག་པའི་སྒང་ལས་འདི་གུ་ལུ་སྐུ་གི་ཚད་གཞི་ཅིག་བཟོ་བའི་སྒང་ལས་ཏེ་མི་སེར་ག་ར་འདི་ནང་ལུ་བཅའ་སྡོད་ཕོག་སྟེ་སྡོད་ནུག། ཏེ་འདི་ཏེ་སྙན་ཞུ་དང་འཁྲིལཝ་ད་ལུ་ཏེ་འདི་ཡང་རྒཔོ་དང་གཅིག་ཁར་ལུ་ཏེ་ས་གནས་གཞུང་གི་འགོ་ཁྲིདཔ་དང་གཅིག་ཁར་ལུ་ཡང་ཏེ་བསྟུན་གྲོས་མེདཔ་ཅིག་བཟུམ་སྦེ་མཐོང་ཡི་གོ་ཡི། ཏེ་འདི་ཨ་ནི་འདི་ཏེ་དབང་ཚད་ཕྱིར་སྤེལ་ཨིན་ན་ཟེར་དོགས་སེལ་ཅིག་མཛད་གནང་ཞུ་ནི་ལགས། བཀའ་དྲིན་ཆེ་ལགས། དྲི་བ་བཀོད་གནང་མི་འདི་ལུ། དང་པ་ཅིག་ད་ང་བཅས་ཀྱིས་ཧ་གོ་དགོ་མི་འདི་ལགས། ཏེ་ང་བཅས་ཤེས་རིག་ལྷན་ཁག་ཁ་ཐུག་ལས་ལགས། ཏེ་ད་ལྟོ་ང་བཅས་ཡར་ཆུ་མདོ་སློབ་གྲྭ་ལྟེ་བ་རྐྱབ་གནང་མི་འདི་ལགས། ཏེ་ང་བཅས་རའི་གི་ས་ལས་འབད་དེ་འབད་རུང་ལགས། ཏེ་མི་དབང་མངའ་བདག་རིན་པོ་ཆེ་ཁེ་དབང་ཨིན། ཏེ་འདི་ཚུ་ག་ར་ཏེ་ང་བཅས་ཀྱིས་ལགས་ཤེས་རིག་ལྷན་ཁག་ཁ་ཐུག་ལས་སྒུག་སྟེ་ཡོདཔ་ལས་བརྟེན་ཏེ་ལགས། ཏེ་ད་ལོ་བཅུ་ཕྲག་སྦེ་ཡར་ཏེ་ཡར་སོང་ནུག་ཟེར་ཞུ་ནི་ལགས། ཏེ་དང་པ་ཅིག་ཏེ་མ་པ་མི་སེར་གྱིས་ལགས་ཏེ་ཐུགས་རྒྱ་ཆེ་ས་ལས་བཏང་སྟེ་སྦེ་ཏེ་འདི་སློབ་གྲྭ་ཤེས་རིག་ལྷན་ཁག་ལུ་ཏེ་ས་འདི་ཕུལ་ནུག་ཟེར་ཞུ་ནི། ཏེ་ཕུལ་བའི་མཐའ་མ་ད་ལྟོ་ངལ་རངས་དགོཔ་ཅིག་འདི་ཏེ་ང་བཅས་ཀྱི་སློབ་གྲྭ་ལྟེ་བ་ནང་ལས་ཏེ་སྤུས་ཚད་ཅན་དེ་ལས་འོས་འབབ་ཅན་འདི་བ་གལ་ཆེཝ་ཏེ་ང་བཅས་ར་ཡར་སྟག་ལུང་གི་ལགས་བྱེས་རྒེད་འོག་གི་ཨ་ལུ་ག་ར་ཏེ་མ་བཏུབ་བཏུབ་སྦེ་ཏེ་ཤེས་ཚད་གཟིགས་ཚུགས་པའི་གི་ཏེ་སློབ་གྲྭ་ལྟེ་བ་ཅིག་ཏེ་ང་བཅས་ཀྱི་ཆུ་མདོ་གི་གདན་ས་ལས་སྦེ་ཏེ་གདན་ས་གི་ཏེ་འགོ་བཙུགས་གནང་ཡི་ཟེར་ཞུ་ནི། ཏེ་སློབ་གྲྭ་ལྟེ་བ་སྐོར་ལས་དུམ་གྲ་ཅིག་ཞུ་བ་ཅིན་ལགས། ཏེ་ང་བཅས་ཀྱིས་ལགས་དང་པ་ཅིག་སློབ་གྲྭ་ལྟེ་བ་ཟེར་གཞི་བཙུགས་འབད་དགོ་མི་འདི་ལགས། མི་སྡེ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་ཐབས་ལུ་ལགས། ཏེ་ང་བཅས་ཀྱིས་ལགས་མ་འོངས་བུ་གཞི་འདི་སྒྲིང་སྒྲིང་བཟོ་དགོ་པ་ཅིན་ད་ལྟོ་ཤེས་ཡོན་འདི་ལེགས་ཤོམ་གནང་དགོ་པས་ཟེར་ཞུ་ནི་ལགས། ཏེ་འདི་ཨིནམ་ལས་བརྟེན་ཏེ་དང་པ་ར་ལགས་ཤེས་ཡོན་གྱི་སྤུས་ཚད་ལགས། གཉིས་པ་ཟེརཝ་ད་ས་བཅུད་ལྡན་པའི་གི་ཏེ་ང་བཅས་ཀྱི་ལེགས་ཤོམ་སྦེ་ཏེ་བཞེས་སྒོ་འདི་fortified rice སླབ་ཨིན་ལགས། ཏེ་ཨ་ནི་ཚུ་ས་བཅུད་ལྡན་སྦེ་ཕུལ་དགོ་པས། གསུམ་པ་ཟེརཝ་ད་ལུ་ཏེ་འདི་ནང་ཏེ་གཞི་རྟེན་མཁོ་ཆས་འདི་ཚུ་ག་ར་སྒྲུབ་དགོ་པས་ཟེར་ཞུ་ནི་ལགས། དཔེ་འདི་ང་བཅས་ཆུ་མདོ་སློབ་གྲྭ་གིས་སྟོན་དོ་ཟེར་ཞུ་ནི་ལགས། ཏེ་བཞི་པ་ཟེརཝ་ད་ལུ་ལགས་ཏེ་ག་ར་ཀུན་ཚང་གི་ཤེས་ཡོན་འདི་ཐོབ་དགོཔ་བཟུམ་ཅིག་འབད་བ་ཅིན་ཏེ་སློབ་གྲྭ་འདི་སྤུས་ཚད་དང་ལྡནམ་སྦེ་གཏང་དགོ་པས། འདི་ཨིནམ་ལས་བརྟེན་ཏེ་འདས་པའི་གི་ང་བཅས་ལོ་ལྔའི་རིང་ལུ་ཏེ་སློབ་གྲྭ་ལྟེ་བ་63གཞི་བཙུགས་འབད་བའི་མཐའ་མ་ལུ་ད་ལྟོ་ང་བཅས་ཀྱིས་ཉིས་བརྒྱ་ལྔ་གཞི་བཙུགས་འབད་དོ་ཟེར་ཞུ་ནི་ལགས། ད་འདི་ཨིནམ་ལས་བརྟེན་ཏེ་ཏེ་ལགས་ང་བཅས་འབྲུག་མི་ཡོངས་ཀྱིས་མཁྱེན་དགོཔ་འདི་ལགས། ཏེ་ནཱ་ཕར་མ་པ་མི་སེར་འདི་ཚུ་ལུ་ཏེ་གོ་བ་ཅིག་ཨ་ནི་ག་དེ་སྦེ་སྤེལ་ད་ནུག་ཟེར་བ་ཅིན་ཏེ་ང་བཅས་ཀྱི་ཉི་མ་གི་ལྟོ་ཐོབ་འདི་ཏེ་ང་བཅས་སློབ་གྲྭ་ག་ར་ནང་ཕུལ་འོང་ཟེར་ཞུ་ནི། འདི་དང་གཅིག་ཁར་ལུ་ECCD འདི་ཏེ་ང་བཅས་ཀྱིས་ད་རུང་སྤྱི་འོག་1044ནང་བཙུགས་པའི་མཐའ་མ་ལུ་ཏེ་ང་བཅས་ཀྱིས་ལགས་སློབ་གྲྭ་ལྟེ་བ་དང་གཅིག་ཁར་གཞན་སློབ་གྲྭ་ཆེ་བ་ཆུང་བ་འདི་ཚུ་ག་ར་གཞི་རྟེན་མཁོ་ཆས་འདི་ཚུ་ལེགས་ཤོམ་སྦེ་སྒྲུབ་སྟེ་སྦེ་ཕུལ་ནི་འདི་མི་སེར་དམངས་གཙོ་ཚོགས་པ་གི་ཁས་བླངས་ཨིན། ཏེ་འདི་ཚུ་ག་ར་ཁ་སླབ་སོ་ཐེབས་སྦེ་མི་རྗེ་བློན་ཆེན་གྱིས་མཛད་འོང་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་འདི་དང་གཅིག་ཁར་ལུ་མི་སེར་དམངས་གཙོ་ཚོགས་པའི་གི་ཏེ་ལན་ཕུལ་ནི་གི་ཏེ་དུས་ཚོད་འདི་དེ་ཅིག་སྦེ་ཚངམ་མས་ཟེར་ཞུ་ནི། ད་ནཱ་ལས་མར་ལན་ཕུལ་མི་འདི་འབྲུག་ཀུན་མཉམ་ཚོགས་པའི་གི་ཁ་ཐུག་ལས་མས་ཟེར་ཞུ་ནི་ལགས། ད་དྲི་བ་བཀོད་མི་འདི་ཏེ་དང་པ་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་དྲི་བ་འདི་བཀོད། བཀའ་དྲིན་བསྐྱང་གནང་ཟེར་ཞུ་ནི། མཉམ་རུབ་ཀྱི་ཁ་ཐུག་ལས་ལགས་དྲི་བ་འདི་ལགས། ལན་ཕུལ་མི་འདི་འབྲུག་ཀུན་མཉམ་ཚོགས་པ་ཨིན་ཟེར་ཞུ་ནི་ལགས། ལགས་སོ། ད་འབྲུག་ཀུན་མཉམ་ཚོགས་པ་གི་ལྟ་བ་ངོ་མ་འདི་ར་ཏེ་ད་འདི་ཚུ་ནང་ལུ་གི་ངན་ལྷད་འདི་ཚུ་གི་ཨིན་པས། ངན་ལྷད་ཞིབ་དཔྱད་རྐྱབ་ནི་གི་ཨིན་པས། ངན་ལྷད་ཀྱི་གཙོ་འཛིན་ངོ་མ་འདི་ར་ཏེ་ག་གིས་ཕྱག་ཞུ་དོ་ག་ཟེར་བ་ཅིན་ཧེ་མ་ང་བཅས་ཀྱི་ངན་ལྷད་ལྷན་ཚོགས་ཀྱི་གཙོ་འཛིན་ངོ་མ་ར་ཏེ་མོ་ར་ཨིན་ཟེར་ཞུ་གེ། དེ་འབདཝ་ལས་བརྟེན་ཏེ་སྔ་ཐུ་ལུ་ངན་ལྷད་འདི་སྟབས་བདེཝ་མ་བདེཝ་འདི་ག་དེ་ཅིག་ཐོནམ་ཨིན་ན། ཚོགས་ཁང་ནང་གསུང་གྲོས་ག་དེ་སྦེ་མཛད་ད་ག། ཏེ་འདི་ཚུ་ག་ར་སྤྱིར་བཏང་གི་གཞུང་གཡོགཔ་འདི་ཚུ་གིས་ཕྱག་ལཱ་མཛདཔ་ད་ལུ་ངན་ལྷད་ཐོན་མི་འདི་ཨིན་ཟེར་ཞུ་གེ་ལགས། ད་རེས་ནངས་པ་ངན་ལྷད་གཞན་མི་ག་ཅི་ཐོན་དོ་ག་ཟེར་བ་ཅིན་སྲིད་དོན་ལས་བརྟེན་པའི་གི་ངན་ལྷད་འདི་ཕྱིའི་རྒྱལ་ཁབ་གཞན་ཁ་ལས་ཐོན་ཏེ་འདི་ནང་ལུ་སྟབས་བདེཝ་མ་བདེཝ་ག་དེ་སྦེ་བྱུང་དོ་ག་ཟེར་བ་ཅིན་མནོ་ཆུང་ཆུང་གཞན་མི་ག་ཡང་ཆ་བཞག་མི་དགོ་པས། ང་བཅས་ར་གི་རྒྱལ་ཁབ་གཞན་མི་གཉིས་ཡང་ད་ནུབ་ཕྱོགས་ལས་བརྟེན་གྱི་རྒྱལ་ཁབ་དང་ང་བཅས་ར་གི་ལྷོ་མཚམས་ལས་བརྟེན་མི་གི་རྒྱལ་ཁབ་འདི་ཚུ་ནང་ངན་ལྷད་སྲིད་དོན་ལས་བརྟེན་པའི་གི་ངན་ལྷད་འདི་ཐོནམ་འདྲཝ་ཅིག་འབད་བ་ཅིན་མི་སེར་ལུ་སྟབས་བདེཝ་མ་བདེཝ་ག་དེ་སྦེ་ཐོན་དོ་ག། འདི་ཚུ་ག་ར་གིས་ཤེས་ས་མཐོང་ས་ཅིག་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ངེ་གི་དྲི་བ་འདི་ངོ་མ་ད་ར་ངན་ལྷད་འདི་སྲིད་དོན་ནང་གི་ཐོན་མི་གི་ངན་ལྷད་འདི་ཚུ་ག་དེ་སྦེ་མཛད་ནི་གི་ཕྱག་ལཱ་མཛད་ནི་གི་ཏེ་ལམ་ལུགས་འདི་ཚུ་ག་དེ་སྦེ་ཡོད་ག་ཟེར་ཞུ་ནི། ལགས། བཀའ་དྲིན་ཆེ་ལགས། ད་ང་བཅས་ར་གི་ཚོགས་པ་གི་གཞི་རྩ་ངོ་མ་ཅིག་ངན་ལྷད་ཨིན་ལགས། ད་ངན་ལྷད་ཟེརཝ་ད་ཏེ་མང་ཤོས་ཅིག་གིས་ད་ང་བཅས་ངན་ལྷད་རྩ་མེད་གཏོང་ནི་གི་མནོ་བསམ་བཏངམ་ཨིན་མས། ཏེ་དེ་ཨ་ནེ་སྦེ་མེན་ལགས། ད་ང་བཅས་ཀྱི་ཚོགས་པ་གི་ད་ང་བཅས་ར་ཚོགས་པ་གི་འཐུས་མི་འབད་རུང་འདྲ་རྒྱབ་སྐྱོར་པ་ག་ར་འབད་རུང་ད་རེས་བཙག་འཐུ་འབད་ག་ནངས་པ་གནངས་ཚེ་གཞུང་སྐྱོང་གོ་སྐབས་ཐོབ་པ་ཅིན་གཞུང་སྐྱོངམ་ད་ངན་ལྷད་ཀྱི་ཏེ་ལཱ་འདི་མ་པ་ལས་མ་འབད་ནི་སྦེ་ཏེ་རོགས་འབད་ས་ཐོན་རུང་ངན་ལྷད་མེདཔ་ཨིན་ལགས། ད་ད་རེས་བཙག་འཐུ་འབྲེལ་གྱི་ངན་ལྷད་འདི་ཏེ་ང་བཅས་ར་ད་བཀོད་སྒྲ་ནང་འགྱོ་རུང་ཏེ་ཚ་གྱང་སྦོམ་ཤོས་འདི་ར་ཨིན་ལགས། ད་དུས་ཅི་གི་བཙག་འཐུ་འདི་ང་བཅས་ར་ག་ཏེ་ར་འབད་རུང་འབྲུག་རྒྱལ་ཁབ་འདི་ཏེ་དཔེ་སྟོན་མི་རྒྱལ་ཁབ་ཅིག་ར་ཨིན་ཟེར་དེ་སྦེ་ར་སླབ་དོ། དེ་འབདཝ་ད་དཔེ་ངན་པ་ཅིག་ཨ་ནཱ་ལས་ཐོན་ནི་མི་ཐོན་ག་ཟེར་ཚ་གྱང་སྦོམ་ཡོད་ཟེར་ཞུ་ནི་ལགས། དུས་ཅི་གི་བཙག་འཐུ་ཡང་ཏེ་ཨ་ནི་ངན་ལྷད་གུ་ཤུགས་ཐོན་ཡར་མི་འགྱོ་ག་ཟེར། ག་ཅི་སྨོ་ཟེར་བ་ཅིན་ཏེ་ང་བཅས་བཙག་འཐུ་གི་ཁྲིམས་ར་ཨ་ཙི་ཅིག་བསྒྱུར་བཅོས་འབདཝ་ཐོབ་མི་མས་ལགས། ད་བཙག་འཐུ་གི་ང་བཅས་ར་ཏེ་གོམ་བགྲོད་ལྟ་སྐོར་འབད་རུང་འདྲ་བཀོད་སྒྲ་འབད་འགྱོ་རུང་འགྱོ་མི་བཀུག་མི་ཆོག་པས་ལགས། ཁྱིམ་བཤལ་ཏེ་འགྱོ་དགོ་ཟེར་མས། ཏེ་ཁྱིམ་བཤལ་འགྱོ་ག་ལས་ཏེ་ཕ་གི་དོ་རང་རྐྱངམ་ཅིག་མས་ལགས། ཏེ་ཕར་ག་ཅི་བྱིན་དགོ་རུང་ཚུར་ག་ཅི་ལེན་དགོ་རུང་ཏེ་ལེན་ཆོག་པས། ཏེ་ལེན་དེས་ཟེར་གོ་ཡི་ལགས། ཏེ་ང་བཅས་ར་ཚོགས་པ་གི་འཐུས་མི་ལ་ལུ་གིས་ག་ཁོང་ར་གི་འདེམས་ཁོངས་ནང་ཡང་མཐོང་ནུག། ལ་ལུ་གིས་ཏེ་གོ་བྱིན་དེས་ལགས། ལ་ལུ་སྦྲམ་སི་འདེམས་བྱིན་དེས་ལགས། ལ་ལུ་ཏི་རུ་བྱིན་དེས་ལགས་ཟེར་ཏེ་བའུ་ཅར་དང་ཨ་ནི་ཕྱམ་ཕྱམ་འདི་ཆུང་ཀུ་ཨིན་མས་ལགས། ཏེ་དེ་འབདཝ་ད་ཏེ་ང་བཅས་ར་གི་འབྲེལ་བ་ཡོད་པའི་གཙུག་སྡེ་ནི་བཙག་འཐུ་ལྷན་ཚོགས་ཨིན་པས། ཡར་ཞུ་དོན་ཏེ་དཀར་པོའི་གུ་གནགཔོ་བཀལ་འབག་ཞུ་ལོ། ཁུངས་བཀལ་ལོ་ཟེར་ཨ་ནི་སྦེ་སྡོདཔ་ཨིན་པས། ཏེ་འབད་མི་འབད་འབད་ས་ར་འདུག། ཏེ་མ་འབད་མི་འདི་ཚུ་ད་མ་ནང་སི་གུས་ཕོག་ནི་གི་ཉེན་ཁ་འདུག་ཟེར་ཏེ་གུས་འདི་རྒྱལ་ཁབ་མི་ཕོག་ག་མནོ་གི་ཚ་གྱང་སྦོམ་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་ཏེ་ལམ་ལུགས་ཅིག་འདི་ཏེ་ཨ་ནི་ར་བསྒྱུར་བཅོས་འབད་དགོཔ་འདུག་ཟེར། ད་ཁྱིམ་བཤལ་ཏེ་བཀོད་སྒྲ་འབད་མ་ཆོགཔ་སྦེ་བཟོ་བཏང་པ་ཅིན་ཏེ་ང་བཅས་ར་ག་ཅི་ར་འབད་རུང་ཏེ་ས་གནས་གཞུང་གིས་ད་སྦེ་འབད་བཏང་པ་ཅིན་ཨ་ནི་ང་བཅས་ར་བཙག་འཐུ་གི་ངན་ལྷད་འདི་བཀག་ར་བཀག་ཚུགས་པས་ཟེར་ཞུ་ནི་ལགས། དེ་བཀག་མ་ཚུགས་པ་ཅིན་ང་བཅས་ར་ནཱ་མི་དབང་མངའ་བདག་རིན་པོ་ཆེ་གི་སྐུ་པར་ནང་ང་བཅས་ར་གྱང་ཁོག་བཀལ་བཞག་ར་བཞག། ང་བཅས་ར་ཕྱོགས་ཕྱོགས་ནང་གྲུབ་ནམ་ཤར་ར་ཕྱག་འཚལ་ཏེ་དོན་དང་དཀར་མེ་ཕུལ་ཏེ་ཏེ་ཁུངས་མེད་ལགས། ནཱ་གི་སེམས་འདི་འགྱུར་བ་འབད་མ་ཚུགས་པ་ཅིན་ཏེ་ང་བཅས་ར་གི་ངན་ལྷད་གུ་ཤོར་ནི་གི་ཉེན་ཁ་འདུག། ཏེ་ཨ་ནི་འབད་ནི་གི་དུས་ཅི་གི་བཙག་འཐུ་འདི་ང་བཅས་ར་ནཱ་རྐྱངམ་ཅིག་མེན་གཞན་ཁར་ཡང་ཏེ་ཚ་གྱང་སྦོམ་ཅིག་ར་ཡོད་ཡོད་ཟེར་ཞུ་གེ་ལགས། ལགས་བཀའ་དྲིན་ཆེ་ལགས། ད་འདི་དང་གཅིག་ཁར་ལུ་དྲི་བ་བཀོད་མི་འདི་ཏེ་འབྲུག་ཕུན་ཚོགས་པའི་གི་ངོ་ཚབ་མས་ཟེར་ཞུ་ནི་ལགས། ལགས་སོ་ལགས། ད་ང་རའི་གི་དྲི་བ་འདི་ཏེ་ནཱ་གི་ད་ངན་ལྷད་རྩ་མེད་བཏང་ནི་གི་འདི་གུ་ར་ཨིན་ཟེར་ཞུ་ནི་ལགས། ད་ནཱ་གི་ག་དེམ་ཅིག་སྦེ་ད་གཞུང་སྐྱོང་ནི་གི་གོ་སྐབས་ཐོབ་སྦེ་ཏེ་ཀུན་མཉམ་ཚོགས་པ་འདི་གིས་གཞུང་སྐྱོང་ད་པ་ཅིན་ཏེ་ད་ཧ་བཟུམ་ཅིག་གི་གནས་སྟངས་ནང་ལུ་ང་བཅས་ར་གི་བྱེས་དཀར་མཚོ་གཡུས་ཚུ་གི་འདེམས་ཁོངས་ནང་ལུ་བཟུམ་ཅིག་འབད་བ་ཅིན་ངན་ལྷད་ག་ཅི་འབྱུང་སྲིད་ནི་མས་ག་ལགས། ཏེ་འདི་ཚུ་ག་དེ་སྦེ་བཀག་དམ་འབད་ནི་ཨིན་ན་གདོང་ལེན་ག་དེ་སྦེ་མཛད་ནི་ཨིན་ན་ཅིག་གི་ཏེ་དོགས་སེལ་ཅིག་ཞུ་གནང་ཟེར་ཞུ་ནི་ལགས། ལགས་སོ་ལགས། ད་ཏེ་ངན་ལྷད་ཟེརཝ་ད་འདི་ཏེ་ད་བཙག་འཐུ་དང་འབྲེལ་བ་ཡོད་པའི་ཏེ་ད་ཏེ་ཧ་ལུགས་ཡོད་ག་མེད་ག་འདི་ཏེ་ང་བཅས་ར་ནཱ་ཧ་གི་བྱེས་དཀར་མཚོ་མི་སེར་ང་བ་དྲག་སྦེ་ག་ཆ་རོགས་མཁྱེན་དོ་འོང་ལགས། ད་ནཱ་ཧ་ལུགས་ཏེ་ངན་ལྷད་ཕར་འདུག་ཚུར་འདུག་ལགས་ཟེར་ད་ང་གིས་ཏེ་ཡར་བཙག་འཐུ་ལྷན་ཚོགས་བཟུམ་སྦེ་ང་གིས་ཨ་ནི་དྲི་དགོ་པས་ལགས། ད་ཁུངས་འདི་ང་བཀལ་ནི་མེད་ལགས། དེ་འབདཝ་ད་ལོ་རྒྱུས་འདི་ལེ་ཤ་ར་གོ་ནི་འདུག། ཏེ་ང་བཅས་ཁག་ཆེ་ཤོས་འདི་ཏེ་ཧ་ལུགས་ནཱ་སོ་ནམ་དང་ཏེ་སྒོ་ནོར་ལས་བཏོན་འདུག་སྡོད་ནི་འདི་གིས་དེ་གུ་ར་ཤུགས་བཏོན་ནི་ཟེར་མས། དེ་ནང་འདི་ངན་ལྷད་བཏོན་དགོ་པས་མེན། ང་བཅས་ར་ཏེ་ངན་ལྷད་ཟེར་རུང་ཅིག་འདི་ཏེ་ད་ཨ་ནི་ང་བཅས་ར་ནཱ་སོ་ནམ་དང་ཏེ་སྒོ་ནོར་འཕེལ་ནི་གི་དོན་དག་ལས་ཁག་གསུམ་དེ་ཅིག་གདོང་ལེན་ང་ར་བཀོད་སྒྲ་འབད་རུང་ཞུ་དོ། ཅིག་འདི་ཡང་ཏེ་ང་བཅས་ར་གི་རི་དྭགས་སེམས་ཅན་གྱི་དཀའ་ངལ་དེ་ལས་ཆུ་གི་འཐུང་ཆུ་ཞིང་ཆུ་འདི་ཚུ་སེལ་ནི་དེ་ལས་ཏེ་བཙོང་ནི་གི་དོན་ལས་ཕུན་ཚོགས་གླིང་དང་མར་ལས་འབག་ནི་འདི་ཚུ་འབག་དགོ་པས། འབག་མ་དགོ་ནི་མེད། དེ་དང་འདྲཝ་སྦེ་ཏེ་ང་བཅས་ར་གི་ཁྲོམ་འབད་རུང་ཡར་རྒྱས་གཏང་ནི་གི་ཏེ་ག་ར་ནཱ་ཀྲིག་ཀྲི་སྦེ་ཡར་སོང་སྟེ་ཏེ་ནངས་པ་འདི་ག་དེ་དྲག་དྲག་ནི་འབད་ནི་ཟེར་ཏེ་དེ་ཚུ་ནང་འདི་གཞུང་གི་ཁ་ཐུག་ལས་ངན་ལྷད་གནམ་མེད་ས་མེད་འབད་དགོཔ་མིན་ནུག། ད་གཞུང་ཁ་ཐུག་ལས་རོགས་ལུ་ཏེ་དཔེ་སྟོན་དགོ་པ་ཅིན་ཏེ་རང་རང་ཧིང་སངས་ས་སྦེ་སྡོད་དགོ་པས་ལགས། ད་ང་བཅས་ར་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ཏེ་ཐིམ་ཕུག་ལས་ར་ཏེ་ཡར་ལྷན་རྒྱས་གཞུང་ཚོགས་ལས་འགོ་བཙུགས་ཏེ་ཏེ་ངན་ལྷད་ནང་བཅའ་མར་མ་གཏོགས་པའི་གི་གན་རྒྱ་འགོ་བཙུགས་པའི་སྒང་ལས་གན་རྒྱ་བཟོ་དགོ་ལགས། ང་བཅས་འདི་བཙུགས་རུང་མི་བཙུགས་ཟེར་རང་ཧིང་སངས་ས་སྦེ་འབད་བ་ཅིན་རོགས་ཀྱིས་ཏེ་ལྟཝ་ད་ཏེ་འགྲོ་ནི་དང་ཚུད་ནི་མེན་པས་ལགས། ཏེ་རང་ནེམ་ལོ་རྒྱུས་མེད་པའི་སྒང་ལས་རོགས་གདོང་ཐོག་མའི་སྒང་ལས་གདོང་དམར་རི་ཏེ་སྦེ་ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་དེ་སྦེ་འབད་ནི་གི་ཏེ་འཆར་གཞི་མེད། ང་བཅས་ར་གི་ཏེ་མ་པ་ལས་ར་ ཚོགས་པ་གི་གཞི་རྩ་ར་ཏེ་ངན་ལྷད་ཀྱི་བཅའ་མར་མ་གཏོགས་ནི་ཏེ་དེ་སྦེ་ར་ཕྱག་ཞུ་འོང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ནཱ་ལས་དྲི་བ་བཀོད་མི་མཇུག་ར་མི་སེར་དམངས་གཙོ་པའི་གི་ཚོགས་པའི་གི་ངོ་ཚབ་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ང་ར་གི་དྲི་བ་བཟུམ་ཅིག་འབད་བ་ཅིན་ད་དུས་རབས་21ནང་ལུ་ལགས་with the globalization ཟེར་སླབ་མས་ལགས། ཏེ་ང་བཅས་ཀྱི་བརྡ་བརྒྱུད་དང་བརྒྱུད་འཕྲིན་འདི་བཟུམ་སྦེ་ཏེ་རྒྱང་མཐོང་ཊི་ཝི་འདི་ཚུ་ནང་ཕར་ཏེ་ང་བཅས་རའི་འབྲུག་མི་ཡོངས་ཀྱིས་མཇལ་ཏེ་སྦེ་ལགས། ཏེ་ལྟཝ་ད་ལུ་ཏེ་ད་ང་བཅས་ཀྱི་གདོང་ལེན་སྦོམ་ཤོས་ཅིག་ཏེ་ག་ཅི་འདུག་ཟེར་ཞུ་བཟུམ་ཅིག་འབད་བ་ཅིན་ལགས། ཏེ་ང་བཅས་ཀྱི་ད་དགོཔ་རང་དོན་ཨིནམ་ལས་བརྟེན་ཏེ་ཏེ་གནམ་མེད་ས་མེད་ག་ར་འབད་དེ་འབད་རུང་ད་མི་སྡེ་ནང་ལུ་ཏེ་མི་འབུམ་བདུན་དེ་ཅིག་འདུག་ལགས། ཏེ་ག་ར་གིས་ཏེ་རང་དོན་ལུ་རྩ་བོ་བཏོནམ་ལས་བརྟེན་ཏེ་ལགས། ཏེ་འདི་ནང་ལུ་འབད་བ་ཅིན་ཏེ་ང་ཏེ་ཨ་ནི་བཟུམ་ཨིནམ་ལས་བརྟེནམ་ད་ལུ་ལགས། ཏེ་ནཱ་གིས་འབད་བ་ཅིན་ལགས། ཏེ་ད་ངན་ལྷད་ཟེར་ཏེ་ནཱ་བུ་གིས་ཏེ་ལགས་ལྟ་བ་འདི་འབད་དེ་སྦེ་ངན་ལྷད་འདི་མར་ཕབ་འབད་ནི་ལགས། ད་ང་བཅས་ཀྱི་མི་གི་སེམས་ལགས། ཏེ་འགྱུར་བཅོས་རྐྱབ་སྟེ་སྦེ་ངན་ལྷད་མེདཔ་འདི་ག་དེ་སྦེ་བཟོ་ཚུགསཔ་ག་ཟེར་མི་གི་དྲི་བ་ཅིག་ཏེ་ང་ར་བཀོད་ནི་ཟེར་ཞུ་ནི། བཀའ་དྲིན་ཆེ། ལགས་སོ་ལགས། ད་ང་རའི་ཁ་ཐུག་ལས་འབད་རུང་ད་ཅི་ཞུ་མི་ནི་ཨ་ནི་ལགས། ད་ང་བཅས་ར་གི་སེམས་འདི་འགྱུར་བ་འབད་མ་ཚུགས་པ་ཅིན་ཏེ་ང་བཅས་ར་ད་མར་རྡོ་རྗེ་གདན་འགྱོ་སྟེ་མཆོད་རྟེན་འདི་སྐོར་1000 ག་འགྱོ་རུང་ཏེ་ང་བཅས་ར་བླམ་རིན་པོ་ཆེ་གིས་གསུངས་ཡི་འདུག་པ་ལགས། ཁྱོད་ར་བླམ་སྦོམ་ནང་ལས་དབང་ཞུ་རུང་ཞུ། མཆོད་རྟེན་སྐོར་ག་དེམ་ཅིག་སྐོར་རྐྱབ་རྐྱབ་ནང་ན་གི་ཏེ་འགྱུར་བཅོས་འབད་མ་ཚུགས་པ་ཅིན་ཏེ་ཁུངས་མེད་ཟེར། དེ་ར་ཨིན་ལགས། ཏེ་ང་བཅས་ར་གིས་འབད་རུང་ཏེ་ནཱ་ང་བཅས་ར་གཞོན་ནུ་ཟེར་རུང་ཀུན་མཉམ་ཚོགས་པ་ལས་འབད་རུང་འདྲ་ང་བཅས་ཚོགས་པ་བཞི་ལས་འབད་རུང་ང་བཅས་ར་མི་སེར་ད་རིས་ནཱ་ཧཱ་བརྒྱད་ཀ་ཚུ་གི་མི་སེར་རྐྱངམ་ཅིག་མེན་ལགས། རྒྱང་མཐོང་གཟིགས་མི་འབྲུག་རྒྱལ་ཁབ་ཀྱི་ཏེ་ང་བཅས་ར་གི་ནཱ་གི་མི་སེར་གྱི་རྐྱབ་ད་མི་ངོམ་འབྲུག་པའི་མི་ངོ་མ་ཏེ་681,081 ལྷགཔ་ཅིག་འདུག། ག་ར་མནོ་བསམ་གཅིག་སྦེ་བཏང་དགོ་ལགས། ད་ད་རེས་སྐབས་ཅིག་ཏེ་མི་སྡེ་དང་ཆུ་ལམ་མ་ང་རའི་སྐོར་ལས་ཁ་ཙ་ཁ་ཉིནམ་ཐོན་ཡི་ལགས། ང་གིས་ནཱ་ཧཱ་ལུ་ཏེ་ང་ར་གི་རྒྱབ་སྐྱོར་པ་འདི་ཚུ་ལུ་མི་རེ་ལུ་རྒྱབ་སྐྱོར་པ་100དེ་འདུག། ཏེ་མི་རེ་ལུ་ཏེ་སྟོང་ཕྲག་ཁེ་རེ་ཁེ་རེ་སྦེ་བྱིན་དེས་ཟེར། ཏེ་ཨ་ནི་བཟུམ་གྱི་ལོ་རྒྱུས་ཏེ་རང་རྫོང་རང་ལུ་ཡོད། ཏེ་རྫོང་ཕར་ལུ་རོགས་ཨ་ནི་འབདཝ་ད་ཏེ་ཨ་ཙི་ཅིག་ཏེ་ང་བཅས་ཏེ་ཨ་ཙི་ཅིག་སེམས་མི་དགའ་ཡི་ཟེར་ཞུ་ནི་མས། ག་ཅི་སྨོ་ཟེར་ན་ཏེ་ང་བཅས་ར་ནཱ་ཧཱ་ལུ་འདི་ཏེ་ལོ་21ལྷགཔ་ཅིག་ནཱ་སྐྱབས་རྗེ་རིན་པོ་ཆེ་ལས་ང་བཅས་འདྲ་འདྲ་དབང་ཞུ་ཞུ་ཡི་ལགས། ཁྲིད་ཞུ་ཞུ་ཡི། སྨོན་ལམ་ཞུ་ཞུ་ཡི་ལགས། ཏེ་ཨ་ནི་བཟུམ་མི་གིས་ཏེ་ཨ་ནི་བཟུམ་དུས་ཁར་ལྷོདཔ་ད་རང་རྒྱལ་ནིའི་དོན་དག་ལས་ཏེ་རང་གི་ཚོགས་པ་རྒྱལ་ནིའི་དོན་དག་ལས་རང་གི་འདེམས་ངོ་རྒྱལ་ནིའི་དོན་དག་ལས་ཏེ་ཨ་ནི་སྦེ་རོགས་མཛུབ་མོ་འབགཔ་ད་ཏེ་ཨ་ནི་ཕར་དབང་ཞུ་མི་ཁྲིད་ཞུ་མི་འདི་ཚུ་འདི་ཏེ་ང་བཅས་ར་གི་ཏེ་ཆོས་སེམས་འདི་ཐད་རི་བ་རི་ཡོད་ག་ཟེར་ས་གི་ལོང་དགོ་པས་ལགས། ག་ཅི་སྨོ་ཟེར་ན་ཏེ་ཨ་ནི་བཟུམ་གྱི་མནོ་བསམ་སེམས་འགྱུར་བ་འབད་མ་ཚུགས་པ་ཅིན་ཏེ་ཕར་སྐྱབས་རྗེ་སྐུ་མདུན་ལུ་ཏེ་ཕྱག་ག་དེམ་འཚལ་རུང་ཏེ་ཁུངས་ཅིག་མིན་ནུག། ཏེ་ང་བཅས་ར་གི་ཏེ་ཚོགས་པ་ལས་ཁ་ཐུག་ལས་འབད་རུང་ཏེ་གཙོ་བོ་ར་ཏེ་རང་ར་ཧིང་སངས་ས་བཟོ་བ་ཅིན་ཏེ་རོགས་ཀྱིས་དེ་འཕྲོ་ལས་ཏེ་འགྱོ་ནི་གི་གོ་སྐབས་ཡོད་ཟེར། ཏེ་རྫོང་རང་ལུ་ཡོད་པ་ཅིན་ཏེ་རོགས་ཀྱིས་སླབ་འོང་། ཏེ་ཁྱོད་ར་གིས་ཏེ་འབད་མ་འབད་བར་ཏེ་ང་འདི་ག་ཅི་མི་འབད་འོང་ཟེར་སླབ་འོང་ལགས། རང་ཧིང་སངས་ས་ཡོད་པ་ཅིན་ཝའི་རོགས་ཕ་གི་འདི་མི་འབད་མས། རང་ཡང་ནཱ་ཏེ་འབད་དགོ་ཟེར་མི་སླབ་མི་ཐོན་འོང་པ་ལགས། ཨ་ནི་འབད་ནི་འདི་ང་བཅས་འདི་ཚོགས་པ་འདི་ཏེ་ང་བཅས་ར་གི་ཏེ་གཞི་རྩ་འདི་སེམས་འགྱུར་བ་མེད་པར་ཕྱག་ཞུ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འབྲུག་ཀུན་མཉམ་ཚོགས་པའི་ཁ་ཐུག་ལས་ཏེ་ལན་ཕུལ་ནི་གི་དུས་ཚོད་འདི་དེ་ཅིག་སྦེ་ཚངམ་ཨིན་ཟེར་ཞུ་ནི། ད་ནཱ་ལས་མར་ལན་ཕུལ་མི་མཇུག་ར་ཏེ་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཨིན། ཏེ་དྲི་བ་བཀོད་མི་འདི་ཏེ་དང་པ་ར་འབྲུག་ཕུན་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་འབྲུག་མཉམ་རུབ་ཚོགས་པ་གི་གཞི་རྩ་དང་ལྟ་བ་འདི་ཡང་ཡོདཔ་དང་མེད་པའི་གི་བར་ན་ལུ་ཏེ་ཁྱད་པར་མེདཔ་བཟོ་ནི་ཟེར་སྨོ་ལགས། ད་ཡོདཔ་དང་མེད་པའི་བར་ན་ལུ་ཏེ་ཁྱད་པར་ད་ང་བཅས་ནཱ་བྱེས་ཀ་ཚུ་གཡུས་ཚུ་ལུ་བཟུམ་ཅིག་འབད་བ་ཅིན་ལགས། ད་ཡོདཔ་དང་མེད་པའི་གི་བར་ན་ལུ་ཁྱད་པར་འདི་ག་དེ་སྦེ་བཟོ་ནི་ཨིན་ན་ཟེར་དོགས་སེལ་ཅིག་ལགས། ལགས་སོ། བཀའ་དྲིན་ཆེ། ད་སྤྱིར་བཏང་གི་ཡོདཔ་དང་མེད་པའི་བར་ན་ཁྱད་པར་འདི་ག་དེ་སྦེ་བཟོ་ནི་ན་ཏེ་ང་བཅས་ར་གིས་ད་ལྟོ་འདི་གསུངས་ཏེ་ཡོད། འདི་ནང་ཅིག་ནི་ལས་ང་བཅས་ར་གི་སློབ་གྲྭ་གི་སློབ་དཔོན་འདི་ཚུ་གིས་ཕྱག་ལཱ་ག་དེ་སྦེ་མཛད་དགོཔ་ཨིན་ན། སྤྱིར་བཏང་གི་སྨན་ཁང་གི་འདི་ཚུ་གིས་སྨན་ཁང་གི་མང་ཤོས་ཅིག་གི་རྫོང་ཁག་ག་ཡོདཔ་ནང་ལས་སྤྱིར་བཏང་གི་མི་སེར་འདི་ཚུ་གིས་ཏེ་ཐིམ་ཕུག་ལུ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཉུང་ཤོས་ཉུང་ཤོས་སྟོང་ཕྲག་ཁལ་ལྷགཔ་སྦེ་འབག་དགོ་པས། ད་རེས་ནཱ་ལས་ཕར་གྱི་ང་བཅས་ར་གི་འཆར་གཞི་དང་འཁྲིལཝ་འདྲཝ་ཅིག་འབད་བ་ཅིན་རང་གི་རྒེད་འོག་རང་གི་ཨོ་ཨར་སི་འབད་རུང་འདྲ་སྨན་ཁང་རྫོང་ཁག་སྨན་ཁང་ནང་འབད་རུང་འདྲ་འདི་ཚུ་ནང་ཡོདཔ་ཅིག་ལས་ཕྱིའི་རྒྱལ་ཁབ་ནང་གི་བཟུམ་སྦེ་ང་བཅས་ར་ལས་ཤུགས་ཀྱིས་ཅིག་སྤྲོད་མ་དགོ་པར་ཏེ་མི་སེར་གྱི་ཡོངས་ཀྱིས་ཏེ་རང་གི་གཟུགས་ཀྱི་ནད་ཁམས་འདི་ཚུ་ལུ་ཏེ་ཕྱག་ཞུ་ནི་གི་རང་གི་སྒོ་ཁ་ལུ་འོངམ་ལས་བརྟེན་ཏེ་ཏེ་འདི་བཟུམ་གྱི་ལས་རིམ་སྦོམ་སྦེ་ཡོདཔ་ལས་བརྟེན་ཏེ་ཏེ་ཅིག་ཨ་ནི་ཨིན་ཟེར་ཞུ་གེ། སྤྱིར་བཏང་གི་ནཱ་ལས་གསུང་དོ་བཟུམ་སྦེ་ཨིན་པས། ང་བཅས་ར་གི་ད་རྒེད་འོག་ནང་རང་གི་འདེམས་ཁོངས་ནང་བྱེས་ཀ་ཚུ་གཡུས་ཚུ་རྐྱངམ་ཅིག་ཨིན་པས་ཟེར། བྱེས་ཀ་ཚུ་གཡུས་ཚུ་གིས་སྤྱིར་བཏང་གི་གཞོན་མི་དང་གཅིག་ཁར་ཅོག་ར་འཐདཔ་སྦེ་ཨིན་པའི་གི་ཁར་ལུ་ཉམས་གོང་ལུ་ཡང་ཕྱག་ཞུ་ཡི་གོ། ང་བཅས་ར་གི་མི་རློབས་ཡོད་མི་དང་མེད་མི་རྒྱུ་སྟོབས་ཡོད་མི་དང་མེད་མི་འདི་ཚུ་ལས་རང་གི་ཁ་ཐུག་ལས་ཕྱག་ག་དེ་སྦེ་ཞུ་ཡི་གོ་ཟེར་བ་ཅིན་སྔོན་གོང་ལུ་འདི་ཚུ་ནང་ལུ་ང་བཅས་ར་གི་སྟབས་བདེཝ་མ་བདེཝ་ས་ཡོམ་དང་འདི་ཚུ་ཐོན་མི་གོ། མེད་མི་མི་འདི་ཚུ་ལུ་གནང་ཞུ་ཞུ་ཆུམ་དང་མར་ཁུ་དང་ ཏེ་དེ་ལས་བྱོན་མི་གི་གོ་ལ་དང་ཏེ་མལ་ཆ་འདི་ཚུ་ལས་ཀྱི་ག་དེ་སྦེ་བཀལ་ཡི་ག་ཐུགས་བསམ་མང་ཙམ་ཅིག་སྦེ་བཞེས་ཏེ་ད་རུང་ནཱ་ལས་ཕར་འབད་རུང་སྤྱིར་བཏང་གི་ག་དེམ་ཅིག་སྦེ་ང་བཅས་ར་གི་བརྒྱད་བཀའ་ཟུར་ཨི་སུ་ལུ་གི་མི་ངོམ་འདི་ཚུ་ལུ་སྟབས་བདེཝ་མ་བདེཝ་ཡོད་མི་དང་མེད་མི་གི་བར་ན་ཁྱད་པར་སྦོམ་ཡར་སོངམ་འདྲཝ་ཅིག་འབད་བ་ཅིན་འདི་རང་གི་ངོ་ཐོག་ལས་ཕྱག་ལེན་ཞུ་ནི་གི་ང་བཅས་ར་གི་ཏེ་ང་བཅས་ར་གི་གཞི་རྩ་དང་ལྟ་བ་འདི་ཚུ་ནང་ར་མ་བཏུབ་བཏུབ་སྦེ་འཁོད་དེ་ཡོད་ཟེར་ཞུ་གེ། ལགས། བཀའ་དྲིན་ཆེ་ལགས། ད་དྲི་བ་བཀོད་མི་འདི་མི་སེར་དམངས་གཙོ་ཚོགས་པའི་གི་ངོ་ཚབ་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་འབྲུག་མཉམ་རུབ་ཚོགས་པ་གིས་འབད་བ་ཅིན་ལགས། ཏེ་ཡོདཔ་དང་མེདཔ་འདི་ཏེ་ང་བཅས་ཉུང་མཐའ་གུ་བཟོ་ནི་ཟེར་ཨིན་པས་ལགས། ད་ཏེ་དེ་ཅིག་གཙོ་བོ་ག་ཅི་ལུ་མས་ཟེར་བ་ཅིན་ཏེ་གསོ་ཡི་འདི་ཚུ་ལགས། ཏེ་ང་བཅས་ར་གི་མི་དབང་མངའ་བདག་རིམ་བྱོན་ཚུ་གི་སྐུ་ཟླ་དྲིན་མ་ལས་བརྟེན་ལགས། ཏེ་རྩ་ཁྲིམས་ཆེན་མོ་གི་དགོངས་དོན་ལྟར་དུ་སྦེ་ཏེ་ད་ལྟོ་ང་བཅས་ར་ག་ར་གིས་གཟིགས་ས་ཡི་གསོ་བ་དང་ཤེས་རིག་འདི་ཏེ་མ་བཏུབ་བཏུབ་སྦེ་ཏེ་རིན་མེད་སྟོང་པ་སྦེ་ཕུལ་ཐངས་མ་འདི་ལུ་བརྩི་བཀུར་བསྐྱེད་དེ་སྦེ་ཏེ་ང་བཅས་མི་སེར་དམངས་གཙོ་ཚོགས་པ་ཁ་ཐུག་ལས་འབད་དེ་འབད་རུང་ཏེ་ལས་འགུལ་འདི་ཚུ་འདྲཝ་མ་འདྲཝ་ལེ་ཤ་བརྩམས་པའི་མཐའ་མ་ལུ་གསོ་བ་གི་མ་དངུལ་འདི་ཏེ་གསོག་འཇོག་འདི་ཧེ་མ་ལུ་ཏེ་ཐེར་འབུམ་གཅིག་དང་གཅིག་ཡོད་ས་ལས་གཉིས་དང་གཅིག་གུ་བཀལ་ཡི་ཟེར་ཞུ་ནི་ལགས། ད་ད་ལྟོ་ང་ར་གི་དྲི་བ་བཟུམ་ཅིག་འབད་བ་ཅིན་ལགས། ཏེ་ད་ང་བཅས་རའི་ཧཱ་པའི་མི་སེར་བཟུམ་ཅིག་འབད་བ་ཅིན་ལགས། ཏེ་དང་པ་ཅིག་དཀའ་སྡུག་ཅན་ཅིག་སྦེ་གཉིས་པ་ཚུ་ད་ལུ་ཏེ་མི་དབང་མངའ་བདག་རིན་པོ་ཆེ་ལུ་ཏེ་ཕྱག་དང་ཞབས་ཏོག་ཏེ་བརྩི་བཀུར་བསྐྱེད་དེ་ཞུ་མི་ཅིག་ཨིན་ཟེར་ཞུ་ནི། འདི་ཨིན་ས་ཅིག་འབད་དེ་འབད་རུང་ལགས། ཏེ་རྒྱལ་ཁབ་ནང་ལུ་ཏེ་བསོད་བདེ་མེད་པའི་གི་ལུང་ཟེར་འདུག་པ་ལགས། ཁྲེ་ཁྲེ་ཨ་ནི་སྦེ་ཏེ་ཁྱིམ་རྙིངམ་ལགས། ད་བསོད་བདེ་མེད་པའི་གི་ལུང་ཟེར་ག་ལས་ཏེ་ད་ང་བཅས་འབད་བ་ཅིན་ད་ནཱ་ལུ་གལ་སྲིད་ཀྱི་ཏེ་ཁོང་མི་རིམ་རྙིངམ་གི་ལགས། ད་ང་སྤྱིར་བཏང་གི་སྦེ་ཞུ་མས། ཏེ་འདི་ཚུ་གིས་སྦེ་ཏེ་གདོང་ལེན་ཏེ་ཡོདཔ་མེདཔ་ཀྱི་བར་ན་ལུ་ལགས། ཏེ་ཁོང་གིས་སྦེ་ཏེ་ཁོང་ལུ་ག་དེ་སྦེ་ཏེ་རྒྱབ་སྐྱོར་ཅིག་འབད་རུང་ཏེ་བསམ་འཆར་ཅིག་ནཱ་གིས་བཀོད་གནང་ཟེར་ཞུ་ནི། ལགས་སོ། ད་མ་པ་དྲི་བ་འདི་ངོ་མ་འདི་ཡོདཔ་མེདཔ་གི་བར་ན་ཨིན་པས། ཨིན་རུང་མི་དབང་མངའ་བདག་རིན་པོ་ཆེ་གིས་ཕྱག་ལཱ་ག་དེ་སྦེ་མཛད་བཅུག་ག་ག་དེ་སྦེ་གསུང་ཡི་གོ་ཏེ་མོ་རའི་ངོ་ཐོག་ལས་ཞུ་སྟེ་འདི་མི་ངོམ་ཡོངས་ཀྱིས་མཁྱེན་དགོ་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་ཡོདཔ་མེདཔ་གི་བར་ན་ཉུང་སུ་བཟོ་ནི་འདི་མནོ་ཤུལ་ཤུལ་གཞན་མི་དང་ཕར་ཙམ་བཞག་རྩ་བ་ར་གསོ་བ་གི་ལས་རིམ་འདི་ཚུ་གི་ང་གིས་ནཱ་ལས་མར་མདོར་བསྡུས་སྦེ་ཞུ་དགོཔ་མིན་ནུག། ཁྱོད་ར་གིས་མཁྱེན་ས་ཨིན། འདི་ག་དེ་སྦེ་ཟེར་བ་ཅིན་དུས་ཅི་ང་བཅས་ར་གི་རྒྱལ་ཡོངས་དུས་ཆེན་ནང་ལུ་མི་དབང་མངའ་བདག་རིན་པོ་ཆེ་གིས་ག་ཅི་གསུང་ཡི་གོ། ཐུགས་སྲས་ཀྱི་གཏམ་མ་འདི་ག་ལུ་གནང་ཡི་གོ་ཟེར་བ་ཅིན་ང་བཅས་ར་ཌོག་ཊར་བློ་གྲོས་ལུ་གནང་ཡི་ཟེར་ཞུ་ནི། ཌོག་ཊར་བློ་གྲོས་ལུ་གནང་དགོ་མི་གི་ཐུགས་སྲས་ཀྱི་གཏམ་མ་གནང་དགོ་མི་འདི་ཌོག་ཊར་བློ་གྲོས་ལུ་རྐྱངམ་གཅིག་ལུ་ཏེ་ཡིད་ཆེས་བསྐྱེད་དེ་དགའ་སྟེ་སྦེ་གནང་གནངམ་མེན་པར་ཞིནམ་ད་འདི་ནང་དོན་ཉིད་ལས་ཌོག་ཊར་བློ་གྲོས་ཀྱི་ཕྱག་ལཱ་འདི་ག་དེ་སྦེ་མཛད་དོ་ག་དེ་སྦེ་མཛད་དེ་གོ། མི་དབང་མངའ་བདག་རིན་པོ་ཆེ་གིས་མི་སེར་ཡོངས་ལུ་སྐྱིད་སྡུག་ཕོག་མི་འདི་ཌོག་ཊར་བློ་གྲོས་ཀྱིས་ག་དེ་སྦེ་ཕྱག་ཞུ་དེ་གོ་འདི་ཤེས་ཞིནམ་ད་རྩ་བ་ར་མནོ་བསམ་ཐོས་བསམ་བར་དུ་མེད་པ་སྦེ་ཐུགས་བསམ་འདི་ལུ་བཞེས་ཏེ་སྦེ་ཏེ་ང་བཅས་ར་གི་ཐུགས་སྲས་ཀྱི་གཏམ་མ་འདི་ཏེ་ཨ་ནི་གནང་གནངམ་ཨིན་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་ཕྱག་ལཱ་ཨ་ནི་བཟུམ་མཛད་མི་ཚུ་ཐུགས་བཞེད་ག་དེ་སྦེ་གནང་དེ་གོ། མི་མང་ལུ་ཁེ་ཕན་ག་དེ་སྦེ་འདུག་གོ། ཏེ་ཡོདཔ་མེད་པའི་གི་བར་ན་ཉུང་སུ་ག་དེ་སྦེ་འགྱོ་དེ་གོ། འདི་ག་ར་ཤེས་ཡི་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་ང་བཅས་ར་གི་ལྟ་བ་ངོ་མ་འདི་ཡོདཔ་དང་མེད་པའི་གི་བར་ན་ཁྱད་པར་ཉུང་སུ་བཟོ་ནི་འདི་ཏེ་ཅིག་རྩ་བ་ར་ཨ་ནི་བཟུམ་མའི་གི་ལས་རིམ་ཡོདཔ་ལས་བརྟེན་ཏེ་ཏེ་མི་དབང་མངའ་བདག་རིན་པོ་ཆེ་གིས་ཐུགས་སྲས་ཀྱི་གཏམ་མ་འདི་ང་བཅས་ར་གི་ཌོག་ཊར་བློ་གྲོས་ལུ་གནང་མི་འདི་འདི་ཨིན། འདི་འབདཝ་ལས་བརྟེན་ཏེ་མི་ངོམ་ཡོངས་ཀྱིས་ནཱ་ལས་ཕར་ཏེ་ཐུགས་བསམ་ལེགས་ཤོམ་སྦེ་ར་བཞེས་ཏེ་ནཱ་ལས་ཕར་གྱི་བཙག་འཐུ་དེ་གི་ལས་རིམ་འདི་ནང་ལུ་བཅའ་མར་ལེགས་ཤོམ་སྦེ་གཏོགས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་གེ། ལགས། ད་མཇུག་ར་ད་ནཱ་ལས་མར་དྲི་བ་བཀོད་མི་འདི་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་མས་ཟེར་ཞུ་ནི་ལགས། ལགས་སོ་ལགས། ད་འབྲུག་ཀུན་མཉམ་མཉམ་རུབ་ཚོགས་པ་གི་གཙོ་འཛིན་འདི་ཏེ་དྲུང་འཚོ་ཅིག་འབད་ནི་གི་ཏེ་རུང་ནཱ་ཚོགས་པ་གི་ཏེ་གཙོ་རིམ་མས་ག་ར་ཏེ་མང་ཤོས་ཅིག་ཏེ་གསོ་བ་གུ་ཨིན་མས་ལགས། ད་གསོ་བ་འདི་ཁག་ཆེ་ལགས། ང་བཅས་ག་ར་མི་འདི་ཚུ་ག་ར་ཤ་དང་ཁྲག་ལས་བཟོ་བཟོཝ་འབད་ནི་གི་ཏེ་ན་ནི་ཚ་ནི་མང་རུང་སྨོ། ཏེ་ནཱ་ཚོགས་པ་གི་ཏེ་གཙོ་རིམ་གཅིག་འདི་ཏེ་སྨན་ཁང་དར་ཁྱབ་འབད་ནི་གི་ཨིན་མས་ལགས། ད་ང་རའི་ཁ་ཐུག་ལས་ཏེ་དྲི་བ་ཟེར་རུང་ད་དཔེར་ན་ང་བཅས་ར་གི་ཕར་ཐིམ་ཕུག་གི་ཏེ་རྒྱལ་ཡོངས་གཙོ་བསྟེན་སྨན་ཁང་འདི་ད་གཞི་བཙུགས་འབད་དེ་ཡོདཔ་ཅིག་ལོ་44དེ་ཅིག་ཡར་སོང་ནུག། ཏེ་ད་ལྟོའི་བར་ན་ཡོདཔ་ཅིག་ཏེ་ང་བཅས་ར་གི་ཕར་མཁོ་ཆས་འབད་རུང་འཕྲུལ་ཆས་འབད་རུང་ཏེ་ལེགས་ཤོམ་སྦེ་ར་ཏེ་མ་ཚངམ་ཡོད་ལགས། ནདཔ་མང་ནི་ཏེ་དྲུང་འཚོ་ཉུང་ཏེ་ཨ་ནི་བཟུམ་སྦེ་དཀའ་ངལ་ཡོད། ཏེ་ཨ་ནི་འབད་ནཱ་གི་ཏེ་ཚོགས་པ་གི་ཨ་ནི་དམིགས་ཡུལ་འདི་ཏེ་ང་བཅས་ར་གི་སྨན་ཁང་མར་རྫོང་ཁག་དང་རྒེད་འོག་ནང་འབད་མི་འདི་ཚུ་ཏེ་ལོ་ལྔའི་ནང་ན་ཏེ་འོས་འབབ་འོང་ནི་མས་ག་ཟེར་མི་གི་དྲི་བ་ཅིག་ལགས། ལགས་སོ། བཀའ་དྲིན་ཆེ། ད་མ་པ་ངོ་མ་རང་གིས་ཞུ་དོ་བཟུམ་ཅིག་སྦེ་ཨིན། ལོ་ངོ་ལྔའི་ནང་འཁོད་ནང་ལུ་རྒེད་འོག་དང་རྫོང་ཁག་ག་ཨིན་མས་ལགས་པ། ཏེ་སྨན་ཁང་རྐྱབ་ནི་གི་གསརཔ་རྐྱབ་ནི་གི་མེན་ཟེར་ཞུ་གེ། གསརཔ་རྐྱབ་ནི་ཐད་རི་བ་རི་ཏེ་གསརཔ་འདི་ཅིག་རྐྱབ་ནི་འདི་ང་བཅས་ར་རྒྱལ་ས་ལྟེ་བ་ལུ་ཨིན། རྒྱལ་ས་ལྟེ་བ་ལུ་གསརཔ་སྦོམ་སྦེ་ཅིག་རྐྱབ་ཞིནམ་ད་མནོ་ཤུལ་ཤུལ་ང་བཅས་ར་གི་ཌོག་ཊར་གིས་གསུང་དོ་བཟུམ་སྦེ་ར་ཨིན། ང་བཅས་ར་གི་གཞི་རྩ་དང་ལྟ་བ་ནང་ལུ་ཡོད་དོ་བཟུམ་སྦེ་ཨིན། སྨན་བཅོས་མི་ངོམ་མང་ཉུང་ག་དེ་ཅིག་ང་བཅས་ར་གི་ཕྱིའི་རྒྱལ་ཁབ་ནང་བཏང་ཞིནམ་ད་མ་དངུལ་མང་ཤོས་ག་དེམ་ཅིག་ནཱ་ལས་ཕར་གྱི་ཕྱིའི་རྒྱལ་ཁབ་ནང་ལུ་སྤྲོད་དོ་ག། རྩ་བ་ར་ཅིག་ཨ་ནི་ཅིག་འབད་བ་ཅིན་ལོ་ངོ་ལྔའི་ནང་འཁོད་ནང་ལུ་བརྒྱ་ཆ་ལས་ ག་དེ་ཅིག་མང་མང་ཅིག་བརྒྱ་ཆ་ལས་80་དང་90་དེ་ཅིག་ང་བཅས་ར་གི་མ་དངུལ་འདི་མར་ཕབ་ཞིནམ་ད་སྨན་ཁང་འདི་སྨན་བཅོས་འབད་བར་ཕྱི་ཁར་གཏང་མ་དགོ་པའི་ཅིག་འདི་ཨིན་ཟེར་ཞུ་གེ། འདི་ནང་དོན་ཉིད་ལས་རྫོང་ཁག་ག་ཨིན་པ་ལུ་སྨན་ཁང་འདི་ཕྱི་གི་པགས་ཀོ་འདི་ག་དེ་སྦེ་ཡོད་ག་ག་ཨིན་པ་གིས་ཤེས་ས་མཐོང་ས་ཨིན། ལེགས་ཤོམ་སྦེ་ནང་གི་སྨན་ཁང་ནང་གི་སྨན་བཅོས་རྐྱབ་ནི་གི་ཌོག་ཊར་དྲུང་འཚོ་ལས་འགོ་བཙུགས་ཏེ་འདི་ནང་ལུ་ཅ་ལ་ཨེན་ཌོ་སི་ཀོ་པི་ཨལ་ཊ་སའུནཌ་བི་པི་རྐྱབ་ནི་གི་འདི་ཚུ་ལས་མེད་པ་ལས་བརྟེན་ཏེ་མི་ངོམ་ཡོངས་ལུ་ཏེ་ན་ཚ་དང་ན་ཕུག་ཕོག་སྟེ་སྦེ་མི་ངོམ་ག་ར་ཐིམ་ཕུག་ལུ་ག་དེ་སྦེ་འགྱོ་དགོཔ་ཨིན་ན་ཤེས་ས་མཐོང་ས་སྦེ་ཨིན། དེ་འབདཝ་ལས་བརྟེན་ཏེ་གཞི་རྩ་འདི་གུ་བཞག་སྟེ་སྦེ་ང་བཅས་ར་གི་གཞན་མི་ངོ་མ་སྦེ་སྨན་ཁང་འདི་ཚུ་རྐྱབ་མི་དགོ། ཨིན་རུང་འདི་ནང་གི་ཅ་ཆས་འདི་ཚུ་དགོ་པའི་གི་ཞིབ་དཔྱད་འབད་ནི་གི་ཅ་ཆས་འདི་ཚུ་ག་ར་ང་བཅས་ར་གི་རྒེད་འོག་འདི་ཚུ་ནང་ཡོདཔ་སྦེ་གཏང་ནི་གི་ཨིན་པ་ལས་བརྟེན་ཏེ་འདི་གིས་ཁེ་ཕན་སྦོམ་སྦེ་ར་བཟོ་ཚུགསཔ་མི་སེར་ཡོངས་ཀྱིས་ཐུགས་ཁར་ལེགས་ཤོམ་སྦེ་བསྣམ་དགོ་ཟེར་ཞུ་ནི་འདི། ད་འདི་དང་གཅིག་ཁར་ལུ་ང་བཅས་ད་རེས་སྐོར་ཐེངས་དང་པ་འདི་མཇུག་བསྡུ་ཡི་ཟེར་ཞུ་ནི། ཏེ་སྐོར་ཐེངས་གཉིས་པ་འདི་འབདཝ་ད་འདི་ནང་ལུ་སྐོར་ཐེངས་གཉིས་པ་འདི་ང་བཅས་ར་དོན་ཚན་རྩ་བའི་དོན་ཚན་གཅིག་དང་འདི་གི་འོག་ལས་མར་ཡན་ལག་གི་དོན་ཚན་བཞི་དེ་ཅིག་ཡོད་པས་ལགས། ད་དོན་ཚན་འདི་འཐུ་ཞིནམ་ལས་སྦེ་འདི་གི་ཨང་གྲངས་ཅིག་ག་ཅི་ཡོད་ག་གསུང་གནང་ཞུ་ནི་ལགས། ད་ད་ལྟོ་དོན་ཚན་འདི་འཐུ་ཡི་གི་ནམ་དུས་འདི་ལུ་ཏེ་ང་གིས་ནཱ་ལས་མར་ཞུ་གེ། ད་འདི་དོན་ཚན་འདི་ཚུ་ད་ང་བཅས་ར་གི་ཏེ་རྒྱང་བསྒྲགས་ལས་འཛིན་ནང་ལུ་ཞིབ་འཚོལ་འབད་མི་གི་སྡེ་ཚན་ཅིག་བཙུགས་ཞིནམ་ལས་སྦེ་ཏེ་སྡེ་ཚན་གྱི་ཞིབ་འཚོལ་འདི་ཚུ་ཏེ་ལེགས་ཤོམ་སྦེ་ར་འབད་ཞིནམ་ལས་སྦེ་ཏེ་དེ་སྦེ་གདམ་འཐུ་འབད་འབདཝ་ཨིན་ཟེར་ཞུ་ནི་ལགས། ད་འདི་ཚུ་ཡང་ག་ར་ཏེ་དང་ཞག་ང་བཅས་ར་ཡང་རྒྱང་བསྒྲགས་ལས་འཛིན་གྱི་ཡིག་ཚང་ནང་ལུ་སྦེ་ཏེ་ཚོགས་པ་བཞི་གི་ཏེ་ཁོང་ར་གི་དྲུང་ཆེན་བྱོན་ཞིནམ་ལས་སྦེ་དྲུང་ཆེན་གྱི་སྐུ་མདུན་ལུ་སྦེ་ཏེ་ང་བཅས་འདི་དོན་ཚན་འདི་ཚུ་ག་ར་ཏེ་ཡིག་ཤུབས་ནང་བཙུགས་ཁོང་གི་ཁ་ཐུག་ལས་ཐིའུ་རྐྱབ་ས་ཡིག་རྐྱབ་སྟེ་གིས་སྦེ་ཏེ་ད་རེས་ནཱ་ཁོང་ར་ངོ་ཚབ་བཞི་གི་སྐུ་མདུན་ལུ་སྦེ་ཁ་ཕུལ་ཕུལཝ་ཨིན་ཟེར་ཞུ་ནི། ད་དོན་ཚན་ཨང་གྲངས་གསུང་གནང་ཤིག་ལགས། བཞི་པ་ལགས། ཨང་གྲངས་བཞི་པ་ཨིན་མས་ལགས། དོན་ཚན་ཨང་གྲངས་བཞི་པ་འདི་ད་རུང་ཅིག་ཨ་ནི་ཞུ་དགོ་པས་ལགས། ད་ལ་ལུ་ཅིག་གིས་ང་བཅས་དོན་ཚན་འདི་རྫོང་ཁའི་ཐོག་ལུ་སྦེ་འབདཝ་ད་ལ་ལུ་ཅིག་ཚིག་དམ་དྲགས་སྦེ་ཡོད་ནི་འདི་གིས་ཏེ་ལེགས་ཤོམ་སྦེ་ཧ་གོ་མི་ཚུགས་པས་ཟེར་ནི་འདི་གིས་ང་བཅས་ཀྱིས་དོན་ཚན་འདི་ཨིང་སྐད་དང་རྫོང་ཁ་གཉིས་ཆ་ར་གི་ཐོག་ལུ་ཏེ་བྲིས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། གསོ་བའི་གི་ཞབས་ཏོག་འདི་ཡུན་བརྟན་ཐོག་རིན་མེད་སྟོང་པ་སྦེ་བཞག་ཐབས་ལུ་ཡུན་བརྟན་གྱི་འཆར་སྣང་གསུངམ་མས་ལགས། དོན་ཚན་འདི་ང་གིས་ད་རུང་ར་ཚར་གཅིག་ལྷག་ཕུལ་གེ། གསོ་བའི་གི་ཞབས་ཏོག་འདི་ཡུན་བརྟན་ཐོག་རིན་མེད་སྟོང་པ་སྦེ་བཞག་ཐབས་ལུ་ཡུན་བརྟན་གྱི་འཆར་སྣང་ཟེར། དོན་ཚན་འདི་གི་ཐོག་ལུ་ཏེ་འབྲུག་ཕུན་ཚོགས་པའི་ངོ་ཚབ་ཀྱི་ཁ་ཐུག་ལས་སྐར་མ་3་གྱི་ཏེ་ངོ་སྤྲོད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་དྲི་བ་འདི་ད་ང་ར་རྐྱངམ་ཅིག་མེན་པར་ནཱ་བུ་གིས་ལེགས་ཤོམ་སྦེ་ར་གསན་གསནམ་འོང་ཟེར་ཞུ་ནི་ལགས། ད་ང་བཅས་ར་གི་གསོ་བ་འདི་ད་གསོ་བ་འདི་གནམ་མེད་ས་མེད་གལ་ཆེ་ཟེར་ང་བཅས་ག་ར་གིས་མཁྱེན་ལགས། ཏེ་ཨིན་རུང་ཡང་ད་རུང་ད་གསོ་བ་འདི་ཚོགས་པ་གཅིག་ནང་རྐྱངམ་ཅིག་ནང་ཟེར་བ་ཅིན་མེན་ལགས། སྲིད་དོན་ཚོགས་པ་བཞི་ཆ་ར་གི་ནང་ལུ་ཏེ་ང་བཅས་གསོ་བ་འདི་ལུ་ཏེ་ག་དེ་དྲག་དྲག་ཏེ་དེ་གུ་ལུ་ད་མི་སེར་ལུ་ཏེ་ཞབས་ཏོག་ཕུལ་ནི་གི་དོན་ལུ་ཏེ་གཙོ་རིམ་རྣམ་པ་སྣ་ཚོགས་སྦེ་སྒྲིག་སྟེ་ཡོད་ཟེར་ཞུ་ནི་ལགས། ད་འདི་ཡུན་རིངམོ་སྦེ་ཏེ་རིན་མེད་སྟོང་པ་སྦེ་བཞག་དགོ་པ་ཅིན་ཏེ་འདི་ཚུ་ག་དེ་སྦེ་བཞག་ནི་ན་ང་ར་གི་འཆར་སྣང་ཅིག་མས་ལགས། ད་ང་ར་གིས་འབད་བ་ཅིན་ད་ང་བཅས་ཀྱི་གསོ་བ་འདི་ལགས། མི་སེར་འདི་ཚུ་གིས་ད་ག་ར་གིས་ཏེ་ཀེན་སར་ལས་ཐོབ་པའི་གི་ག་ར་ང་བཅས་ཀྱིས་ཏེ་རིན་མེད་སྟོང་པ་སྦེ་ཏེ་ཕུལ་ཚུགསཔ་ཟེར་མི་འདི་ཏེ་འདི་ཚུ་འདི་ད་འགྱུར་ར་འོང་ཟེར་ཞུ་ནི་ལགས། མ་འོངས་པ་གི་ཐད་ཁར་ལུ་ལྷོདཔ་ད་ལུ་ལགས། ད་ད་ལྟོ་གི་གནས་ཚད་ཁར་ལུ་ལྷོདཔ་ད་ལུ་ད་ང་བཅས་ཀྱིས་ད་སྨན་ཁང་ནང་ལུ་འགྱོ་སྟེ་འབད་རུང་ར་ལགས། ད་ལྟོ་ཨིང་སྐད་ནང་འབད་བ་ཅིན་ཕི་རི་ཧེལཐ་ཟེར་མི་འདི་ད་ཐོབ་ནི་འདི་ད་ད་ལྟོ་ཐོབ་པས་ཟེར་ཞུ་ནི་ལགས། ད་ང་བཅས་ཀྱི་གཟུགས་ཁམས་འཕྲོད་བསྟེན་འདི་ལགས་རྩ་བ་ར་ད་དང་པ་ར་རང་གཟུགས་ཁམས་འཕྲོད་བསྟེན་བདག་འཛིན་འབད་དགོ་པས་ལགས། དེ་ད་དེ་ལས་ད་རུང་ནད་གཞི་ཐོབ་སྟེ་ཡར་སོང་པ་ཅིན་དེ་ལས་སྨན་ཁང་ནང་འགྱོ་དགོ་པས་ལགས། ཏེ་སྨན་ཁང་འདི་སྨན་ཁང་ནང་ལུ་ཏེ་དྲུང་འཚོ་མཁས་མཆོག་ལེ་ཤ་འོངམ་མས། ཏེ་དེ་ཚུ་ད་ང་བཅས་ར་གི་ཡུན་རིངམོ་གི་དོན་ལུ་ད་གསོ་བ་གི་ཞབས་ཏོག་འདི་ད་ཡུན་རིངམོ་སྦེ་ཐོབ་དགོ་པ་ཅིན་ད་རྩ་བ་ར་ང་བཅས་རྒྱལ་ཁབ་ནང་ལུ་དཔལ་འབྱོར་གྱི་རང་མགོ་རང་འདྲོངས་བཟོ་དགོ་པས་ལགས། ད་འབྲུག་ཕུན་སུམ་ཚོགས་པ་གི་ད་དམིགས་གཏད་འདི་ད་2025་གི་ནང་ན་ལུ་ཏེ་དཔལ་འབྱོར་རང་མགོ་རང་འདྲོངས་བཟོ་ནི་འདི་མས་ལགས། ད་འདི་གི་ནང་ལས་ང་བཅས་ར་མི་སེར་ནང་ལུ་ཏེ་རང་མགོ་རང་འདྲོངས་ཡར་སོང་པ་ཅིན་ཏེ་རྒྱལ་ཁབ་ལུ་ཡང་མ་དངུལ་འབོར་ཆེ་ཏོག་ཏོ་སྦེ་སྡོད་འོང་ལགས། ཏེ་རྒྱལ་ཁབ་ལུ་མ་དངུལ་འབོར་ཆེ་ཏོག་ཏོ་སྦེ་ཡོད་པ་ཅིན་ཏེ་འདི་གིས་སྦེ་ང་བཅས་གསོ་བ་གི་ཞབས་ཏོག་རྣམ་པ་སྣ་ཚོགས་ཕུལ་ཚུགས་པས་ཟེར་ཞུ་ནི་ལགས། ད་རིན་མེད་སྟོང་པ་སྦེ་ལགས། ད་ཕྱི་རྒྱལ་ཁབ་ནང་ལས་ཕར་ད་ང་བཅས་ཀྱི་ནདཔ་འདི་ཚུ་ཕར་ཕྱི་རྒྱལ་ཁབ་ལས་ཕར་སྨན་བཅོས་འབད་བར་བཏང་འབད་མི་འདི་ཚུ་གནམ་མེད་ས་མེད་ཟད་འགྲོ་ནི་མས་ཟེར་ཞུ་ནི་ལགས། ད་ང་བཅས་ར་གི་རྒྱལ་ཁབ་ཀྱི་ནང་དོག་ལུ་ཏེ་སྨན་ཁང་འདི་ཚུ་ད་ང་བཅས་ཕུན་སུམ་ཚོགས་པ་གི་ནང་ལས་འབད་བ་ཅིན་ཏེ་ཀེན་སར་ཧོསི་པི་ཊལ་འདི་ཚུ་ཏེ་ནཱ་ང་བཅས་ར་འབྲུག་རྒྱལ་ཁབ་ནང་ལུ་རྐྱབ་ནི་གི་ལགས། སྨན་ཁང་འདི་ཚུ་སྨན་བཟོ་ས་འདི་ཚུ་གི་ས་གོ་ཡང་ང་བཅས་ར་ནཱ་རྒྱལ་ཁབ་ནང་ར་བཟོ་ནི་ལགས། ཏེ་འདི་ཚུ་གི་ལས་རིམ་གཙོ་རིམ་རྣམ་པ་སྣ་ཚོགས་སྦེ་ཡོད་ལགས། ཏེ་ཕྱི་ཁ་ལུ་འགྱོ་མ་དགོ་པའི་ཁར་ལས་ཟད་འགྲོ་མངམ་མི་འགྱོ་ལགས། ཏེ་ནང་འཁོད་ནང་ར་འབད་ཚུགས་པ་ཅིན་ཏེ་འདི་གིས་སྦེ་མ་འོངས་པ་ནང་ལུ་ཡང་ཏེ་ད་ལྟོ་རྐྱངམ་ཅིག་གི་མཐའ་དོན་ལུ་མེན་པར་ཞིན་ན་མ་འོངས་པ་ནང་ལུ་ཡང་ཕར་ཏེ་དེ་སྦེ་ར་ཏེ་ང་བཅས་ར་གི་ད་སྨན་གྱི་ད་གསོ་བའི་གི་ཞབས་ཏོག་འདི་ཏེ་རིན་མེད་སྟོང་པ་སྦེ་གནས་ཚུགས་ནི་གི་ཏེ་གོ་སྐབས་དང་འོས་འབབ་སྦོམ་འདུག་ཟེར་ཏེ་དེ་སྦེ་ཞུ་ནི་ལགས། ད་གསོ་བ་ཟེར་མི་འདི་ད་རྩ་བ་ར་ད་ང་བཅས་ར་གི་ད་མི་འདི་ཚུ་གིས་འདི་ད་ང་བཅས་ར་ཆུང་ཀུ་ཅིག་ན་སྟེ་འབད་རུང་སྨན་ཁང་ནང་ལས་ད་པེ་ར་སི་ཊ་མོལ་བྱིནམ་མས་ཟེར། ཏེ་བུ་ལུ་ཕིན་གྱི་ཊེབ་ལེཊ་རྐྱངམ་ཅིག་བྱིནམ་མས་ཟེར་ཏེ་དེ་སྦེ་སླབ་ས་ཡང་གོ་ཡི་ལགས། ཏེ་ཨ་ནི་འདི་ཚུ་ཞིབ་དཔྱད་ལེགས་ཤོམ་སྦེ་ལྟ་ཚུགས་འབད་ནི་གི་དོན་ལུ་ཏེ་ང་བཅས་ཀྱི་སྨན་ཁང་འདི་ཚུ་ཡང་ཏེ་ལེགས་ཤོམ་སྦེ་ར་ད་ཡར་རྒྱས་གཏང་ནི་གི་ཏེ་གཙོ་རིམ་འདི་ཚུ་སྒྲིག་སྟེ་ཡོད། ཏེ་འདི་ནང་ལུ་ཡང་ཏེ་རིན་ལེན་ཏེ་གི་སྦེ་མེན་པར་ཞིན་ན་རིན་མེད་སྟོང་པ་སྦེ་ར་ཕུལ་ནི་གི་དོན་ལུ་ཏེ་གཙོ་རིམ་འདི་ཚུ་སྒྲིག་སྟེ་ར་ཡོད་ཟེར་ཞུ་ནི་ལགས། ང་བཅས་འབྲུག་ཕུན་སུམ་ཚོགས་པ་གི་ནང་ལས་འབད་བ་ཅིན། ལགས། ལགས་བཀའ་དྲིན་ཆེ་ལགས། དོན་ཚན་འདི་ཏེ་དྲི་བ་བཀོད་ནི་གི་དོན་ལུ་འབད་ནི་དེ་གིས་ང་གིས་ནཱ་ལས་མར་ད་རུང་ཚར་གཅིག་ལྷག་ཕུལ་གེ་ལགས། གསོ་བའི་གི་ཞབས་ཏོག་འདི་ཡུན་བརྟན་ཐོག་རིན་མེད་སྟོང་པ་སྦེ་བཞག་ཐབས་ལུ་ཡུན་བརྟན་གྱི་འཆར་སྣང་ཟེར་མི་འདི་གུ་ཨིན་ཟེར་ཞུ་ནི་ལགས། དོན་ཚན་འདི་ད་དྲི་བ་བཀོད་མི་འདི་མི་སེར་དམངས་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་ཏེ་དྲི་བ་འདི་བཀོད་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ད་གསོ་བའི་གི་དོན་ཚན་དང་རིགས་བསྒྲེས་ཏེ་སྦེ་ར་ཏེ་འབྲུག་ཕུན་སུམ་ཚོགས་པ་ཁ་ཐུག་ལས་འཆར་གཞི་དང་ལས་སྣ་འདི་ཚུ་ག་དེ་སྦེ་ར་བརྩམས་ཏེ་ཡོད། ཏེ་མ་དངུལ་གྱི་བགོ་བཀྲམ་ག་དེ་སྦེ་ར་རྐྱབ་སྟེ་སྦེ་ཏེ་ང་བཅས་ཀྱི་གསོ་བ་ལུ་ཏེ་ཡུན་བརྟན་གྱི་ཐོག་ལས་སྦེ་ཏེ་ང་བཅས་མི་སྡེ་ནང་ལུ་ལགས་ཏེ་ད་རྩ་ཁྲིམས་ཆེན་མོ་གི་དགོངས་དོན་དང་ལྟར་དུ་འབད་དེ་འབད་རུང་འདྲ་ལགས། ཏེ་ང་བཅས་ར་གི་གལ་ཆེཝ་ཅིག་ལགས། ཏེ་ང་བཅས་ཀྱིས་རྩིས་འཁོར་བཀལ་ཏེ་སྦེ་ལགས་གཞུང་ག་བྱོན་ཏེ་འབད་དེ་འབད་རུང་ལགས། ཏེ་གསོ་བ་དང་ཤེས་རིག་འདི་ཏེ་ང་བཅས་རིན་མེད་སྟོང་པ་སྦེ་ར་གནང་དགོ་ཟེར་ཞུ་ནི། ང་བཅས་མི་སེར་དམངས་གཙོ་ཚོགས་པ་གིས་འདི་ཏེ་འདི་ཕུལ་ར་ཕུལ་འོང་ཟེར་ཞུ་ནི་ལགས། ཁ་སླབ་སོ་ཐུབ་སྦེ་ར་ཕུལ་འོང་ཟེར་ཞུ་ནི། ཏེ་འདི་ཨིནམ་ལས་བརྟེན་ཏེ་ཡུན་བརྟན་གྱི་དོན་ལུ་སྲིད་བྱུས་དང་ཁྲིམས་འདི་ཚུ་ག་དེ་སྦེ་ཡོད་ཟེར་ཞུ་ནི། བཀའ་དྲིན་ཆེ། ལགས་སོ་ལགས། བཀའ་དྲིན་ཆེ། ད་ང་བཅས་ཕུན་སུམ་ཚོགས་པ་གི་གཞུང་གི་ཧོངས་ཐོག་ལས་འབད་བ་ཅིན་ད་གསོ་བ་གི་ནང་ལུ་གཙོ་བརྩོན་ཤུགས་མ་བསྐྱེདཔ་མེད་ལགས། ད་ཅི་ང་གིས་ཞུ་དོ་བཟུམ་སྦེ་ཏེ་ནཱ་ལུ་ཀེན་སར་གྱི་ཧོསི་པི་ཊལ་འདི་ཚུ་ཡང་རྐྱབ། ཏེ་སྨན་གྱི་ཏེ་ཞབས་ཏོག་འདི་ཚུ་ད་ང་བཅས་ར་སྨན་བཟོ་ས་འདི་ཚུ་ཡང་ས་གོ་ནང་ལུ་བཟོ། ད་དེང་སང་གི་གསོ་བ་རྐྱངམ་ཅིག་ཨིན་ན་ཟེར་བ་ཅིན་དེ་མེན་ལགས། ཏེ་ང་བཅས་ར་གི་ནང་པའི་གི་དྲུང་འཚོ་འདི་ཚུ་གི་ཏེ་སྨན་སྨོ་ལགས། ཏེ་ད་དྲུང་འཚོ་མཁས་མཆོག་འདི་ཚུ་ཏེ་སྦྱོང་བརྡར་འདི་ཚུ་འབད་ནི་གི་ད་ལས་རིམ་རྣམ་པ་སྣ་ཚོགས་སྦེ་ཡོད་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ང་བཅས་ཀྱི་ད་ང་བཅས་ཀྱི་ཧོངས་ཐོག་ལས་འབད་བ་ཅིན་ད་རང་གཞུང་གི་སྨན་ཁང་འདི་ཏེ་སྒེར་ནང་ལུ་ཡང་མ་བཟོ་གི་ཏེ་རང་གི་སྨན་ཁང་འདི་དེ་སྦེ་ར་ད་གཞུང་གི་འདི་གཞུང་གི་སྦེ་ར་བཞག་དགོ་པས་ལགས། ད་སྒེར་གྱིས་རྐྱབ་པ་ཅིན་རོགས་སོ་སོ་སྦེ་རྐྱབ་པ་ཅིན་འོས་འབབ་འདུག་ལགས། ད་དེ་དང་གཅིག་ཁར་ལུ་ད་ང་བཅས་ཀྱིས་ད་ནཱ་ལས་མར་འབད་ནི་ཟེར་རུང་ད་ནཱ་ལས་ཕར་ང་བཅས་ར་རྫོང་ཁག་20ནང་ལུ་ཡོད་མི་གི་སྨན་ཁང་ག་ར་གི་ནང་ན་ལུ་ད་ད་ལྟོ་ཡོད་ནི་འདི་ཡོད་ལགས། མེདཔ་མེན་ལགས། ཏེ་ང་བཅས་ཀྱིས་རིན་ལེན་ཏེ་ཟེར་མེན་ལགས། རིན་མེད་སྟོང་པ་ར་ཨིན་ལགས། ད་ནཱ་ལས་ཕར་འབད་རུང་རིན་མེད་སྟོང་པ་སྦེ་ར་སྡོད་འོང་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ནཱ་སྨན་ཁང་ནང་ལུ་ད་ཡར་རྒྱས་གཏང་དགོ་པའི་ལེ་ཤ་ཡོད་ལགས། ད་སྨན་ཁང་ཧཱ་ལུ་བཟུམ་ཅིག་འབད་བ་ཅིན་ད་ལྟོ་ད་མི་ག་ར་གིས་མཁྱེན་ས་ཨིན་ལགས། ཧཱ་གི་སྨན་ཁང་འདི་རྫོང་བཟུམ་སྦེ་ཡོད། ཏེ་ནང་ན་ལུ་ཏེ་ནང་དོན་མེད་ཟེར་སླབ་མས་ལགས་ལ་ལུ་གིས། ཏེ་འདུག་ནི་འདི་འདུག་ལགས་མཁས་མཆོག། ཏེ་ཨིན་ཏེ་ར་འབད་སུ་ཅི་རུང་ཏེ་ང་བཅས་ཨེམ་ཨར་ཨའི་དང་སི་ཊི་སི་ཀེན་འདི་ཚུ་རྐྱབ་ས་གི་ཏེ་མིན་འདུག་ཟེར་ཞུ་ནི་ལགས། ཏེ་འདི་ཚུ་གི་འོས་འབབ་དང་ལྡན་ཏོག་ཏོ་ཡང་ང་བཅས་ར་ནཱ་ཧཱ་ལུ་འདི་ཏེ་བཙུགས་དགོཔ་གལ་ཆེ། ཏེ་ད་ལྟོ་རྫོང་ཁག་གི་གནས་ཚད་ཁར་ར་མེད་པའི་སྒང་ལས་ཏེ་ང་བཅས་ཀྱིས་རྒེད་འོག་གུ་ལས་མཆོང་འགྱོ་མི་ད་ཅི་ང་གིས་ཞུ་དོ་བཟུམ་སྦེ་ལམ་གོམ་ཆུང་སྤོ་བའི་ཕྱོགས་ཁར་ལུ་མཆོང་འགྱོ་ནི་མི་འོང་ཟེར་མི་འདི་ཏེ་ང་གིས་ད་ལྟོ་ནཱ་ཞུ་དགོ་མི་འདི་གནད་དོན་འདི་འདི་ཨིན་ཟེར་ཞུ་ནི་ལགས། ད་དེ་དང་གཅིག་ཁར་ལུ་ཏེ་ང་བཅས་ལུ་མི་སེར་ད་དྲུང་འཚོ་མཁས་མཆོག་འདི་ཚུ་ལུ་ཏེ་ཁོང་གིས་ང་བཅས་མི་སེར་ལུ་ག་དེམ་ཅིག་བྱམས་སྐྱོང་དང་བརྩི་བཀུར་གྱི་དོན་ལུ་ལྟ་ཚུགསཔ་ལྟཝ་ཨིན་ན་འདི་ཚུ་ང་བཅས་ཀྱི་གཞུང་གིས་ཧ་གོ་ཞིན་ན་ཁོང་འདི་ཚུ་ལས་ཏེ་གུས་བཏུད་འདི་ཚུ་ལེགས་ཤོམ་སྦེ་ཕུལ་དགོ་པས་ལགས། དེ་ལས་འཐུས་འདི་ཚུ་ལེགས་ཤོམ་སྦེ་སྤྲོད་དགོ་པས་ལགས། ཏེ་འདི་ཚུ་གི་དོན་ལུ་ཡང་ང་བཅས་ཀྱིས་རྣམ་པ་སྣ་ཚོགས་སྒྲིག་སྟེ་ཡོད། ཏེ་ད་རུང་གསོ་བ་གི་ནང་ན་སྨན་ཁང་ནང་མ་འགྱོ་བའི་ཧེ་མ་ཏེ་རང་ནད་གཞི་མ་ཐོབ་ནི་གི་ཐབས་ཤེས་ལུ་ཏེ་ང་བཅས་ཀྱིས་ནཱ་ཇིམ་རྐྱབ་ས་ཟེར་སྨོ་ལགས། ཕི་རི་ཇིམ་ཟེར་ཏེ་ལུས་སྦྱོང་ད་རྩེདམོ་རྩེ་ནི་གི་དོན་ལུ་ཏེ་བཟོ་སྟེ་ཕུལ་ཏེ་ཡོད་ཟེར་ཞུ་ནི་ལགས། འཆར་གཞི་ནང་། ལགས་ལགས་བཀའ་དྲིན་ཆེ། ད་ནཱ་ལས་དྲི་བ་བཀོད་མི་འདི་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཨིན་པས་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ད་ང་བཅས་རའི་ནཱ་རྒྱལ་ཁབ་ནང་ཏེ་རྒྱལ་ཁབ་གཞན་ག་ཏེ་མེད་པའི་དཔེ་བཟང་པོ་དག་པ་ཅིག་ཡོད་ལགས། ཏེ་ང་བཅས་ར་མི་དབང་རིམ་བྱོན་ཚུ་གི་བཀའ་དྲིན་ལས་དང་པ་ར་ཏེ་ང་བཅས་ར་གི་གསོ་བའི་བློ་གཏད་མ་དངུལ་ཟེར་ཏེ་འདི་ནང་ཡོདཔ་ཅིག་ཌོ་ལར་ས་ཡ་25་24་དང་ལྔ་དེ་འབད་མི་གི་ཏེ་མ་དངུལ་ཅིག་ཡོད། ཏེ་ང་བཅས་ར་གི་ཏེ་སྨན་ཉོ་ནི་གི་དོན་དག་ལས་ཨིན་ལགས། གཅིག་འདི་ང་བཅས་རྩ་ཁྲིམས་ཆེན་མོ་ནང་ར་ཡོད་ལགས། ང་བཅས་ར་གི་མི་སེར་འདི་ཚུ་ལུ་གསོ་བའི་ཞབས་ཏོག་འདི་རིན་མེད་སྟོང་པ་སྦེ་ཕུལ་དགོ་པས། ཏེ་འདི་ང་བཅས་ཚོགས་པ་ག་ར་གི་ཁ་ཐུག་ལས་ཏེ་འདི་ང་བཅས་ཁས་བླངས་འབད་དགོཔ་ར་མེད་ལགས། ཏེ་ང་བཅས་རའི་རྩ་ཁྲིམས་ཆེན་མོ་ནང་ཚུད་དེ་ཡོད། ཏེ་གསུམ་པ་ཟེརཝ་ད་ཏེ་ང་བཅས་ར་གི་མི་དབང་ཞབས་ཀྱི་བཀའ་དྲིན་ལས་ད་རེས་བར་ན་མི་ཡོདཔ་ཅིག་ལོ་རེ་རེ་བཞིན་དུ་སྟོང་ཕྲག་དེ་ཅིག་ཏེ་མར་ཕྱི་རྒྱལ་ཁབ་རྒྱ་གར་ཡུལ་ཁར་སྐྱོད་པ་ཏེ་གཞུང་གི་མ་དངུལ་ཁ་ཐུག་ལས་ཏེ་འགྱོ་དོ་ལགས། ཟད་འགྲོ་སྦོམ་སྦེ་གཏང་དོ་ལགས། ང་བཅས་གཞུང་གི་ཁ་ཐུག་ལས་ཏེ་ཡོདཔ་ཅིག་ཟད་འགྲོ་གི་ཏེ་ང་བཅས་ར་གི་ལས་ཁུངས་རྩིས་པ་ཅིན་ཏེ་སྦོམ་ཤོས་ཅིག་ཨ་ནཱ་འགྱོ་དོ་ཟེར་ཞུ་གེ་ལགས། ད་ནཱ་ཕུན་སུམ་ཚོགས་པ་ཁ་ཐུག་ལས་ང་བཅས་ར་རྒྱལ་ཁབ་ནང་ཏེ་ནཱ་ཚོགས་པ་གི་ལྟ་བ་འདི་ཏེ་འདྲ་མཉམ་དྲང་བདེན་ཟེར་སླབ་པའི་རྒྱལ་ཁབ་ནང་མི་ལེ་ཤ་ཅིག་ཏེ་ང་བཅས་ར་གི་ནེམ་ལྕོགས་གྲུབ་ཡོད་པ་ལགས། ཁོང་རའི་ཁ་ཐུག་ལས་ཏེ་སྨན་ཉོ་ཚུགས་པའི་གི་ཏེ་ཨ་ནི་འདི་ཚུ་གི་ཏེ་སྒེར་སྡེ་གི་ཞབས་ཏོག་ཏེ་སྨན་གསོ་བའི་ཁ་ཐུག་ལས་རྒྱབ་སྐྱོར་ག་དེ་སྦེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ར་གི་ད་མི་འདི་ཚུ་གི་ད་ད་ལྟོ་ལ་ལུ་ད་ཐོན་ཁུངས་མི་འདྲ་བ་ལགས། ལ་ལུ་ཕྱུགཔོ་འོང་། ལ་ལུ་བར་མ། ལ་ལུ་ཏེ་ དབུལ་ཕོངས་ཀྱི་དཀའ་ངལ་ཡོད་མི་ཡོད་ཟེར་ཞུ་ནི་ལགས། ད་གསོ་བའི་གི་ཞབས་ཏོག་འདི་རིན་མེད་སྟོང་པ་སྦེ་ཏེ་ལེན་ཚུགས་མི་གིས་འདི་ལེན་འོང་སྨོ་ལགས། ཏེ་ལ་ལུ་གིས་འདི་ཏེ་དེ་བ་ལས་དྲགཔ་སྦེ་དགོ་ནི་ཟེར་ད་སྒེར་སྡེ་གི་སྨན་ཁང་སོ་སོ་སྦེ་དགོ། ཁོང་འདི་ཚུ་ཕར་ཏེ་གྱལ་ནང་ལུ་སྡོད་ནི་གི་ཉམས་ཚོད་པས་ཟེར་ཏེ་འདི་ཚུ་གི་དོན་ལུ་འབད་བ་ཅིན་ཏེ་སྒེར་སྡེ་གི་དོན་ལུ་ཏེ་སྨན་ཁང་ཨིན་རུང་ཏེ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ད་གཞི་རྩ་དང་ལྟ་བ་འདྲ་མཉམ་དང་དྲང་བདེན་འདི་ཨིན་ཟེར་ཞུ་དོ་ལགས། ཏེ་མི་སེར་ད་ཕྱུགཔོ་འདི་ཚུ་གིས་ད་ང་བཅས་འདྲ་མཉམ་དང་དྲང་བདེན་དགོ་ཟེར་ཏེ་ཕར་གྱལ་ནང་ལུ་འོང་ད་པ་ཅིན་ཏེ་ཐབས་ར་མིན་འདུག་ལགས། དེ་འབདཝ་ད་ལུ་ད་ཁོང་གིས་ཞབས་ཏོག་སོ་སོ་སྦེ་ར་དགོ་ནི་ཟེར་ཐོན་འོང་མི་འདི་ཏེ་ད་རེས་སྐབས་ཅིག་ད་ང་བཅས་ཀྱིས་གོ་ཡང་གོ་མས། ཏེ་རོགས་གོ་མི་ལེ་ཤ་ར་འདུག་ཟེར་ཞུ་ནི་ལགས། ཏེ་འདི་ཚུ་གི་དོན་ལུ་རོགས་འོས་འབབ་ཡོད་མི་ཏི་རུ་སྤྲོད་ཚུགས་མི་གི་དོན་ལུ་འདི་ཏེ་ང་བཅས་ཀྱིས་ད་ཐིམ་ཕུག་ལུ་སྦེ་ཏེ་ང་བཅས་ཀྱི་སྒེར་སྡེ་གི་སྨན་ཁང་གི་ཏེ་འཆར་གཞི་ཅིག་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་མཇུག་ར་དྲི་བ་བཀོད་མི་འདི་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཨིན་པས་ཟེར་ཞུ་ནི་ལགས། ལགས་སོ། ད་གསོ་བ་གི་ཨིན་པས། གསོ་བ་འདི་ད་ག་དེམ་ཅིག་ཁག་ཆེཝ་ཨིན་ན་ང་བཅས་ར་གིས་ཞུ་དགོཔ་མིན་ནུག། ག་ར་གིས་ཤེས་ས་མཐོང་ས་ཨིན། སྤྱིར་བཏང་གི་ག་ཅི་ཞུ་དེས་ཟེར་བ་ཅིན་གསོ་བ་ནང་གི་ལས་རིམ་ང་བཅས་རའི་སྨན་ཁང་ནང་བྱོན་ན་རིན་མེད་སྟོང་པ་སྦེ་རྩ་ཁྲིམས་ཆེན་མོ་ནང་ཨ་ནེ་སྦེ་ཡོད། རིན་མེད་སྟོང་པ་སྦེ་ཕུལཝ་ཨིན། ཁ་ཐུག་ལས་ཕུལཝ་ཨིན། ད་རུང་ར་ཕུལ་ནི་ཟེར་ཏེ་ད་རིན་མེད་སྟོང་པ་འདི་ཚུ་མང་ཤོས་ཅིག་གིས་ཕུལ་མ་ཚུགས་ཟེར་ཞུ་གེ། སྤྱིར་བཏང་གི་ང་བཅས་ར་གི་སྨན་མང་ཤོས་ཅིག་ལ་ལུ་ཉོ་དགོ་པའི་གི་ཁར་ལུ་ཕར་ལུ་དྲུང་འཚོ་འདི་ཚུ་གིས་བརྟག་དཔྱད་འབདཝ་ད་ཏེ་ཁྲོམ་སྡེ་ར་ཞུ་གེ། ལ་ལུ་ལུ་སྟོང་ཕྲག་གསུམ་དང་བཞི་དང་ལྔ་ཏེ་ཕུལ་ཏེ་སྦེ་དེ་སྦེ་འབད་དོ་ཟེར་ཞུ་གེ། ཨིན་རུང་དམངས་གཙོ་གི་ལམ་ལུགས་ནང་ལུ་ང་བཅས་ར་གི་གསོ་བའི་ལྷན་ཁག་འདི་ག་དེམ་ཅིག་ཁག་ཆེཝ་ཨིན་ན། གསོ་བ་གི་ཕྱག་ལཱ་མཛད་མི་འདི་ག་དེམ་ཅིག་ཁག་ཆེཝ་ཨིན་ན། ཏེ་འདི་ཤེས་ས་དང་མཐོང་ས་ཡོད་པ་ལས་བརྟེན་ཏེ་ང་བཅས་མཉམ་རུབ་ཚོགས་པ་གི་ཏེ་ལྟ་བ་ངོ་མ་འདི་ར་གསོ་བ་འདི་ཕྱག་ལཱ་ག་དེ་སྦེ་མཛད་ན་ག་དེ་སྦེ་མཛད་ན་མི་མང་ལུ་ཁེ་ཕན་ག་དེམ་ཅིག་ཡོདཔ་ཨིན་ན་ཏེ་ཤེས་ས་དང་མཐོང་ས་ག་གིས་མེད་ཟེར་ཞུ་གེ། འདི་ནང་ལུ་ཕྱག་ལཱ་འདི་མཛདཔ་ད་ད་སློང་མོ་འདི་ཨིན་པས། རྒྱབ་ལས་སློང་མི་འདི་ག་བཟུམ་ཅིག་ཡོདཔ་ཨིན་ན། མེད་མི་འདི་ཚུ་གིས་སེམས་པ་སེམས་བསྐྱེད་སྦེ་མནོ་སྟེ་སྦེ་ཕྱག་ལཱ་མཛད་ནི་ར་འབད་རུང་ཏེ་སློང་མི་འདི་རྒྱབ་ལས་ཀྱི་སློང་མི་འདི་ལེགས་ཤོམ་སྦེ་མེད་པ་ཅིན་འདི་ལུ་ག་དེ་སྦེ་མཐའ་མ་འཁྱོལ་བའི་གི་མནོ་བསམ་ཡོད། འདི་འབད་བ་ལས་བརྟེན་ཏེ་འདི་ནང་གི་ང་བཅས་ར་གི་གཞི་རྩ་དང་ལྟ་བ་དང་འཁྲིལ་ཏེ་སྦེ་འབྲུག་མཉམ་རུབ་ཚོགས་པ་གི་ཕྱག་ལཱ་འདི་བཟུམ་མཛད་མི་འདི་མི་སེར་ལུ་ཕན་པ་ག་དེམ་ཅིག་འོང་པས་ག་ག་དེ་སྦེ་འོང་པས་ག་ཚར་ཅིག་གསུང་གནང་ཟེར་ཞུ་གེ། ལགས་ལགས། ད་འབྲུག་མཉམ་རུབ་ཚོགས་པ་གིས་ཏེ་འབད་མི་འདི་གིས་ད་ད་ལྟོ་ནཱ་དུང་ཁ་ཐོན་འོང་འདི་གིས་སྦེ་ཏེ་མི་སེར་ལུ་ཕན་ཐོགས་མི་འདི་གིས་ཏེ་ཕན་པ་ག་དེ་སྦེ་ཡོད་ག་ཏེ་ང་གིས་ཞུ་དགོཔ་འབད་མས་ཟེར་མས་ལགས། ད་ལགས་སོ་ལགས། ཕན་པ་འདི་ད་ག་ར་གིས་འདུག་ཟེར་ཞུ་ནི་ལགས། སྲིད་དོན་ཚོགས་པ་བཞི་ཆ་ར་གིས་གསོ་བ་གི་ནང་ལུ་ཞབས་ཞུ་འབད་མི་ནང་ལུ་ཕན་པ་མེདཔ་ག་ཡང་མེད་ཟེར་ཞུ་ནི་ལགས། ག་ར་གིས་ཏེ་མི་སེར་གྱི་མཐའ་དོན་ལུ་བལྟ་སྟེ་གིས་སྦེ་ཐོནམ་མ་གཏོགས་ཅིག་ཏེ་སེམས་དགའ་བའི་ཉམས་དགའ་བའི་ཞོར་ཁ་ལུ་ཐོན་འོང་མི་འདི་མིན་འདུག་ཟེར་ཞུ་ནི་ལགས། ད་རྩ་བ་ར་ད་ནཱ་བུ་གིས་ད་གསོ་བ་ལུ་དེམ་ཅིག་བརྩོན་ཤུགས་བསྐྱེད་དོ་བཟུམ་ཅིག་ཏེ་སོ་སོ་ག་ར་ནང་ལུ་འདྲ་འདྲ་ར་བརྩོན་ཤུགས་བསྐྱེད་དགོཔ་གལ་ཆེ་ཟེར་ཞུ་ནི་ལགས། ཏེ་ད་གསོ་བ་འདི་གུ་ར་བསྐྱེད་སྡོད་པས། ཏེ་གསོ་བ་འདི་གུ་ར་བསྐྱེད་སྡོད་མ་སོ་སོ་འདི་ཚུ་ག་ནི་ཡང་མ་བལྟ་བ་ཅིན་ད་རུང་འདི་གུ་ལས་ཏེ་ཉེན་ཁ་གནམ་མེད་ས་མེད་སྦོམ་འགྱོ་ནི་གི་ཏེ་འོས་འབབ་འདུག་ཟེར་ཞུ་ནི་ལགས། ཏེ་ད་ཅི་ཁ་ང་བཅས་ར་གསོ་བ་འདི་ད་མཉམ་རུབ་ཚོགས་པ་གི་ཧོངས་ཐོག་ལས་འབད་མི་འདི་ལུ་འདི་ང་གིས་ཉེ་རང་དང་ཡིད་ཆེས་ཡོད་ལགས། ཡོད་ནི་འདི། ད་འདི་དང་གཅིག་ཁར་ལུ་ང་བཅས་ཀྱི་སྲིད་དོན་ཚོགས་པ་སོ་སོ་གིས་ཏེ་གསོ་བ་གི་ལུ་ཡོད་མི་འདི་ལུ་ཡང་ཏེ་ཡིད་ཆེས་བསྐྱེད་དགོཔ་ཅིག་འདི་གལ་ཆེ། ག་ཅི་སྦེ་ཟེར་བ་ཅིན་ད་ལྟོ་ལམ་གོམ་བཅུ་པོ་ཡི་ཞོར་ཁ་ཟེར་ད་ཅི་ལས་ཞུ་དོ་བཟུམ་སྦེ་ལགས། ད་ལྟོ་གོམ་བཅུ་པོ་འདི་ར་འགྱོ་དགོ་པས་ལགས། མཆོང་འགྱོ་བ་མི་བཏུབ་པས་ལགས། ཏེ་གསོ་བ་འདི་གུ་རྐྱངམ་ཅིག་བསྐྱེད་དེ་སྦེ་ཡར་སོང་བ་ཡང་མི་བཏུབ་པས་ཟེར་ཞུ་ནི་ལགས། ཏེ་ང་བཅས་ཀྱིས་འབད་བ་ཅིན་ཏེ་རྩ་བ་ར་ད་ག་ར་ལུ་ཕན་ཐབས་ཅིག་ཡོད་པ་ཅིན་ཟེར་སྤྱིར་བཏང་དཀའ་ངལ་ག་ར་གུ་བསྐྱེད་དེ་གིས་སྦེ་ཏེ་འདི་ནང་ལུ་དཀའ་ངལ་བལྟ་དགོཔ་འབད་ནི་འདི་གིས་ཏེ་ད་ལྟོ་རྒེད་འོག་གི་གནས་ཚད་ཁར་ལུ་ཡོད་ནི་འདི་ཡོད་ལགས། ཟླ་རིམ་དྲུག་དྲུག་གི་བར་ན་ལུ་ཚར་རེ་ཏེ་ཞིབ་དཔྱད་འབད་བར་འོང་ནི་སྨོ་ལགས། འདི་ཚུ་འདི་ཡོད་ལགས། དེ་འབདཝ་ད་ལུ་ཁག་ཆེ་ཤོས་འདི་ད་ལྟོ་ནཱ་རྫོང་ཁག་གི་གནས་ཚད་ཁར་ར་ལེགས་ཤོམ་བཟོ་མ་ཚུགས་པའི་ཁར་ལས་རྒེད་འོག་གི་གནས་ཚད་ཁར་ལུ་ཏེ་ཨ་ཙི་ཅིག་འོས་འབབ་དང་མ་ལྡནམ་སྦེ་ཏེ་མཐོང་ནི་འདི་གིས་ཏེ་དང་པ་ར་ཡང་དང་པ་ར་རྫོང་ཁག་གི་གནས་ཚད་ཁར་ལུ་སྒྲིང་སྒྲི་བཟོ་ད་པ་ཅིན་ཏེ་མི་སེར་ཧ་རྫོང་ཁག་གི་མི་སེར་ག་ར་གིས་ཏེ་ནཱ་རྫོང་ཁག་འདི་ནང་ལུ་རྫོང་ཁག་གི་སྨན་ཁང་ནང་ལུ་འོང་སྟེ་སྦེ་ཏེ་འདི་ནང་ལུ་ཞིབ་དཔྱད་འབད་ཚུགས་ཟེར་ཞུ་ནི་ལགས། ད་འདི་ནང་ར་སྒྲིང་སྒྲི་ཡར་སོང་པ་ཅིན་དེ་ལས་སྦེ་ང་བཅས་ཕར་སྤོ་སྟེ་གིས་སྦེ་ཏེ་རྒེད་འོག་གི་གནས་ཚད་ཁར་ལུ་འགྱོ་རུང་མ་བཏུབ་ཅིག་མིན་འདུག་ཟེར་ཏེ་དེ་སྦེ་མཇལཝ་མས་ཟེར་ཞུ་ནི་ལགས། བཀའ་དྲིན་ཆེ། ཏེ་ལས་རིམ་སྐོར་ཐེངས་དང་པ་འདི་མཇུག་བསྡུ་སྟེ་གིས་སྦེ་ཏེ་ནཱ་ལས་མར་ང་བཅས་སྐོར་ཐེངས་གཉིས་པ་འདི་ཕུལ་ནི་ལགས། ད་ལས་རིམ་སྐོར་ཐེངས་གཉིས་པ་འདི་ག་ར་གིས་མཁྱེན། ད་ང་བཅས་ལས་རིམ་ཕུལ་ཏེ་གིས་སྦེ་དུས་ཚོད་མ་ཧེ་རྫོགསཔ་ཅིག་ཡར་སོ་ཡི། དེ་འབདཝ་ལས་ད་ད་རིས་ཀྱི་དོན་ཚན་འདི་འབད་བ་ཅིན་གསོ་བའི་གི་ཁ་ཐུག་ལས་ཨིན་མས་ཟེར་ཞུ་ནི་ལགས། ད་འབྲུག་ཕུན་སུམ་ཚོགས་པའི་གི་ནཱ་ལས་མར་ཏེ་དོན་ཚན་འདི་གུ་ལུ་གསལ་བཤད་འདི་ཚུ་མ་བཏུབ་བཏུབ་སྦེ་ར་ཕུལ། འདི་གུ་ཏེ་དྲི་བ་དྲིས་ལན་འདི་ཚུ་ཡང་འབད་ཚར་ཡི་ཟེར་ཞུ་ནི་ལགས། ད་ནཱ་ལས་མར་དོན་ཚན་འཐུ་མི་འདི་མི་སེར་དམངས་གཙོའི་ཚོགས་པའི་གི་ངོ་ཚབ་ཨིན་པས་ཟེར་ཞུ་ནི། ལགས། ད་ངོ་ཚབ་ཁ་ཐུག་ལས་ཨང་གྲངས་ཅིག་གསུང་གནང་ཤིག་ལགས། གསུམ་པ་ལགས། ལགས། ཨང་གསུམ་པ། ད་ཨང་གསུམ་པ་འདི་ནང་ལུ་གསོ་བའི་གི་ཁྱད་ཆོས་ལངམ་སྦེ་མེད་པའི་གི་དཀའ་ངལ། ད་རུང་ཚར་གཅིག་ང་ལྷག་ཕུལ་གེ་ལགས། གསོ་བའི་ཁྱད་ཆོས་ལངམ་སྦེ་མེད་པའི་གི་དཀའ་ངལ་ཟེར་དོན་ཚན་འདི་གི་ཐོག་ལུ་སྐར་མ་3གྱི་གསལ་བཤད་འདི་ཕུལ་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་དང་པ་ར་ད་ང་བཅས་ཀྱི་ སོའི་གི་ཁྱད་ཆོས་ལམ་མ་ལམ་གྱི་སྐོར་ལས་མ་ཞུ་གི་ཧེ་ལུ་ཧཱ་རྫོང་ཁག་གི་གནས་ཚད་དུམ་གྲ་ཅིག་ཞུ་བཟུམ་ཅིག་འབད་བ་ཅིན་ཏེ་ང་བཅས་ཧཱ་རྫོང་ཁག་ལུ་འབད་བ་ཅིན་ལགས། ཏེ་འདས་པའི་ལོ་ལྔའི་རིང་ལུ་ལགས། ཏེ་ང་བཅས་མི་སེར་དམངས་གཙོ་ཚོགས་པ་གིས་གཞུང་བསྐྱངས་པའི་སྐབས་སུ་ལུ་ཏེ་ང་བཅས་ཀྱི་ནཱ་ཧཱ་ལུ་ཏེ་སྨན་ཁང་ང་བཅས་ཀྱི་20 bedded district hospital སླབ་ཨིན་ལགས། ཏེ་ཨ་ནཱ་གཞི་བཙུགས་གནང་མི་འདི་ལུ་ཏེ་གནམ་མེད་ས་མེད་ང་བཅས་ར་གི་མི་སེར་དམངས་གཙོ་ཚོགས་པ་གཞུང་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཧཱ་ལུ་ལོ་30་དེ་ཅིག་གི་ནང་འཁོད་ལུ་ཏེ་སྨན་ཁང་ལེགས་ཤོམ་ཅིག་མ་ཐོབ་པར་ཡོད་མི་ནི་ད་རེས་བཀལ་གནང་མི་འདི་ལུ་བཀའ་དྲིན་ཆེ། འདི་ཡང་ལགས་ཏེ་ཐེར་འབུམ་14་མས་ལགས། དགོངསམ་མ་ཁྲེལ་ལགས། ཏེ་ང་བཅས་ས་ཡ་140་གནང་སྟེ་སྦེ་ཏེ་ང་བཅས་ཀྱིས་མཁོ་སྒྲུབ་འབད་མི་འདི་ཏེ་ང་བཅས་ཀྱིས་ལོ་གཅིག་དང་ཟླཝ་དྲུག་ནང་འཁོད་ཏེ་སྨན་ཁང་འདི་ལེགས་ཤོམ་སྦེ་ནཱ་གཞི་བཙུགས་འབད་བའི་མཐའ་མ་ལུ་ཏེ་རྫོང་ཁག་བདག་སྐྱོང་གི་ས་དང་ཏེ་ནཱ་རུ་ང་བཅས་ཀྱི་གསོ་བའི་ལྷན་ཁག་ཁ་ཐུག་ལས་སྦེ་ད་ལྟོ་འབད་བ་ཅིན་གནས་ཚད་འདི་ལགས། ཏེ་འདི་ནང་ལུ་དྲུང་འཚོ་གསུམ་ཏེ་དེ་ལས་འདི་ནང་ལུ་ད་སྨན་གཡོགམ་དང་ཏེ་ང་བཅས་ཀྱི་ལས་བྱེདཔ་འདི་ཚུ་ཏེ་25་ཡང་ད་ནཱ་ལ་ལུ་ལྷོད་དེ་ཡོད། ཏེ་ད་མ་ལྷོདཔ་འདི་ཏེ་ལས་བྱེདཔ་འདི་ཚུ་མས། ཁོང་25་ནང་ལས་ལྔ་དེ་ཅིག་ལྷོད། ཁལ་གཅིག་འདི་ཏེ་ད་རུང་ཟླཝ་གཅིག་གི་ནང་འཁོད་ར་ནཱ་ལྷོད་འོང་ཟེར་ཞུ་ནི། ད་གལ་ཆེཝ་ཅིག་ལགས་ཏེ་ང་བཅས་ཀྱི་ད་གསོ་བའི་ཞབས་ཏོག་འདི་དང་ཏེ་ཤེས་རིག་འདི་རིན་མེད་སྟོང་པ་སྦེ་གནངམ་ད་ལུ་ཏེ་འདི་གི་དོན་ལུ་དཔལ་འབྱོར་གོང་འཕེལ་འདི་གུ་ཏེ་སེམས་ཤུགས་བསྐྱེད་དགོ་ཟེར་ཞུ་ནི་ལགས། འདི་ཚུ་ང་བཅས་ཀྱིས་ཞབས་ཏོག་ཕུལཝ་ད་ལུ་མ་དངུལ་འདི་ག་ལས་འོངམ་སྨོ་ཟེར་མི་གི་ཐུགས་བསམ་འདི་ང་བཅས་འབྲུག་མི་ཡོངས་ཀྱིས་བཞེས་དགོ་ཟེར་ཞུ་ནི་ལགས། ད་ཁག་ཆེཝ་ཅིག་ང་བཅས་མི་སེར་དམངས་གཙོ་ཚོགས་པ་གིས་འདས་པའི་ལོ་ལྔ་ལུ་གཞུང་བསྐྱངས་པའི་སྐབས་སུ་ལུ་ལགས། རྒྱལ་ཡོངས་ཀྱི་གནས་ཚད་ནང་ལུ་ལགས། ཏེ་ནང་འཁོད་ཀྱི་ཐོན་སྐྱེད་ཡོང་འབབ་ལགས། GDP to ང་བཅས་རའི་གི་ནཱ་རྒྱལ་ཁབ་ཀྱི་གནས་སྟངས་ལུ་བལྟཝ་ད་ལུ་ཏེ་ཐེར་འབུམ་180། སྤྱི་ལོ་2013་ནང་ཐེར་འབུམ་100་ཅིག་འབད་མི་འདི་སྤྱི་ལོ་2018་ནང་ཐེར་འབུམ་180་བཀལ་ཡི་ཟེར་ཞུ་ནི་ལགས། ནང་འཁོད་ཀྱི་འོང་འབབ་ལགས། ཌོ་མེསི་ཊིཀ་རེ་ཝེ་ནིའུ་འདི་ཏེ་ཐེར་འབུམ་142་བཀལ་ཡི་ཟེར་ཞུ་ནི་ལགས། དེ་བཟུམ་སྦེ་ལྟ་བཤལ་ཁ་ཐུག་ལས་ཐེར་འབུམ་8.5་བཀལ་ཡི་ཟེར་ཞུ་ནི་ལགས། ཏེ་འདི་ཚུ་ག་ར་རིམ་པ་སྦེ་སྒྲིག་པའི་སྒོ་ལས་ཏེ་ང་བཅས་ཀྱིས་མ་བཏུབ་བཏུབ་སྦེ་མ་ལང་ལངམ་སྦེ་ཏེ་ང་བཅས་མ་དངུལ་འདི་ནཱ་ཡོདཔ་ལས་བརྟེན་ང་བཅས་རའི་གི་ནང་གི་བང་མཛོད་ནང་ཡོདཔ་ལས་བརྟེན་ཏེ་ད་ལེན་དགོཔ་ཅིག་ཟེར་རུང་ཏེ་ང་བཅས་གལ་ཆེཝ་ཅིག་ཏེ་གློག་མེ་ལས་བརྟེན་ཏེ་མས་ལགས། ད་ང་བཅས་རའི་མི་སེར་དམངས་གཙོ་ཚོགས་པ་གི་ལྟ་བ་ནང་འབད་རུང་ལགས། ཏེ་གལ་ཆེཝ་ཅིག་ནོར་བུ་ལྔ་ནང་ལས་ཏེ་ང་བཅས་རའི་འོང་འབབ་ལུ་བརྩོན་ཤུགས་བསྐྱེད་དགོཔ་བཟུམ་ཅིག་འབད་བ་ཅིན་གློག་མེ་ལའི་སེནསི་འདི་མས། འདི་གི་དོན་ལུ་ཏེ་རྒྱ་གར་གཞུང་ཁ་ཐུག་ལས་རྒྱབ་སྐྱོར་སྦེ་མ་དངུལ་ལེན་དོ། གཞན་འདི་ཚུ་ང་བཅས་ཀྱིས་ལང་ར་ལང་། ཏེ་ད་འཇིགས་མེད་རྡོ་རྗེ་གི་གསོ་རྟེན་སྨན་ཁང་འདི་འབད་དེ་འབད་རུང་ཏེ་ང་བཅས་ཀྱིས་རྒྱ་སྐྱེད་བཏང་། འདི་བ་གལ་ཆེཝ་ཅིག་ཏེ་ད་རིས་ནཱ་ང་བཅས་ཀྱི་གེ་སར་རྒྱལ་པོ་གཙུག་ལག་སློབ་གྲྭ་འདི་ཏེ་ང་བཅས་ཀྱི་བློན་པོ་ལྷན་རྒྱས་འདི་ཚུ་ཁ་ཐུག་ལས་སྦེ་ཏེ་གཞི་བཙུགས་གནང་སྟེ་སྦེ་ཏེ་ད་ང་བཅས་ཀྱི་མཁས་མཆོག་གི་ཏེ་དྲུང་འཚོ་འདི་ཚུ་གི་སྦྱོང་བརྡར་ནཱ་འབྲུག་ལུ་གནང་དོ། ཏེ་འདི་འབདཝ་ལས་ཏེ་ང་བཅས་ཀྱིས་ང་བཅས་རའི་ཁས་བླངས་བསྐུལ་བསྒྲགས་ལྟར་དུ་སྦེ་ཏེ་དྲུང་འཚོ་ང་བཅས་ཀྱི་ལགས་ད་རྫོང་ཁག་གི་ཏེ་སྨན་ཁང་དང་དེ་ལས་རྒེད་འོག་སྤྱི་འོག་ནང་གི་BHU་ནང་ལུ་དྲུང་འཚོ་འདི་ཚུ་མ་ལང་ལངམ་སྦེ་ཏེ་འཆར་གཞི་འདི་ཧེ་མ་ལས་བརྩམས་ཏེ་བསྐུལ་བསྒྲགས་འདི་ང་བཅས་ད་ལྟོ་འབདཝ་ད་ལུ་ཁ་སླབ་སོ་ཐུབ་འདི་ང་བཅས་ཀྱིས་ནཱ་རིམ་པ་སྦེ་བཟོ་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་སོ། ད་ནཱ་ལས་དྲི་བ་བཀོད་མི་འདི་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་མས་ཟེར་ཞུ་ནི། ད་རུང་དོན་ཚན་འདི་ང་ཚ་ཅིག་ཞུ་གེ་ལགས། གསོ་བའི་གི་མཁས་མཆོག་ལངམ་སྦེ་མེད་པའི་གི་དཀའ་ངལ་ཟེར་མི་འདི་གུ་ཨིན་ཟེར་ཞུ་ནི་ལགས། ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ནཱ་ང་བཅས་རའི་ཧཱ་གི་ཏེ་སྨན་ཁང་ནི་སྐོར་ལས་ཏེ་ང་རའི་ཁ་ཐུག་ལས་འབད་རུང་གནམ་མེད་ས་མེད་ཏེ་ངལ་རངས་ཡོད་ཟེར་ཞུ་ནི་ལགས། ད་ཕར་སྨན་ཁང་འདི་འཆར་གཞི་བརྩམ་མི་ག་ཕར་ལས་ཚུར་མ་དངུལ་མགུ་ཏོ་བཏང་མི་ག་ཏེ་ང་རའི་དངུལ་རྩིས་ལྷན་ཁག་ནང་དྲུང་ཆེན་སྦེ་སྡོད་ཡི་ལགས། ཨ་ནི་འབད་ནི་གིས་ཏེ་ད་རིས་ཨ་ནི་བཟུམ་གྲུབ་འབྲས་ཐོབ་ད་ང་ར་གནམ་མེད་ས་མེད་ཏེ་དཔའ་ཉམས་ཅིག་སྐྱེས་དོ་ཟེར་ཞུ་ནི་ལགས། ཏེ་དེ་འབདཝ་ད་སྨན་ཁང་ནང་ང་ར་འགྱོ་ཡི་ལགས། ཁ་ཙ་ཁ་ཉིནམ་འགྱོཝ་ད་ཏེ་འཕྲུལ་ཆས་ཡོད་སར་མཁས་མཆོག་མེད། མཁས་མཆོག་ཡོད་སར་འཕྲུལ་ཆས་མེད་པས། ཏེ་ཨ་ནི་འབད་ནི་འདི་ཏེ་ང་རའི་དྲི་བ་འདི་ཏེ་ང་བཅས་ར་གི་ཏེ་དམངས་གཙོ་ཨ་ནི་PDP་ཁ་ཐུག་ལས་ཏེ་སྨན་ཁང་འདི་ལེ་ཤ་ར་རྐྱབ་བཞག་ནུག། ཏེ་ཨ་ནི་ང་བཅས་ར་གི་ཏེ་མཇུག་བསྡུ་ནི་ནི་ཨ་ཙི་ཅིག་ཏེ་མཁས་མཆོག་མ་ལང་ཏེ་ནང་ན་གི་འཕྲུལ་ཆས་ག་ནི་མ་ལང་ག་ལས་ཏེ་སྨན་ཁང་ནི་གི་ཏེ་སྒོ་འབྱེད་རྟེན་འབྲེལ་འབད་འབདཝ་ད་ཨ་ཙི་ཅིག་ཏེ་ནི་ལམ་འཛོལ་སོང་མེན་ན་ཟེར། ཏེ་ནཱ་ད་ལྟོ་ཕར་འགྱོཝ་ད་མིན་ནུག་ལགས། ཏེ་ཨལ་ཊ་སའུནཌ་དང་ཏེ་དེ་ཚུ་འདི་ཡར་འདམ་ཐང་ལས་རྐྱབ་དགོ་ཟེར་མེན་ན། ནཱ་སྨན་ཁང་སྦོམ་བཞག། ཏེ་དེ་ལས་ཨི་ཀོ་གི་འཕྲུལ་ཆས་འདུག་ལགས། ནེམ་མིན་ནུག། ཏེ་ལ་ལུ་ནཱ་དྲུང་འཚོ་འདུག། འཕྲུལ་ཆས་མིན་ནུག། ཏེ་ཨ་ནི་ཚུ་འདི་ཏེ་ཨ་ཙི་ཅིག་མི་བཏུབ་པས་མེན་ན་ཟེར་ཨ་ནི་གི་དོགས་སེལ་ཅིག་གསུང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། དྲི་བ་བཀོད་གནང་མི་འདི་ལུ་ལགས། རྒྱལ་ཡོངས་ལུ་ལགས་ཏེ་ང་བཅས་ཀྱི་འབྲུག་རྒྱལ་ཡོངས་སྤྱི་ལུ་ཏེ་ང་བཅས་རའི་གི་རྫོང་ཁག་ཁལ་གཅིག་ལུ་ཏེ་གསོ་བའི་ཞབས་ཏོག་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། ཏེ་གལ་ཆེ་བའི་མཐའ་མ་ལུ་ད་ང་བཅས་རའི་ཧཱ་རྫོང་ཁག་ནང་ལུ་ཏེ་ད་ལྟོ་དུས་སྐབས་ཅིག་གི་དོན་ལུ་ལོ་གཅིག་དང་ཕྱེད་ཀ་གི་ནང་འཁོད་ཏེ་ང་བཅས་ཀྱིས་སྨན་ཁང་ལེགས་ཤོམ་སྦེ་ཏེ་མ་བཏུབ་བཏུབ་སྦེ་ཕུལ་གནང་མི་འདི་ལུ་ཏེ་ཡིད་ཆེས་ཟེར་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། གལ་ཆེཝ་ཅིག་ཧ་གོ་དགོ་མི་འདི་ལགས་ཏེ་ང་བཅས་འབྲུག་མི་ཡོངས་ཀྱིས་ལགས་ཏེ་ ད་ལས་རིམ་འདི་ག་ཅི་བཀྲམ་སྟེ་འབད་དེ་འབད་རུང་འདྲ་ལགས། སྲིད་བྱུས་དང་པ་ཅིག་སྲིད་བྱུས་དང་མཐུན་དགོ་པས། ཁྲིམས་དང་སྲིད་བྱུས་དང་མཐུན་དགོ་པས། གཉིས་པ་ཟེརཝ་ད་ལུ་ལགས། ཏེ་འདི་ང་བཅས་ཀྱིས་ཞབས་ཏོག་ཕུལཝ་ད་ཏེ་དུས་ཨ་ཙི་རེ་འགོར་འོང་ཟེར་ཞུ་ནི་ཨིན་ལགས། ཏེ་འདི་ཚུ་ལུ་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི། ང་བཅས་ར་ག་ར་གིས་མཁྱེན་ས་ཨིན་ལགས། འདས་པའི་ལོ་ལྔའི་ནང་འཁོད་ར་ང་བཅས་ར་ནཱ་ཡོད་ར་མེད་རུང་ཏེ་བི་ཨེཆ་ཡུ་འདི་མས་ལགས། ཏེ་ང་བཅས་ར་བ་ལི་བི་ཨེཆ་ཡུ་འདི་ཏེ་མེ་གིས་བཞེས་སོངམ་ལས་བརྟེན་ཏེ་ཏེ་ང་བཅས་རའི་རྫོང་ཁག་གི་འགོ་ཁྲིདཔ་འདི་ཚུ་དང་ཏེ་གཞུང་ཉམས་མྱོང་ཡོདཔ་ལས་བརྟེན་ཏེ་ཏེ་གཞུང་ལྕོགས་གྲུབ་ཡོདཔ་ལས་བརྟེན་ཏེ་སྦེ་ཏེ་ང་བཅས་ལོ་གཅིག་དང་ཕྱེད་ཀ་ནང་འཁོད་སྨན་ཁང་འདི་ནཱ་བསྐྱལ་བའི་མཐའ་མ་ལུ་ད་ལྟོ་ནཱ་བུ་ར་ཡོངས་ཀྱིས་ཏེ་ང་བཅས་ར་ཧཱ་པའི་མི་སེར་གྱིས་གཟིགས་ས་ཨིན་ལགས། དྲུང་འཚོ་ཡང་མ་ལ་ལངམ་སྦེ་ཡོད། གསོ་བའི་གི་དྲུང་འཚོ་ཡང་ཡོད། ལས་བྱེདཔ་ཡང་མ་ལ་ལངམ་སྦེ་ཡོད། ང་ར་འབད་དེ་འབད་རུང་ཏེ་ཁྲལ་ཁྲལ་ར་མར་བཅར་དོ་ཟེར་ཞུ་ནི་ལགས། ད་ང་བཅས་ཀྱི་ཁས་བླངས་བཀོད་སྒྲ་ནང་ཅིག་ལགས། ད་ད་ལྟོ་ང་བཅས་འཇིགས་མེད་རྡོ་རྗེ་གསོ་ཐིག་སྨན་ཁང་འདི་ལགས། ད་དང་པ་ཅིག་ང་བཅས་ཀྱི་ནཱ་ལུ་འདི་ནང་ལུ་ཏེ་འདི་ད་ང་བཅས་ཀྱི་ཏེ་སི་པེ་ཤ་ལིསཊ་སྨན་ཁང་ཟེར་བཟོ་ནི་ལགས། ཏེ་དེ་གལ་ཆེཝ་ཅིག་ཏེ་ང་བཅས་ར་ད་ནཝ་ཚཝ་འདྲཝ་མ་འདྲཝ་གནམ་མེད་ས་མེད་བྱུངམ་ད་ལུ་ལགས། ཏེ་ཀེན་སར་སི་པེ་ཤ་ལིསཊ་སྨན་ཁང་འདི་ཏེ་ང་བཅས་ཀྱིས་ཕར་གཞི་བཙུགས་འབད་ནི་འབད་དོ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་ང་བཅས་ཀྱི་ཏེ་ཨ་ལུ་དང་ཨམ་སྲུ་གི་སྨན་ཁང་འདི་ཏེ་གཞི་བཙུགས་འབད་ས་ཨིན་ཟེར་ཞུ་ནི། ད་རུང་ཨི་ཨེན་ཊི་ཟེར་ལགས། ཏེ་ང་བཅས་ར་ད་ཀུམ་ཏེ་ཧ་པ་ཏེ་ཨ་ནི་བཟུམ་སྦེ་ནཝ་ད་གི་ལགས། ཏེ་འདི་ཚུ་གི་སྨན་ཁང་འདི་ཏེ་ང་བཅས་ཐའི་ལེནཌ་རྒྱལ་ཁབ་ཀྱི་ཁ་ཐུག་ལས་རྒྱབ་སྐྱོར་མ་དངུལ་གྱིས་གནང་སྟེ་སྦེ་ཏེ་ད་ང་བཅས་ཀྱིས་ནཱ་ཕར་འཕྲོ་མཐུད་ཀྱི་གོ་སྐབས་ཅིག་གནང་། ཏེ་འདི་ཚུ་རིམ་པ་སྦེ་ར་ཡོད་ཟེར་ཞུ་ནི། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ད་ལྟོ་ང་རའི་གི་དྲི་བ་འདི་ཏེ་དྲུང་འཚོ་མ་ལངམ་གྱི་དྲི་བ་ཨིནམ་ལས་བརྟེན་ཏེ་ཏེ་གེ་སར་རྒྱལ་པོ་གཙུག་ལག་སློབ་སྡེ་གི་ཁ་ཐུག་ལས་ཏེ་ང་བཅས་ཀྱིས་ལགས་ད་ལྟོ་ལོ་ནམ་ཤར་ཏེ་དྲུང་འཚོ་50་རེ་ཏེ་ནཱ་ལས་གནང་དོ། འདི་གིས་ཏེ་མ་བཏུབ་བཏུབ་སྦེ་ཏེ་ང་བཅས་ཕུལ་ཚུགསཔ་ཟེར་ཞུ་ནི་ལགས། ཞབས་ཏོག་ཞུ་ཚུགསཔ་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ནཱ་ལས་དྲི་བ་བཀོད་མི་འདི་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཨིན་པས་ཟེར་ཞུ་ནི་ལགས། ལགས་སོ། ད་མ་པ་རྩ་བ་ར་གསོ་བ་ཨིན་པས། སྨན་ཁང་ནང་གི་ཁྱད་ཆོས་འདི་ཚུ་ཨིན་པས། འདི་ཚུ་ལུ་ཁེ་ཕན་ཁག་ཆེཝ་ག་དེམ་ཅིག་ཡོདཔ་ཨིན་ན་ཏེ་ག་ཡོདཔ་གི་ཤེས་ས་མཐོང་ས་ཨིན་ཟེར་ཞུ་གེ། ད་ཏེ་ནང་འཁོད་ནང་ལས་ཏེ་ལོ་ངོ་ད་རེས་ག་དེམ་ཅིག་འགྱོ་སྟེ་ར་འབད་རུང་སྨན་ཁང་ནང་ལུ་གི་ཁྱད་ཆོས་འདི་མ་ལངམ་ག་དེམ་ཅིག་ཡོདཔ་ཨིན་ན། འདི་ནང་ག་དེ་སྦེ་བཙུགས་དགོཔ་ཨིན་ན། ང་བཅས་ར་གི་ཁྱད་ཆོས་ནང་འཁོད་ནང་གི་ཚོགས་པ་གི་ནང་འཁོད་ནང་གི་དྲུང་འཚོ་འདི་ཚུ་དང་ང་བཅས་ར་སྤྱིར་བཏང་གི་གསུང་གྲོས་སྦོམ་སྦེ་གནང་སྟེ་ཕྱག་ལཱ་ག་དེ་སྦེ་མཛད་ན། ཕྱིའི་རྒྱལ་ཁབ་ལས་ཕར་ག་དེ་སྦེ་ཐོན་ན། ནང་འཁོད་ལུ་སྨན་ཁང་འདི་ཚུ་ནང་ལུ་ཅ་ལམ་འདི་ཚུ་ག་ཅི་དགོཔ་ཨིན་ན། ཁྱད་ཆོས་འདི་ཚུ་ག་དེ་སྦེ་དགོཔ་ཨིན་ན། ག་ར་མ་བཏུབ་བཏུབ་སྦེ་གསུང་གྲོས་གནང་སྟེ་ཡོད་ཟེར་ཞུ་གེ་ལགས། ཨིན་རུང་ད་འདི་ང་བཅས་ར་གི་སྨན་ཁང་འདི་ཨིན་པས། ཧཱ་གི་སྨན་ཁང་འདི་ཨིན་པས། ཧཱ་གི་སྨན་ཁང་གི་ངོས་ཐོག་ལས་ཏེ་ཁེ་ཕན་ག་དེམ་ཅིག་ཡར་སོ་གོ། ག་དེ་སྦེ་འབྱུང་དོ་གོ། ས་གོ་འདི་སྨན་ཁང་འདི་ག་ཏེ་རྐྱབ་ཅི་གོ། རྐྱབ་མི་འདི་ག་དེ་ག་སོ་ཡོད་ཟེར་ཞུ་ནི་ལགས། སྨན་ཁང་གི་ས་གོ་གི་ཐད་ཁར་སོངམ་ད་ལུ་མི་མང་ལུ་ཕན་པའི་གི་ས་གོ་ནང་རྐྱབ་ཅི་གོ་མ་རྐྱབ་གོ། འདི་ཡང་ག་ཡོདཔ་གི་མཁྱེན་ས་དང་གཟིགས་ས་ཨིན། འདི་ཡང་གནམ་མེད་ས་མེད་མི་མང་གི་ཕན་པའི་གི་ས་གོ་ནང་རྐྱབ་གནང་བ་ལྷོད་ལྷོད་མི་འོང་། མངའ་བདག་རིན་པོ་ཆེ་གི་བཀའ་རྒྱ་ལས་བརྟེན་ཏེ་འདི་ཡང་གནམ་མེད་ས་མེད་ཁེ་ཕན་སྦོམ་ཡོད་ཟེར་ཞུ་གེ་ལགས། ཨིན་རུང་ད་འདི་ནང་ལས་ཞུ་དོ་བཟུམ་སྦེ་ཨིན་པས། ཏེ་སྤྱིར་བཏང་གི་སྨན་ཁང་ནང་གི་ཁྱད་ཆོས་འདི་ཚུ་ག་ར་མ་ལོང་ལོང་སྦེ་ཡོད། ནཱ་ལས་ཕར་འབད་རུང་ར་ད་ལྟོ་ཉོག་ཤུལ་ཤུལ་གཞན་མི་འདི་ཕར་ཙང་ཅ་ཀེན་སར་གྱི་འདི་ཚུ་ཨིན་མེན་ན། འདི་ཚུ་ཡང་ག་ཡི་བཙུགས་ཆོགཔ་སྦེ་ཡོད་པའི་གི་ཁ་ཐུག་དེ་སྦེ་ཞུཝ་ཨིན་པས། ཏེ་འདི་ཚུ་ཅིག་ཚར་ཅིག་ཁས་བླངས་སྦེ་ཚར་ཅིག་གསལ་བསྒྲགས་ཅིག་མཛད་གནང་ཟེར་ཞུ་གེ། ད་བཀའ་དྲིན་ཆེ། གོ་སྐབས་གནང་མི་འདི་ལུ་ལགས། ང་ར་ཁས་བླངས་བཀོད་སྒྲ་འདི་ད་ནཱ་མར་ཕུལ་ཚུགས་ནི་མས་ཟེར་ཞུ་ནི་ལགས། ད་དང་པ་ཅིག་ལགས། འདས་པའི་ལོ་ལྔའི་རིང་ལུ་ལགས། ཏེ་ང་བཅས་གཞུང་ཁ་ཐུག་ལས་ལགས། ཏེ་སྨན་ཁང་སྦོམ་དྲུག་དང་ཏེ་ཆུང་བ་32་རྐྱབ་གནང་ནུག་ཟེར་ཞུ་ནི། ཏེ་དེ་བཟུམ་སྦེ་ཏེ་དྲུང་འཚོ་འདི་ཚུ་ཡང་ཏེ་ཧེ་མ་203་ཡོད་ས་ལས་345་གུ་བཀལ། ཏེ་དེ་བཟུམ་སྦེ་ཏེ་ང་བཅས་ཀྱི་ཏེ་སྨན་ཁང་གི་ཏེ་ཨེམ་བུ་ལེནསི་འདི་ཚུ་118་གུ་ཏེ་ལས་སེང་སྟེ་བཀལ་ཏེ་སྦེ་ཏེ་ཨ་ནི་ཚུ་ག་ར་ཏེ་སྨན་གཡོགམ་འདི་ཚུ་ལུ་ཡང་ལགས། ཏེ་ང་བཅས་གཡོག་གི་གོ་སྐབས་མས། 1254་ལས་2364་གུ་གནང་ནུག། ད་གལ་ཆེཝ་ཅིག་ཏེ་ང་བཅས་གསོ་བའི་བློ་གཏད་མ་དངུལ་འདི་ལགས། གཞུང་འདས་པའི་གི་ང་བཅས་ལོ་ལྔ་ཕྱག་ཞུཝ་ད་ལུ་ཏེ་ཡོན་ཏན་གྱི་དོན་ལུ་ཏེ་གསོ་བ་ལུ་རྒྱབ་སྐྱོར་ཕུལ་དགོ་པ་ཅིན་ཏེ་མ་དངུལ་འདི་དགོ་པས་ཟེར་ཞུ་ནི་ལགས། ཏེ་ཧེ་མ་ཐེར་འབུམ་གཅིག་དང་ཚེག་གཉིས་ཡོད་མི་འདི་ང་བཅས་ཡར་སེང་སྟེ་ཚེག་གཉིས་དང་གསུམ་གུ་བཀལ། ནཱ་ཕར་ང་བཅས་ཀྱི་ཁས་བླངས་ཀྱི་དེབ་འདི་ནང་ལུ་ད་ཐེར་འབུམ་བཞི་གུ་བཀལ་འོང་ཟེར་ཞུ་ནི་ལགས། ཏེ་ཀ་རོར་40000་ལགས། ཏེ་ཨ་ནི་བཀལཝ་ག་ལས་ཏེ་ང་བཅས་མ་ལང་ལང་སྦེ་མ་བཏུབ་བཏུབ་སྦེ་ཕུལ་ཚུགས་པའི་མཐའ་མ་རྒེད་འོག་ག་ར་ནང་ལུ་ཏེ་ང་བཅས་ཀྱི་རྐྱེན་ན་ཚ་བྱུངམ་བཟུམ་ཅིག་འབད་བ་ཅིན་ཏེ་འདི་ཚུ་གི་རྒྱབ་སྐྱོར་གྱི་དོན་ལུ་ཏེ་ང་བཅས་ཀྱིས་ཨེམ་བུ་ལེནསི་205་བཀལ་འོང་ཟེར་ཞུ་ནི་ལགས། ཏེ་འདི་ཚུ་གིས་ཏེ་ངེས་ཏིག་གི་ཏེ་ག་ར་ལུ་ཕན་ཐོགས་པའི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། དམངས་གཙོ་ཚོགས་པ་ལུ་གཞུང་སྐྱོང་ནི་གི་གོ་སྐབས་གནངམ་བཟུམ་ཅིག་འབད་བ་ཅིན་ང་བཅས་ཀྱིས་ནཱ་ཕར་གྲུབ་འབྲས་ད་ལྟོ་སྟོན་མི་མཐའ་མ་ལུ་ཏེ་ད་རུང་གོ་སྐབས་འདི་ད་ང་བཅས་འབད་དགོཔ་བྱ་དགོཔ་གི་འཕྲོ་མཐུད་ཀྱི་ལཱ་ནང་ལས་རིམ་རྣམ་པ་སྣ་ཚོགས་སྒྲིག་སྟེ་ཡོདཔ་ལས་བརྟེན་ཏེ་ཏེ་གོ་སྐབས་འདི་ནཱ་བཀའ་དྲིན་བསྐྱངམ་བཟུམ་ཅིག་འབད་བ་ཅིན་གསོ་བའི་ལྷན་ཁག་ཁ་ཐུག་ལས་མ་བཏུབ་བཏུབ་སྦེ་མ་དངུལ་ཕུལ་བའི་མཐའ་མ་ལུ་ཏེ་ང་བཅས་ཀྱིས་ད་ཅི་ཞུ་དོ་བཟུམ་ཅིག་གོང་ལས་མ་དངུལ་འདི་ནང་འཁོད་ཀྱི་འོང་འབབ་འདི་ལགས་ཏེ་ཐེར་འབུམ་142་ཡོད། འདི་ནང་ལས་ཏེ་ད་རུང་ང་བཅས་ལུ་ལྟ་བཤལ་གྱི་ཁ་ཐུག་ལས་མ་དངུལ་ཐོབ་སྟེ་འདུག། དེ་བཟུམ་སྦེ་ས་གཏེར་ཁ་ཐུག་ལས་འདུག་ལགས། དེ་བཟུམ་སྦེ་སོ་ནམ་དང་ནགས་ཚལ་གྱི་ཁ་ཐུག་ལས་ཏེ་ང་བཅས་ཀྱིས་BOIC་ལོ་REDCL ལོ་BDBL ལོ་ཟེར་མི་ལོན་འདི་ཚུ་གནངམ་ལས་བརྟེན་ཏེ་སྦེ་ཏེ་འདི་ཚུ་གི་འོང་འབབ་འདི་ཚུ་གིས་མི་སྡེ་ནང་ལུ་ཏེ་ང་བཅས་རའི་གཡུས་སྒོ་ནང་ལུ་ ཏེ་ཕམ་ཉམ་ཆུང་འདི་ཚུ་ལུ་ཕན་ཐོགསཔ་ད་ལུ་ཏེ་འདི་གིས་ད་རུང་འདི་གི་མ་དངུལ་འདི་གི་ཞབས་ཏོག་འདི་ང་བཅས་ལུ་ཐོབ་པས་ཟེར་ཞུ་ནི། འདི་བཟུམ་སྦེ་ཏེ་ང་བཅས་ར་གི་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་མཇུག་ར་དྲི་བ་བཀོད་མི་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ར་གི་ད་དོན་ཚན་འདི་ཏེ་ད་གསོ་བའི་གི་སྨན་པ་མཁས་མཆོག་འདི་ཚུ་ཏེ་ཉུང་སུ་ཐོན་མི་གི་སྐོར་ལས་ཨིན་པས་ཟེར་ཞུ་ནི་ལགས། ཏེ་མ་གཞི་འདི་གུ་ལུ་གཞི་བཞག་སྟེ་གི་སྦེ་ད་ཁས་བླངས་གསལ་བསྒྲགས་འདི་ཚུ་མ་བཏུབ་བཏུབ་སྦེ་ཏེ་མི་སེར་དམངས་གཙོ་ཚོགས་པ་གིས་གསུངས་གནང་སྟེ་ཏེ་འདི་འོས་འབབ་དང་ལྡནམ་ཅིག་འདུག་ག་མིན་འདུག་ག་ཏེ་མི་སེར་ཚུ་གིས་གཟིགས་གནང་། ད་ནཱ་ལས་ཕར་ང་གིས་ཞུ་དགོཔ་ཟེར་རུང་ད་ང་བཅས་ཀྱི་ནང་ལུ་ད་འབྲུག་རྒྱལ་ཁབ་ནང་ལུ་ར་ཏེ་གསོ་བའི་གི་མཁས་མཆོག་འདི་ཚུ་ཉུང་སུ་ས་ཏེ་ད་ནཱ་ཧཱ་རྫོང་ཁག་ནང་ལུ་ག་ར་ཡོདཔ་བཟུམ་ཅིག་སྦེ་ཏེ་འོང་ནི་བཟུམ་ཅིག་སྦེ་ཏེ་དེ་སྦེ་གོ་ཡི། ཏེ་ང་གིས་འབད་བ་ཅིན་ད་ཧཱ་རྫོང་ཁག་འདི་བལྟ་བ་ཅིན་མི་རློབས་ལས་བལྟ་བ་ཅིན་ཆུང་ཤོས་ཅིག་ཨིན་ལགས། ཏེ་འདི་ནང་ལུ་ག་ར་ཚང་པ་ཅིན་འདི་ཏེ་ང་བལྟ་བ་ཅིན་སོ་སོ་ནང་ལུ་འདི་ཏེ་ཕྲ་ཞིང་ཕྲ་བ་སྦེ་ག་ར་རྣམ་པ་སྣ་ཚོགས་ཚང་ནི་གི་མས་ལགས། ད་ཀེན་སར་གྱི་འདི་ཐིམ་ཕུག་རྐྱངམ་ཅིག་མེན་པར་ཏེ་པདྨ་དགའ་ཚལ་དང་བཀྲ་ཤིས་སྒང་ལས་ཕར་ཡང་བཙུགས་ཚུགས་ནི་གི་འོས་འབབ་འདུག་ལགས། ཏེ་ཁས་བླངས་གསལ་བསྒྲགས་དང་འཁྲིལཝ་ད་ལུ་ད་འདི་ཚུ་གུ་ལུ་ང་བཅས་ཧཱ་ལུ་ད་ཐད་རི་བ་རི་ད་སྨན་པ་འདི་ཚུ་ལངམ་སྦེ་ཡོད་ཟེར་བ་ཅིན་ཏེ་ད་ནཱ་ལས་ཕར་གསོ་བའི་གི་དཀའ་ངལ་མི་ཐོན་ཟེར་བའི་གི་ཁས་བླངས་ཅིག་ཏེ་ནཱ་བུ་གིས་མི་སེར་ལུ་གསུངས་གནང་། ཏེ་ལོ་ལྔ་ཡི་གི་ཤུལ་ལས་མི་སེར་གྱིས་མནོ་བསམ་བཏང་འོང་ཟེར་ཞུ་ནི་ལགས། ཏེ་ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས། ད་རུང་གོ་སྐབས་གནང་མི་འདི་ལུ་ལགས། ཏེ་ད་ཅི་འགོ་ཐོག་ལས་ར་ཞུ་དོ་བཟུམ་ཅིག་ཨིན་ལགས། ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་ལྟོ་ཏེ་དྲུང་འཚོ་མ་ལངམ་དང་ཏེ་སྨན་གཡོག་མ་ལངམ་གྱི་དཀའ་ངལ་ཡོད་ཟེར་མི་འདི་ང་གིས་འདི་གི་གདོང་ལེན་འདི་ཡོད་ཟེར་ཞུ་ནི་ལགས། འདི་ཨིནམ་ལས་བརྟེན་ཏེ་ལགས་ཏེ་འཆར་གཞི་མི་རྗེ་བློན་ཆེན་བགྲེསཔ་དྲག་ཤོས་ཚེ་རིང་སྟོབས་རྒྱས་ཀྱིས་ལགས་ཏེ་འདས་པའི་ལོ་ལྔའི་ནང་འཁོད་ལུ་ལགས་ལྷན་རྒྱས་གཞུང་ཚོགས་ཁ་ཐུག་ལས་ལགས་ཏེ་སྲིད་བྱུས་དང་ལྡནམ་སྦེ་ཏེ་ང་བཅས་ཀྱི་འཇིགས་མེད་རྡོ་རྗེ་བློ་གཏེར་སྨན་ཁང་འདི་ལུ་ལགས་ཏེ་རྒྱབ་སྐྱོར་ག་ཅི་ཕུལ་ནུག་ཟེར་བ་ཅིན་ལགས་ཏེ་གེ་སར་རྒྱལ་པོ་གཙུག་ལག་སློབ་གྲྭ་འདི་ཏེ་ང་བཅས་གཞི་བཙུགས་གནང་ཡི་ཟེར་ཞུ་ནི་ལགས། ཏེ་དེ་ཏེ་དམ་ཅིག་གོངམ་ང་བཅས་ར་གི་ཏེ་རྩ་ཁྲིམས་ཆེན་མོ་དགོངས་དོན་གཉིས་པ་ཟེརཝ་ད་ལུ་ཏེ་ང་བཅས་འབྲུག་མི་ཡོངས་ལུ་ཁེ་ཕན་འབྱུང་དགོ་པ་ཅིན་ཏེ་དྲུང་འཚོ་འདི་མ་ལང་ལངམ་སྦེ་འདུག་ཟེར་ཞུ་ནི། ཏེ་དེ་བཟུམ་སྦེ་ཏེ་རྒྱལ་ཁབ་སོ་སོ་ཁ་ཐུག་ལས་འབད་དེ་འབད་རུང་ལགས་ཏེ་ང་བཅས་ཀྱིས་ལགས་རོགས་ང་བཅས་ལུ་ཞབས་ཏོག་སྦེ་གནང་སྟེ་སྦེ་ཏེ་ང་བཅས་ཀྱིས་མར་བེང་ལ་དེཤ་སི་རི་ལང་ཀ་ཏེ་དེ་ལས་པེ་ཅིང་དེ་བཟུམ་སྦེ་ཐའི་ལེནཌ་ཏེ་ག་ར་ནང་ལུ་ཏེ་གསོ་བའི་གི་དྲུང་འཚོ་གི་སྦྱོང་བརྡར་གནང་མི་ཡོད་ལགས། ཏེ་རྒྱ་གར་ཁ་ཐུག་ལས་འབད་དེ་འབད་རུང་ཏེ་སྨན་གཡོག་གི་ཏེ་ང་བཅས་ཀྱིས་ཨ་ནི་བཟུམ་སྦེ་རྒྱབ་སྐྱོར་གནང་མི་འདི་ཚུ་གིས་ག་ར་འབྲུག་རྒྱལ་ཁབ་ནང་འོང་པའི་སྒོ་ལས་ཏེ་རིམ་པ་འདི་སྒྲིག་དགོ་ཟེར་ཞུ་ནི་ལགས། ད་ལྟོ་གི་ད་ཤུལ་མ་གི་འཆར་གཞི་འདི་ད་ལྟོ་སྒྲིགཔ་བཟུམ་ཅིག་འབད་བ་ཅིན་ཏེ་གོ་སྐབས་འདི་ནཱ་ཕར་རིམ་པ་སྦེ་འགྱོ་དགོ་ཟེར་ཞུ་ནི། ད་ཧེ་མ་ལས་ར་ང་བཅས་གེ་སར་རྒྱལ་པོ་གི་གཙུག་ལག་སློབ་གྲྭ་འདི་སྤྱི་ལོ་2015 14 15 ལས་གཞི་བཙུགས་འབདཝ་འབདཝ་ད་ལུ་ད་ནཱ་ཕར་ལོ་གཅིག་གཉིས་ཟེར་སྒོ་ལས་ཏེ་སང་ཕོད་དྲུང་འཚོ་50ཐོན་འོང་། ཨ་ནི་བཟུམ་སྦེ་སྨན་གཡོག་སྟོང་ཕྲག་སྦེ་ཏེ་ང་བཅས་ཀྱིས་སྦྱོང་བརྡར་འབད་འོང་པའི་སྒོ་ལས་ཏེ་མ་ལང་ལངམ་ཟེར་རུང་ཏེ་དེ་གིས་ཏེ་ང་བཅས་མ་འཐུས་འཐུས་སྦེ་ཕུལ་ཚུགས་ཟེར་ཞུ་ནི། ཧཱ་ལུ་འབད་དེ་འབད་རུང་ད་ལྟོ་ཁྱད་ཆོས་གཉིས་ཡོད་པའི་ཁར་ད་ཅི་ཞུ་དོ་བཟུམ་ཅིག་ར་སྨན་གཡོག་དང་ཏེ་ལས་བྱེདཔ་དང་ཏེ་ད་རུང་དྲུང་འཚོ་སི་པེ་ཤ་ལིསཊ་ཅིག་འོང་དོ་ཟེར་ཞུ་ནི། ཏེ་འདི་ཚུ་ག་ར་ཏེ་ལགས་འཕྲལ་ཕུགས་ཀྱི་བཙན་ཐབས་ཀྱི་ཐབས་ལུ་ལགས་ཏེ་འཕྲལ་ལུ་ཏེ་ང་བཅས་ཀྱིས་ཏེ་གོ་སྐབས་ལེན་དགོ་པས། ཏེ་དེ་གལ་ཆེཝ་ཧེ་མ་འདས་པའི་ལོ་སྤྱི་ལོ་2013 ལས་15ནང་འཁོད་ཏེ་ང་བཅས་གོ་སྐབས་ལེགས་ཤོམ་སྦེ་ལེན་ཏེ་སྦེ་ཏེ་གཙུག་ལག་སློབ་གྲྭ་འདི་ཚུ་ཡང་ཏེ་གཞི་བཙུགས་འབད། དེ་བཟུམ་སྦེ་ཏེ་ང་བཅས་ཀྱི་ཤུལ་མ་གི་དོན་ལུ་ཏེ་ང་བཅས་ཀྱི་འཆར་གཞི་བཀྲམ་བཀྲམ་ཨིནམ་ལས་བརྟེན་ཏེ་ཏེ་ད་ལྟོ་ཁ་སླབ་སོ་ཐུབ་ཏེ་ང་བཅས་ཀྱིས་འབད་མི་འདི་རིམ་པ་ར་ཨིན། དེ་བཟུམ་སྦེ་ཏེ་ད་མིག་ཏོ་མ་མཐོངམ་གི་ཤོབ་རྐྱབ་སྟེ་སྦེ་ཞུ་ཡི་ཟེར་བ་ཅིན་མི་བདེན་ཟེར་ཞུ་ནི་ལགས། ཏེ་འདི་ཚུ་ང་བཅས་ཀྱིས་གཞི་བཙུགས་འབད་འབད་ཚུགས་འབད་འབད་འོང་འབད་དེ་ཏེ་གོ་སྐབས་འདི་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ནཱ་ལས་མར་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ཀྱི་ཏེ་གསོ་བའི་གུ་ལུ་གསལ་བཤད་འདི་ཚུ་ཕུལ། ད་ལན་དྲིས་ལན་གྱི་ལས་རིམ་འདི་ཚུ་མ་བཏུབ་བཏུབ་སྦེ་ར་ཕུལ་ཚར་ཡི་ཟེར་ཞུ་ནི། ད་ནཱ་ལས་དོན་ཚན་འཐུ་མི་འདི་ཏེ་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཨིན་པས་ཟེར་ཞུ་ནི་ལགས། ད་ངོ་ཚབ་ཀྱི་ཁ་ཐུག་ལས་ཏེ་དོན་ཚན་འདི་ག་ཅི་འཐུ་ཡི་ག་དེ་གི་ཨང་གྲངས་ཅིག་ང་ལུ་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། དང་པ་ལགས། ཨང་དང་པ་ལགས། ལགས། ད་ཨང་དང་པ་འདི་ལགས། འབུ་ནི་མེད་པའི་གི་ནད་རིགས་ཚུ་ཡར་སེང་འགྱོ་དོ་ཡོད་པའི་གི་གནད་དོན་ཟེར། ད་རུང་ཚར་ཅིག་ལྷག་ཕུལ་གེ་ལགས། འབུ་ནི་མེད་པའི་གི་ནད་རིགས་ཚུ་ཡར་སེང་འགྱོ་དོ་ཡོད་པའི་གི་གནད་དོན་ཟེར། གནད་དོན་འདི་གི་ཐོག་ལུ་ཏེ་ཚོགས་པའི་ངོ་ཚབ་ཀྱི་ཁ་ཐུག་ལས་སྐར་མ་3གྱི་གསལ་བཤད་འདི་ཕུལ་གནང་ཟེར་ཞུ་ནི་ལགས། ལགས་སོ་ལགས། ད་དེའི་སྐོར་ལས་མ་ཞུ་ཧེ་མ་ད་ང་བཅས་ཚོགས་པ་ཁ་ཐུག་ལས་འབད་རུང་ཏེ་གསོ་བའི་གི་ཞབས་ཏོག་འདི་ག་དེ་དྲག་དྲག་འབད་ནི་གི་རྒྱབ་སྐྱོར་འབད་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་དྲུང་འཚོ་འདི་ཚུ་འབད་རུང་ད་ལྟོ་སྦྱོང་བརྡར་འབད་མི་འདི་ཚུ་ཏེ་ལོག་ཐབས་MBBSནང་བཏང་མི་འདི་ཚུ་ལོག་ཐབས་སྦེ་བཏང་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ད་ད་ལྟོ་གི་ཏེ་ང་བཅས་ར་གི་ཏེ་འབུ་ནི་མེད་པའི་ནད་གཞི་ཟེར་ཏེ་ད་དཔེར་ན་ང་བཅས་ར་གི་ད་དུ་ནི་གི་ནད་གཞི་འབད་རུང་དེ་ལས་ཁྲག་ཤུགས་ཀྱི་ནད་གཞི་འབད་རུང་དེ་ལས་ཨ་ནི་མ་འདྲཝ་མ་འདྲཝ་ལེ་ཤ་ཡོད་པ་ལགས། ང་བཅས་ར་གི་ད་འབུ་ནི་མེད་པའི་གི་ནད་གཞི་ད་ཨ་ནི་གཅིག་འདི་ག་ཅི་ལས་བྱུངམ་སྨོ་ཟེར་བ་ཅིན་ཏེ་ང་བཅས་ར་གི་བཟའ་འཐུང་ཨིན་ལགས། ད་ཨ་ནི་འབད་ནི་འདི་གིས་ང་བཅས་ར་གི་ད་ཅི་ང་གོང་ལས་ང་བཅས་ར་གི་ཁས་བླངས་གསལ་བསྒྲགས་ཏེ་རང་མགོ་རང་འདྲོངས་སྒྲུབ་དགོ་ཟེར་མི་ནི་གཅིག་འདི་ང་བཅས་ར་རྒྱལ་ཁབ་ནང་སོ་ནམ་དང་སྒོ་ནོར་ལས་ཐོན་མི་ཐོན་སྐྱེད་འདི་ཡར་རྒྱས་གཏོང་དགོ་ཟེར་མི་ཨ་ནི། ནཱ་ལུ་ཡར་རྒྱས་མ་བཏང་པ་ཅིན་ག་ར་ཏེ་ཕྱི་ཁ་ལས་འབག་འོང་མི་གུ་ལས་ཏེ་ང་བཅས་ག་ར་ཤེས་ལགས། ཕྱི་ཁ་ལས་འོང་མི་འདི་ཚུ་ག་ར་སྨན་མ་འདྲཝ་མ་འདྲཝ་ད་ལྟོ་འབད་ནི་འདི་གིས་ཏེ་ང་བཅས་ལུ་གནམ་མེད་ས་མེད་གནོད་པ་ཡོད་ཟེར། ཏེ་གཅིག་འདི་ང་བཅས་ར་གི་བཟའ་འཐུང་གི་གནས་མི་ལགས། ད་དཔེར་ན་ང་བཅས་ར་ཁྲོམ་ཁར་འགྱོ་བ་ཅིན་ཏེ་ཕར་བེང་ཀོག་ལས་ལོ་ཅའི་ན་ལོ་མ་ལེ་ཤི་ཡ་ལ་སོགས་ཀྱི་ཏེ་ཚོང་ཁང་ནང་ཅ་ལ་འདྲཝ་མ་འདྲཝ་ཨ་ལུ་འདི་ཚུ་འདི་ཏེ་ཨ་ལུ་འདི་ཚུ་ནང་ན་ར་དགའ་ཡི་ལགས། ད་ཚྭ་མང་པ་ལུ་ཚོགས་ཐོག་མང་མི་གི་ཏེ་ཨ་ནི་བཟུམ་གོ་རིམ་ཨ་ལས་ཨ་ནི་བཟུམ་ལེ་ཤ་ར་ཡོད། ཏེ་ཨ་ནི་འདི་ཚུ་ང་བཅས་ར་ཏེ་གཞོནམ་འབདཝ་ད་འདི་མི་ཚུགས་ལགས། གཞོནམ་འབདཝ་ད་འདི་ཏེ་བཞེས་སྒོ་ཡང་ལེགས་ཤོམ་མི་ཟ། ཨ་ནི་ཚུ་ལེགས་ཤོམ་ཟ་ཚུགས། ལོ་ཡར་ཡར་འགྱོ་ཞིནམ་གིས་ཏེ་ཨ་ནི་གི་ཏེ་བར་ཆད་འདི་ཨ་ནི་གུ་ཕོགཔ་ཨིན། ཏེ་ཨ་ནི་འབད་ནི་གིས་ང་བཅས་ར་གི་གསོ་བའི་ཁ་ཐུག་ལས་འབད་རུང་ད་འབུ་ནི་མེད་པའི་འབུ་ནི་གི་ནད་གཞི་རྐྱངམ་གཅིག་གུ་མེན་པར་འབད་ཞིནམ་ད་ཨ་ནི་བཟུམ་གུ་ཤུགས་བཏོན་དགོཔ་ཡོད་པས་ལགས། ཨ་ནི་གུ་ཤུགས་བཏོན་ནི་འདི་ཏེ་ཨ་ནི་ང་བཅས་ཀྱིས་ཧེ་མ་ནད་གཞི་མ་འབུབ་གོང་ལས་ར་ཏེ་སྦྱོང་བརྡར་འབད་དགོ་ལགས། གསོ་བའི་ལྷན་ཁག་ཁ་ཐུག་ལས། ཏེ་རུང་འབད་འབད་འབདཝ་ད་ཡང་སྡེ་ཚན་སོ་སོ་སྦེ་ཡོད་ལགས། གསོ་བའི་ལྷན་ཁག་ནང་ནད་གཞི་མ་འབུབ་མི་གི་ཏེ་ཁྱད་ཆོས་ཀྱི་སྡེ་ཚན་སོ་སོ་སྦེ་ར་ཡོད། ཨ་ནི་ག་དེ་དྲག་དྲག་ཏེ་ང་བཅས་ར་གིས་ཡར་རྒྱས་གཏོང་དགོཔ་ཡོད་ལགས། ག་ཅི་སྨོ་ཟེར་བ་ཅིན་ནངས་པ་གནངས་ཚེ་ནད་གཞི་འབུབ་ཞིནམ་ལས་ཏེ་སྨན་བཅོས་འབད་ནི་གི་གནམ་མེད་ས་མེད་ཏེ་རིན་གོང་སྦོམ་སྤྲོད་དགོ། ཏེ་ནདཔ་འདི་ཚུ་གནམ་མེད་ས་མེད་དཀའ་ངལ་ཐོན་མི། ཨ་ནི་འབད་ནི་འདི་གིས་མ་འབུབ་ཀྱི་ང་བཅས་ར་གི་མི་གཅིག་གཅིག་ལས་གཅིག་མ་འབུབ་ཀྱི་ནད་གཞི་འདི་ཏེ་ག་དེ་དྲག་དྲག་མ་ཕོགཔ་འབད་ནི་འདི་རྩ་འགེངས་དགོ་ལགས། ད་འབུབ་མི་གི་ནད་གཞི་འདི་ཏེ་ཕར་འགྱོ་ང་བཅས་ར་ཏེ་ཁྲག་གི་ཅེཀ་ཅིག་རྐྱབ་པའི་སྒང་ལས་དུས་ཐོག་ལས་ཤེས་པས་ལགས། ད་མ་འབུབ་མི་འདི་ཏེ་ཕར་ཡང་ཅིན་འབདན་བླཌ་པེ་ཤར་འབད་བ་ཅིན་ཏེ་གནམ་མེད་ས་མེད་ཁྲག་ནང་ལས་མར་ཐོན་འགྱོ་མི་འདི་ཚུ་ཨ་ནི་ཏེ་དུས་ཐོག་ལས་མི་ཤེས་ལགས། ཨ་ནི་དེ་སྒང་ལས་ཏེ་ཕྱི་རབས་ཤེསཔ་ཨིན་པས། ཨ་ནི་འབད་ནི་འདི་གིས་ཨ་ནི་འདི་ཏེ་ཤུགས་བཏོན་ར་བཏོན་དགོ། ང་བཅས་ཁ་ཐུག་ལས་འབད་རུང་ཡ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་འབད་རུང་ཁྱད་ཆོས་འདི་ཚུ་གསོ་བའི་ལྷན་ཁག་འབད་རུང་མ་དངུལ་གྱི་རྒྱབ་སྐྱོར་ག་དེ་དྲག་དྲག་ཏེ་རྒྱབ་སྐྱོར་འབད་དགོ་ལགས། ཏེ་མེན་ཏེ་ཏེ་ང་བཅས་ར་གི་ཌའི་བི་ཊིས་ལོ་ཊི་བི་ལོ་ཏེ་དོན་སྙིང་གི་ནད་གཞི་ལོ་ཨ་ནི་འདི་ཚུ་ཏེ་མངམ་མངམ་ཐོན་མི་སྒང་ལས་ཏེ་ཉེན་ཁ་ཡོད། ཏེ་ཨ་ནི་འབད་ནི་འདི་ང་བཅས་ར་ནཱ་ཧ་ལུ་འབད་རུང་ཏེ་ཕྱི་ཁ་ལས་ཀྱི་ཐོན་ཁུངས་འདི་ག་དེ་དྲག་དྲག་བཀག་གེ་ཟེར་མི་ནི་ད་ཅི་ང་གོང་ལས་ཞུ་ཡི། ང་བཅས་ཧ་གི་རྫོང་ཁག་ནང་རང་མགོ་རང་འདྲོངས་བཟོ་ནི་གི་འོས་འབབ་སྦོམ་འདུག། ཨ་ནི་བཟོ་ད་པ་ཅིན་ང་བཅས་ར་གི་ཏེ་ནད་གཞི་ལུ་ནད་གཞི་འདི་ཚུ་མ་ཕོགཔ་འབད་ཚུགས་ཟེར། ཏེ་ཨ་ནི་ག་དེ་དྲག་དྲག་ང་བཅས་རྒྱབ་སྐྱོར་འབད་འོང་ཟེར་ཞུ་གེ་ལགས། ལགས་བཀའ་དྲིན་ཆེ་ལགས། ད་ནཱ་ལས་དྲི་བ་བཀོད་མི་འདི་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཨིན་པས་ཞུ་ནི། ད་དོན་ཚན་འདི་ད་རུང་ར་ཚར་ཅིག་ལྷག་ཕུལ་གེ་ལགས། ང་གིས་འབུ་ནི་མེད་པའི་གི་ནད་རིགས་ཚུ་ཡར་སེང་འགྱོ་དོ་ཡོད་པའི་གི་གནད་དོན་ཟེར་མི་འདི་གུ་ཨིན་ཞུ་ནི་ལགས། ངོ་ཚབ་ཀྱི་ཁ་ཐུག་ལས་དྲི་བ་འདི་གི་བཀའ་དྲིན་བསྐྱང་གནང་ཞུ་ནི། ལགས་སོ། ད་མ་པ་འབུ་ནི་མེད་པའི་གི་ནད་གཞི་འདི་ཚུ་ཡར་སེང་འགྱོ་དོ་ཟེར་གྱི་ལོ་རྒྱུས་ཨིན་པས། འབུ་ནི་ཡོད་པའི་གི་ནད་གཞི་འདི་ག་ཅི་ནང་མི་འགྱོ། འབུ་ནི་མེད་པའི་གི་ནད་གཞི་འདི་ཚུ་ག་དེམ་ཅིག་འདི་ནང་ལུ་ཁག་ཆེཝ་ཡོད་པའི་གི་ཁར་ལུ་འབུ་ནི་ཡོད་པའི་གི་ནད་གཞི་འདི་ཚུ་དུམ་གྲ་ཅིག་ཨིན་ཟེར་ཞུ་གེ། ནད་གཞི་གནམ་མེད་ས་མེད་སྦོམ་མེན་པར་མ་བུ་གི་འབུ་ནི་མེད་པའི་གི་ནད་གཞི་འདི་ཚུ་ཁེ་ཕན་གནམ་མེད་ས་མེད་སྦོམ་སྦེ་ཡོད་པའི་གི་ཁར་ལུ་ནད་གཞི་མང་ཤོས་སྦོམ་ཤོས་དང་འདྲོག་སི་སི་ནད་གཞི་ག་ར་འོང་ཚུགས་ཨིན་ཟེར་ཞུ་གེ། ང་བཅས་ར་གི་ཚོགས་པ་གི་ཁ་ཐུག་ལས་འབད་རུང་འདི་ཚུ་ནང་ལུ་ང་བཅས་ར་གི་ཚོགས་པ་གི་ཁ་ཐུག་ལས་ར་ནང་གྲོས་གསུང་གྲོས་གནང་བའི་སྒང་འདི་ཚུ་ནང་ལུ་ཕྱིའི་རྒྱལ་ཁབ་ལས་འོང་མི་གི་འདེམས་ངོ་འདི་ཚུ་གི་གསུང་གྲོས་ཕྱིའི་རྒྱལ་ཁབ་ནང་ཕྱག་ལཱ་འདི་བཟུམ་སྦེ་ག་དེ་སྦེ་མཛད་དོ་ག་ག་དེ་སྦེ་བཟོ་ག། ནང་རྒྱལ་ཁབ་ནང་འདི་བཟུམ་གྱི་ནད་གཞི་འདི་ཚུ་ལུ་བཅོས་ཐབས་ག་དེ་སྦེ་གཏོང་དགོཔ་ཨིན་ན། ཁེ་ཕན་ག་དེ་སྦེ་གཏོང་དགོཔ་ཨིན་ན། སྨན་ཁང་ནང་སྨན་བཅོས་འདི་ཚུ་རྐྱབ་ཐངས་རྐྱབ་ཐབས་རྐྱབ་པ་ལུ་འདི་ཚུ་ནང་ལས་ཀྱི་ཚོགས་པ་དང་འདི་ཚུ་ནང་ལས་ཀྱི་གཞི་བདག་འདི་ཚུ་འདི་ནང་གི་ང་བཅས་ར་གི་སྨན་བཅོས་ཀྱི་དྲུང་འཚོ་འདི་ཚུ་ག་འཛོམས་དགོཔ་ཨིན་ན་གུ་འཛོམས་དགོཔ་ཨིན་ན་གསུང་གྲོས་སྦོམ་སྦེ་གནང་ཡི་ཟེར་ཞུ་གེ། དེ་འབདཝ་ལས་བརྟེན་ཏེ་ང་བཅས་ར་གི་འབུ་ནི་མེད་པའི་གི་ནད་གཞི་འདི་ཚུ་ཁག་ག་དེམ་ཅིག་ཆེཝ་ཨིན་ན་ཤེས། དེ་འབདཝ་ལས་བརྟེན་ཏེ་ད་འདི་ནང་ལས་གསུང་དོ་བཟུམ་སྦེ་ཨིན། འདི་ནང་གི་ཕྱག་ལཱ་ཡང་ཚོགས་པ་གཞན་མི་ཚུ་གི་ཁ་ཐུག་ལས་ཐུགས་བཞེད་ལེགས་ཤོམ་སྦེ་གནང་སྟེ་ཨ་ནེ་སྦེ་མཛད་དེ་ངེའི་ཁ་ཐུག་ལས་ང་བཅས་ར་གི་བསམ་འཆར་བཟུམ་ཅིག་སྦེ་ཞུ་ཡི་ཟེར་ཞུ་གེ། ལགས། སྐར་མ་གཉིས་ལགས། འདི་གུ་བསམ་འཆར་བཀོད་ནི་གི་ལགས། ལགས། ད་མ་པ་ད་བསམ་འཆར་ཟེར་རུང་ད་ཨ་ནི་ནད་གཞི་འདི་གནམ་མེད་ས་མེད་ཏེ་ཉེན་ཁ་ཆེཝ་ཨིནམ་ང་བཅས་ག་ར་མཁྱེན་དགོ་པས་ལགས། ཨ་ནི་འབད་ནི་འདི་གིས་ཏེ་ལུས་སྦྱོང་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། མ་པ་ང་ར་འདི་དྲུང་འཚོ་མེན། ང་ར་གི་ཏེ་ཉམས་མྱོང་དང་ཁྱད་ཆོས་ག་ར་ཏེ་དངུལ་རྩིས་དང་ཏེ་དཔལ་འབྱོར་ནང་ཨིན། ཏེ་ད་རིས་དྲི་བ་ཨ་ནི་བཟུམ་བཀོདཔ་ད་ཏེ་ཉམས་མྱོང་དུམ་གྲ་ཅིག་ཨ་ནི་ཞུ་ཡི། ང་བཅས་ར་གི་ལུས་སྦྱོང་འདི་ག་དེ་དྲག་དྲག་འབད་དགོ། ཏེ་གཞུག་གུ་འབདཝ་ད་ཚ་ད་ང་བཅས་ར་ག་ར་ཤེས། རྒན་ཤོས་འདི་ཚུ་གིས་ཏེ་ལ་ལུ་ཏེ་ཌའི་བི་ཊིས་མེད་མི་འབད་མི་ལེ་ཤ་ཡོད། ཏེ་བླཌ་པེ་ཤར་འབད་མི་ལེ་ཤ་ཡོད། ཚྭ་དང་སྣུམ་འདི་ཁར་ཏེ་ཚྭ་དང་སྣུམ་སླབ་ཟེར་མི་གི་ཏེ་ང་བཅས་འདི་ག་ར་གཟུགས་བྱད་འདི་ག་ར་དགའ་ལགས། ཏེ་གཟུགས་བྱད་འདི་ཚྭ་དང་སྣུམ་ཡོད་མི་འབད་ནི་འདི་གནམ་མེད་ས་མེད་ཏེ་ང་ར་གིས་གོ་དོ་བཟུམ་གནམ་མེད་ས་མེད་གཟུགས་ལུ་གནོད་དྲགས་ཨིན། ཆུང་ཀུ་ཁར་ཏེ་ང་བཅས་གཞོནམ་འབདཝ་ད་འདི་མི་ཚོར་ལགས། ཡར་ལོ་རྒས་ཅི་རྒས་ཅི་ཏེ་དེ་ལས་ན་ཡིན་ཚ་ཡིན་མང་མི་ག་ལས་ཅིག་ཏེ་ཨ་ནི་གཞོན་མི་གུ་ཏེ་ཕོ་ཤ་རྒྱགས་ཚད་ཟ། ཏེ་གཟུགས་བྱད་ཏེ་མར་གནམ་མེད་ས་མེད་བླུགས་འཐུང་ཚྭ་ལེ་ཤ་བླུགས་པའི་ག་ཏེ་ཨ་ནི་ཉེན་ཁ་ཡོད། ཏེ་ང་བཅས་ཁ་ཐུག་ལས་ད་ང་ར་གི་ཚོགས་པ་ཁ་ཐུག་ལས་འབད་རུང་ད་རུང་མ་པ་ཁས་བླངས་སྐོར་ལས་ཨིན་པས། དེ་འབདཝ་ད་ ཏེ་ང་བཅས་ར་གི་མི་སེར་ལུ་ཏེ་ཚ་གྱང་འབག་སྟེ་ཏེ་ལུས་སྦྱོང་འདི་ག་དེ་དྲག་དྲག་འབད། ཚ་དང་ཏེ་སྣུམ་འདི་ག་དེ་དྲག་དྲག་མར་ཕབ། དེ་ལས་ཤ་རློནམ་ང་བཅས་ར་ནཱ་ཧ་ལུག་འདི་ཏེ་དུས་ག་འབདན་ཤ་རློནམ་ཟ་ནི་ཡོད། ཏེ་ཕག་ཤ་བསིལ་སྐམ་ཟེར་མི་འདི་ཏེ་གནམ་མེད་ས་མེད་བྲོ་བ་ཆེ་དྲགས་ཨིན། ཏེ་ཨ་ནི་ཚུ་འདི་ཏེ་ཨ་ནི་འབུ་ནི་མེད་པའི་ནད་གཞི་ལུ་འདི་གནམ་མེད་ས་མེད་ཏེ་གནོད་སྐྱོན་སྦོམ་བཀལ་མི་འདི་ཨ་ནི་ཨིན་པས། ཏེ་ང་རའི་ཁ་ཐུག་ལས་ད་ཁས་བླངས་ཟེར་རུང་ཏེ་ཨ་ནི་འདི་ནཱ་ཆ་ཁྱབ་ཀྱིས་ནཱ་ཏེ་ར་ཏེ་ད་རིས་ནཱ་གཟིགས་མི་འདི་ཚུ་ང་ར་དྲུང་འཚོ་མེན་རུང་ཏེ་ཨ་ནི་འདི་ཚུ་ང་བཅས་ར་ག་ར་ཉམས་མྱོང་ཡོད་ནི་འདི་གིས་ག་དེ་དྲག་དྲག་བདག་འཛིན་འབད་དགོ། ཏེ་སེམས་ཁར་བཞག་སྟེ་ཏེ་འབད་གནང་ཟེར་ཞུ་གེ་ལགས། ལགས་སོ་བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་ལགས། ད་ནཱ་ལས་དྲི་བ་བཀོད་མི་འདི་འབྲུག་ཕུན་ཚོགས་པའི་གི་ངོ་ཚབ་ཨིན་པས་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ད་ད་ལྟོ་ང་བཅས་ར་གི་དྲག་ཤོས་བླམ་གིས་ཏེ་དྲུང་འཚོ་མེན་ཟེར་གསུངས་ཏེ་ར་འབད་རུང་ཏེ་དྲུང་འཚོ་བཟུམ་ཅིག་སྦེ་ར་ཏེ་མ་བཏུབ་བཏུབ་སྦེ་བསླབ་བྱ་གནང་ཡི་ལགས། ད་མང་ཤོས་ར་ང་བཅས་ཕམ་ཚུ་གིས་ག་དེ་སྦེ་སླབ་རུང་ཉན་མི་བཏུབ་པས་ལགས། ད་ཚ་བོ་ར་ད་དེ་དང་འདྲཝ་སྦེ་ད་ང་གིས་ད་དྲག་ཤོས་ལུ་ཞུ་ནི་ཟེར་རུང་ད་ནཱ་ལས་ཕར་ང་བཅས་ཀྱིས་ལུས་སྦྱོང་འབད་དགོ་ཟེར་དྲག་ཤོས་ཀྱིས་གསུངས་དེས་པ་ལགས། ད་ལུས་སྦྱོང་འབད་དགོཔ་ད་ལུ་ལུས་སྦྱོང་འབད་ས་གི་ད་ང་བཅས་འབྲུག་ཕུན་ཚོགས་པ་གི་བཟུམ་ཅིག་འབད་བ་ཅིན་ལུས་སྦྱོང་འབད་ས་གི་ས་གོ་འདི་ཚུ་བཟོ་ནི་ཟེར་ཏེ་དེ་སྦེ་ཚུད་དེ་འདུག་པ་ལགས། ཏེ་ནཱ་གི་ནང་ལུ་ཡང་ཏེ་དེ་བཟུམ་གྱི་ད་ལུས་སྦྱོང་འབད་ས་གི་ས་གོ་ཏེ་ཙོག་ལུ་མེད་ས་ལས་ཕར་ཏེ་ཨ་ནི་བཟུམ་གྱི་འཆར་གཞི་རེ་ག་དེ་སྦེ་ཡོད་ག་ཟེར་དེ་གུ་མདོར་བསྡུས་ཅིག་གསུང་གནང་ལགས། ལགས་སོ་ལགས། ད་ང་བཅས་ར་ཁྲོམ་ཁར་ལཱ་འབད་མི་འདི་ཚུ་འབདན་ཏེ་ལུས་སྦྱོང་ཟེར་མི་ནི་གོ་སྐབས་ཉུང་སུ་ཉུང་སུ་ཡོད་ལགས། སྒོ་ཁར་ཐོན་མི་གུ་ལས་སྣུམ་འཁོར་ནང་འཛུལ། ཡིག་ཚང་ནང་འཛུལ། ཕར་ཐོན་མི་གུ་ལས་ཡིག་ཚང་ནང་འཛུལ། ཕྱི་རུ་ཚུན་ཚོད་ཏེ་རེས་ཉི་མ་ལྟོ་ཡང་ཟ་ནི་མེད་པར་ལཱ་འབད་འབད། ཨ་ནི་འདི་ཚུ་འདི་ཏེ་ལོག་ཅི་ཡོདཔ་ཅིག་ལས་ཏེ་འབུ་ནི་མེད་པའི་ནད་གཞི་འདི་ཨ་ནི་གུ་ཐོབ་ཨིན་ལགས། ད་དཔེར་ན་ང་བཅས་ར་ནཱ་ཧ་བཟུམ་འབད་བ་ཅིན་ཏེ་ལུས་སྦྱོང་འབད་མི་གིས་སོ་སོ་སྦེ་བཟོ་དགོཔ་མིན་ནུག་ལགས། ང་བཅས་ར་ནཱ་ཡར་དཔེར་ན་ཏེ་ཡར་མར་སྟག་ལུང་ལས་མར་ཡོངས་ཐོག་ལྷོད་ལས་ཏེ་རྐང་སྟོང་སྦེ་འོང་རུང་ཏེ་ལུས་སྦྱོང་གི་གྲལ་ཁར་ཚུདཔ་ཨིན་པས། ནཱ་ལས་ཡར་ད་རིས་ང་བཅས་ར་ནཱ་ལས་ཏེ་གྲོས་ཚོགས་མཇུག་བསྡུ་ཞིནམ་ད་ཏེ་ག་ར་ནཱ་ལས་ཏེ་སྣུམ་འཁོར་ནང་མ་འཛུལ་བར་ཏེ་རང་རྐང་སྟོང་སྦེ་རང་གི་ཁྱིམ་ནང་བྱོན་འགྱོ་རུང་ལུས་སྦྱོང་གི་གྲལ་ཁར་ཚུདཔ་ཨིན་པས། ཏེ་ཨ་ནི་འབད་ནི་གིས་ང་བཅས་ག་ར་སེམས་ཁར་བཞག་དགོ་པས་ལགས། ད་དེ་འདི་ཏེ་ཁས་བླངས་དོ་ནེམ་གྱི་དྲི་བ་མེད་རུང་ཏེ་ང་བཅས་ག་ར་ལུ་ཕན་མི་གི་ནེམ་ཅིག་ཨིན། ཏེ་ང་བཅས་རའི་ཚོགས་པ་ལས་ཁ་ཐུག་ལས་འབད་རུང་ཏེ་ག་དེ་དྲག་དྲག་ཨ་ནི་ཕྱིའི་རྒྱལ་ཁབ་ལས་འོང་མི་ང་བཅས་ར་གཟུགས་ལུ་གནོད་མི་གི་ཚྭ་དང་སྣུམ་དེ་ནི་ལས་སྔོ་སྔོ་འདི་ཚུ་གནམ་མེད་ས་མེད་ཡོད་ལགས། ཁྲོམ་ཁ་ལས་ཕར་ང་བཅས་ར་གིས་ཏེ་ཐོག་ཁར་སྦེ་བཟོ་མི་སྡེ་སྦེ་འུ་ཐུག་ག་ར་ཨ་ནི་བཙོང་མི་ད་ལེ་ཤ་ཡོད། ཨ་ནི་ཚུ་འདི་ང་བཅས་གཟུགས་ལུ་གནོད་མི་ཨིན། ཨ་ནི་ག་དེ་དྲག་དྲག་མར་ཕབ་པ་ཅིན་ཏེ་ང་བཅས་ར་གིས་ནཱ་དཔེར་ན་ནཱ་མཉམ་རུབ་ཚོགས་པ་ཁ་ཐུག་ལས་ཏེ་སྨན་ཁང་ལེ་ཤ་གཞི་བཙུགས་འབད་ནི་ལུ་དྲུང་འཚོ་ལེ་ཤ་འབག་འོང་ནི་ཟེར་མི་ཅིག་འདི་ཏེ་ང་བཅས་ར་ནཱ་ནད་གཞི་མང་མི་གུ་ལས་ཏེ་ཨ་ནི་བཟུམ་ཐོན་མི་སྦེ་ཏེ་ཨ་ནི་ང་བཅས་ར་རང་རང་སོ་ར་ག་ར་གིས་ཏེ་མནོ་བསམ་བཏང་སྟེ་ཏེ་འབད་བ་ཅིན་ང་ར་ལུ་ཕན་ནི་ཟེར་འབད་ད་པ་ཅིན་ཏེ་སྣུམ་འཁོར་ནང་ཉུང་སུ་འགྱོ་ཏེ་རྐང་སྟོང་སྦེ་ལེ་ཤ་འགྱོ་བ་ཅིན་ཏེ་དེ་རེ་ཕན་འོང་ཟེར་མནོ་ཡི་ལགས། ལགས་སོ། ད་དྲི་བ་བཀོད་མི་མཇུག་ར་ལགས། མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ལགས། བཀའ་དྲིན་ཆེ་ལགས། ད་ང་བཅས་གསོ་བའི་ལྷན་ཁག་ཁ་ཐུག་ལས་སྦེ་ཏེ་ཞབས་ཏོག་མ་བཏུབ་བཏུབ་སྦེ་ཏེ་ང་བཅས་གཞུང་རྩ་བ་གསུམ་གྱི་ཕྱག་ཞུ་སྟེ་སྦེ་ཏེ་ང་བཅས་མི་སེར་ཡོངས་ལུ་ཕུལ་ཏེ་ར་འདུག་ཟེར་ཞུ་ནི། འདི་ནང་ལས་ཏེ་ད་ཅི་ད་ང་བཅས་གདོང་ལེན་སྦོམ་ཤོས་ཅིག་གཡུས་ཁ་ལས་ཕར་ག་ཅི་བྱུངམ་མས་ཟེར་བ་ཅིན་ཏེ་ང་བཅས་ཀྱི་ཨ་ནི་ནོན་ཀོ་མིའུ་ནི་ཀེ་བཱལ་ཌི་ཟིས་ཟེར་མི་འདི་ལགས། ཏེ་ཚ་དང་ཚོ་ཏོ་མར་ཁུ་འདི་ཚུ་མངམ་བཞེས། ཏེ་གཟུགས་ཁ་ལུ་ད་ལུས་སྦྱོང་འདི་ཚུ་མེད། ཨེག་སར་སའིཛ་འདི་ཚུ་མེད་འབདཝ་ད་ལུ་ཏེ་དེ་ལས་ད་ཏེ་བཞེས་སྒོ་བཅུད་ཅན་འདི་ཚུ་མ་བཟའ་སྦེ་འབད་དགོ་ལས་ཏེ་ད་ང་བཅས་ར་ནཱ་ཧཱ་བཟུམ་ཅིག་ཁར་འབད་དེ་འབད་རུང་ད་རྫོང་ཁག་20 ག་ར་ནང་གདོང་ལེན་ཅིག་ཏེ་ཀེན་སར་དང་དེ་ལས་ཧཱརཊ་གི་ཌི་ཟིས་ལགས། དོན་ཧིང་གི་ཌི་ཟིས་ཌའི་བེ་ཊིཀསི་ལོ་ཟེར་མི་ཚུ་གནམ་མེད་ས་མེད་མངམ་སྦེ་འབྱུང་དོ་ཟེར་ཞུ་ནི། ཏེ་འདི་ཚུ་ག་ར་ཏེ་ང་བཅས་གསོ་བའི་ལྷན་ཁག་ཁ་ཐུག་ལས་ལགས་ཏེ་ལེགས་ཤོམ་སྦེ་ཏེ་སྦྱོང་བརྡར་འདི་ཚུ་ཏེ་ད་ལྟོ་མ་བཏུབ་བཏུབ་སྦེ་སྤེལ་བའི་མཐའ་མ་ལུ་ཏེ་ང་བཅས་རྫོང་ཁག་20 ག་ར་ནང་ལུ་ཏེ་ཨ་ནི་ལུས་སྦྱོང་གི་ཨེག་སར་སའིཛ་གི་ཏེ་འདི་ཚུ་ག་ར་བཙུགས་ཏེ་འདུག་ཟེར་ཞུ་ནི་ལགས། ཏེ་གལ་ཆེཝ་ཅིག་ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་བསྐུལ་བསྒྲགས་ནང་འབད་དེ་འབད་རུང་ཏེ་འདི་ཚུ་བཙུགས་ཏེ་ཡོད། རྒེད་འོག་རྫོང་ཁག་20 ནང་ར་ཏེ་གི་རིན་ཊརཕ་འདི་ཚུ་བཱསི་ཀེཊ་བོལ་འདི་ཚུ་ཨ་ལུ་ན་གཞོན་འདི་ཚུ་གི་དོན་ལུ་ལགས་ཏེ་གོ་སྐབས་མས་ལགས། ཏེ་འདི་ཚུ་ག་ར་གནངམ་ལས་གནང་སྟེ་ཡོད་ཟེར་ཞུ་ནི་ལགས། ཏེ་གཙོ་བོ་ཅིག་ད་ང་ནཱ་ལུ་དྲི་བ་སྦེ་ཞུ་དགོ་མི་འདི་ཏེ་སྲིད་བྱུས་འདི་ག་དེ་སྦེ་བརྩམས་ཏེ་ཡོད་ཟེར་ཨ་ནི་དྲི་བ་ཅིག་ཞུ་ནི་འབོ་ཡི་ལགས། ལགས་སོ་ལགས། ད་ཨ་ནི་གཅིག་གཅིག་ལས་མ་བུ་བའི་གི་ནད་གཞི་འདི་སྐོར་ལས་ཏེ་ང་ར་གི་ཉམས་མྱོང་ཡོད་ལགས། ད་ང་ར་དེ་གུ་དངུལ་རྩིས་ལྷན་ཁག་ནང་འདུག་ད་ཏེ་ལེ་ཤ་གིས་སླབ་ནི་མས་པ། ང་བཅས་ལྷན་ཁག་ནང་ཏེ་གཟུགས་སྒྲིང་ཤོས་ར་ཁྱོད་ཨིན། ཏེ་ཆང་གནམ་མེད་ས་མེད་མི་འཐུང་མས། ཏམ་ཁུ་མི་འཐུང་། དུ་མ་མི་བཟའ། ཏེ་ཉམས་ནི་མིན་ནུག་ཟེར། ཏེ་ང་ར་གིས་ཡོདཔ་ཅིག་ལས་ལཱ་འབད་འབད་འབདཝ་ད་ཏེ་ཨ་ནི་བཟུམ་སྟབས་མ་བདེཝ་ཐོན་ཡི་ལགས། ཏེ་ང་ར་གི་ཁ་རྗེ་ལས་འགོ་ད་ཅི་ཏེ་ཁ་རྗེ་ཨིན་ལགས། ང་བཅས་ར་གི་མི་དབང་ཨ་ཞེ་ཚེ་རིང་དཔལ་རིན་པོ་ཆེ་གིས་ཏེ་ཡར་མི་དབང་མངའ་བདག་རིན་པོ་ཆེ་ལུ་ཞུ་སྦེ་ཏེ་ཁྱོད་ཅེཀ་ཅིག་འབད་སོང་ཟེར་འབདཝ་ད་ཏེ་དེ་གུ་ལས་ཡོདཔ་ཅིག་ཏེ་གནམ་མེད་ས་མེད་ལཱ་ཁག་ཅིག་གུ་བྱུང་ཡི་ལགས། ཏེ་རུང་ཅིག་ཁར་ཏེ་ཡར་ལས་མི་དབང་ ཏེ་ཡབ་སྲས་གཉིས་ཀྱིས་བཀའ་དྲིན་བསྐྱངས་སྦེ་ཏེ་ང་ག་དེ་དྲག་དྲག་ནེམ་འབད་མི་ནི་ཏེ་ང་བཅས་ར་གཅིག་འདི་ཨ་ནི་གཅིག་གཅིག་ལས་མ་བུ་མི་གནས་གཞི་འདི་ང་བཅས་ར་ཏེ་གཟུགས་སྒྲིང་སྒྲིང་ཡོད་ཟེར་འབད་ནི་ནི་གི་ཨ་ནི་སྦེ་ཏེ་ང་བཅས་ར་གཅིག་གཅིག་ཕར་རོགས་ཀྱིས་སླབ་མི་འདི་གུ་ཉན་ཁུག་བཏབ་སྦེ་ཏེ་རང་རང་ང་ལུ་ཁྱད་མེད། ང་ཤ་ཟ་ཚུགས། ཆང་འཐུང་ཚུགས། དུ་མ་ཟ་ཚུགས། ང་ལུ་ག་ནི་མེད་པས་ཟེར་མ་སྡོད་པར་ཞིནམ་ད་ཁྲིག་ཁྲི་ར་ཅེཀ་རྐྱབ་ནི་འདི་ཏེ་ང་ར་བཟུམ་སྦེ་ཏེ་ཁ་ཅིག་གཞན་གཞན་ལེ་ཤ་ར་མི་འོང་ཟེར་མནོཝ་མས་ལགས། ཧེ་མ་ཏེ་གནས་གཞི་འདི་ཧེ་མ་ཏེ་ངོས་འཛིན་འབད་ཚུགསཔ་དེ་ལས་བཅུ་ཁ་དུས་ཚོད་ཁར་འབད་ཚུགས་མི་འདི་ཏེ་ང་ར་གི་ཏེ་ཁ་ཅིག་ལས་བརྟེན་ཏེ་མི་དབང་ཡབ་སྲས་ཀྱི་ཏེ་ཨ་ཞེ་རིན་པོ་ཆེ་བཀའ་དྲིན་ལས་ནི་མས་ལགས། ད་ནཱ་སྲིད་བྱུས་ཀྱི་ཐོག་ཁར་ལྷོདཔ་ད་ཏེ་ང་བཅས་ར་གི་གསོ་བའི་ཏེ་སྲིད་བྱུས་ཡོད་ལགས། ཧེལཐ་པོ་ལི་སི་ཟེར། ཏེ་དེ་ནང་ཡང་ཏེ་ང་བཅས་ར་གི་ཏེ་གནས་གཞི་གཅིག་ལས་གཅིག་མ་བུ་མི་གནས་གཞི་འདི་གུ་ཤུགས་བཏོན་དགོ་པས། གཅིག་འདི་ཏེ་འདི་ལུ་ཤུགས་བཏོན་དགོ་པས། གཅིག་འདི་ཏེ་ཨ་ནི་ང་བཅས་ར་ནི་མས་ལགས། ད་ཡོན་ཏན་བཏོན་དགོ་པས་ལགས། སྦྱོང་བརྡར་ཡོན་ཏན་གཅིག་གཅིག་ལུ་ང་བཅས་ར་ཏེ་རྒན་ཤོས་ཀྱིས་གཞོན་ལུ་གཞོན་ཤོས་ལུ་བསྟུན། གཞོན་ཤོས་ཀྱིས་འབད་བཞག་འདི་ཚུ་ཨ་ཙི་ཅིག་ཏེ་ག་ནོ་ཟེར་མ་ཟ། རང་གི་གཟུགས་ཁར་འཕྲོད་བསྟེན་དང་འཁྲིལ་ཏེ་འཇམ་ཅིག་ཟ། ཏེ་ཡོདཔ་མེདཔ་མ་ཟ་སྟེ་ལུས་སྦྱོང་འབད་འབད་བ་ཅིན་ཏེ་ང་བཅས་ལེགས་ཤོམ་སྦེ་འབྱུང་འོང་ཟེར། ཏེ་ཨ་ནི་ག་ར་ཏེ་གསོ་བའི་ཨ་ནི་སྲིད་བྱུས་ནང་ཡོད་ལགས། ཏེ་ང་ད་ཅི་ཞུ་དོ་བཟུམ་སྦེ་ང་བཅས་ཡར་གསོ་བའི་ལྷན་ཁག་ནང་སྡེ་ཚན་ར་སོ་སོ་སྦེ་ལགས། དེ་གི་དོན་དག་ལས་ཏེ་ཡར་ཁྱད་ཆོས་ལེ་ཤ་ཡོད། ཏེ་རོགས་ཡར་ལས་གསུང་མི་འདི་ཚུ་གུ་གཞི་བཞག་སྟེ་འབད་བ་ཅིན་ལེགས་ཤོམ་འོང་ཟེར་མནོ་ཡི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འདི་དང་གཅིག་ཁར་ལུ་འབྲུག་ཀུན་མཉམ་ཚོགས་པའི་གི་ཁ་ཐུག་ལས་ཏེ་ནཱ་ལས་མར་ལན་ཕུལ་ནི་གི་ཏེ་དུས་ཚོད་འདི་དེ་ཅིག་སྦེ་ཚངམ་ཨིན་པས་ཟེར་ཞུ་ནི། ད་འདི་ནང་ལུ་ཏེ་གསལ་བཤད་འདི་ཚུ་ཕུལ། དེ་ལས་དྲི་བ་དྲིས་ལན་འདི་ཚུ་ཏེ་སྤྲོ་བ་ཆེ་ཏོག་ཏོ་སྦེ་ར་ཕུལ་གནང་ཡི་ཟེར་ཞུ་ནི་ལགས། ད་ལགས་ད་མཇུག་ར་ནཱ་ལས་མར་གསལ་བཤད་ཕུལ་མི་འདི་འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་ཨིན་ཟེར་ཞུ་ནི་ལགས། ད་དོན་ཚན་འདི་གཉིས་པ་འདི་ཨིན་ལགས། དེ་ནང་དོན་ཚན་གཉིས་པ་འདི་འབདཝ་ད་ལུ་ད་འདི་དོན་ཚན་ཨ་ཙི་རིང་སུ་ཅིག་འདུག་ཟེར་ཞུ་ནི། ད་ཟླ་ཁྲག་འཕྲོད་བསྟེན་གྱི་དོན་ལུ་སློབ་གྲྭ་དང་ཡིག་ཚང་ཚུ་ནང་ལས་ཕར་མཐུན་རྐྱེན་དང་རྒྱབ་སྐྱོར་དགོ་པའི་གི་སྐོར་ཟེར། ད་རུང་ཚར་གཅིག་ལྷག་ཕུལ་གེ་ལགས། ཟླ་ཁྲག་འཕྲོད་བསྟེན་གྱི་དོན་ལུ་སློབ་གྲྭ་དང་ཡིག་ཚང་ཚུ་ནང་ལས་ཕར་མཐུན་རྐྱེན་དང་རྒྱབ་སྐྱོར་དགོ་པའི་གི་སྐོར་ཟེར་མི་འདི་གུ་ཨིན་པས་ཟེར་ཞུ་ནི་ལགས། འདི་གུ་སྐར་མ་3་གྱི་ཏེ་གསལ་བཤད་འདི་ཕུལ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། འདི་ཚུ་ཏེ་ད་དྲི་བ་འདི་ང་བཅས་ར་གི་གསུང་བཤད་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་ཞུ་གེ་ལགས། སྤྱིར་བཏང་ང་བཅས་ར་གི་ཚོགས་པ་གི་ནང་འཁོད་ནང་ར་འདི་བཟུམ་མའི་གི་ཟླ་ཁྲག་འཕྲོད་བསྟེན་གྱི་འདི་ཚུ་གི་ཨིན་པས། ཡིག་ཚང་འདི་ཚུ་ནང་འབདཝ་ད་འདི་ནང་དོན་ཉིད་ལས་སློབ་གྲྭ་འདི་ཚུ་ནང་འབད་ཏེ་ཕྱག་ལཱ་ག་དེ་སྦེ་མཛད་དགོཔ་ཨིན་ན། འདི་ནང་དོན་ཉིད་ལས་མི་ནམ་མི་སེར་བུ་ཚུ་ཉམ་ཆུང་འདི་ཚུ་ལུ་ཏེ་ད་རིན་མེད་སྟོངམ་སྦེ་ཏེ་ག་བཟུམ་ཕུལ་དགོཔ་ཨིན་ན་འདི་ཚུ་གི་ཨིན་པས། ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་ནཱ་ལས་ཕར་གྱི་སློབ་གྲྭ་འདི་ཚུ་ནང་འབད་གི་ཏེ་ད་ཆབ་གསང་འདི་ཚུ་ཨིན་པས། ཆབ་གསང་འདི་ཚུ་ལེགས་ཤོམ་སྦེ་རྐྱབ་དགོ་པའི་གི་ཁར་ལུ་འདི་ནང་དོན་ཉིད་ལས་ཅིག་ང་བཅས་ར་གི་ད་ང་བཅས་རའི་ཚོགས་པ་གི་ཁ་ཐུག་ལས་ཨིན་པས། འདི་ནང་ལུ་གི་ཟླ་ཁྲག་འདི་ཚུ་ཐོནམ་ད་ཉིན་ལྟར་བཞིན་དུ་ང་བཅས་ར་གི་བུ་ཚུ་ག་ར་ཐོན་ཏེ་ར་འབད་རུང་བུ་ཚུ་ག་ར་གིས་འདི་ཚུ་གི་སྟབས་བདེཝ་མ་བདེཝ་ཐོན་ཏེ་ར་འབད་རུང་ཉམ་ཆུང་གི་བུ་ཚུ་འདི་མང་ཉུང་ག་དེམ་ཅིག་ཡོདཔ་ཨིན་ན། འདི་ཚུ་གི་སྤྱིར་བཏང་གི་ཟླ་ཁྲག་དང་འདི་ཚུ་ཐོནམ་ད་ཁོང་གིས་ཕྱག་ལཱ་ག་དེ་སྦེ་མཛདཔ་ཨིན་ན་ག་དེ་སྦེ་མཛདཔ་ཨིན་ན་ང་གིས་ཞུ་དགོཔ་མིན་ནུག། ག་ར་གིས་ཤེས་ས་དང་མཁྱེན་ས་ཨིན། དེ་འབདཝ་ལས་བརྟེན་ཏེ་ཅིག་ཡོདཔ་དང་མེདཔ་གི་བར་ན་ཁྱད་པར་འདི་ག་དེ་དྲག་དྲག་ཉུང་སུ་བཟོ་ནི་གི་དོན་དག་ལས་འདི་ཚུ་ནང་གི་ཏེ་ད་ང་བཅས་ར་གི་ཟླ་ཁྲག་ཐོནམ་ད་ཕྱག་ལཱ་ཅ་ལ་ག་བཟུམ་དགོཔ་ཨིན་ན་ག་བཟུམ་དགོཔ་ཨིན་ན་འདི་ཚུ་ང་བཅས་ར་སྤྱིར་བཏང་གི་ཚོགས་པ་གི་ཁ་ཐུག་ལས་ཏེ་དེ་ལས་ཆབ་གསང་འདི་ཚུ་ནང་ར་ཀྲིག་ཀྲི་སྦེ་བཀལ་བཞག་སྟེ་ཏེ་ཨ་ནི་བཟུམ་ཚུ་ལག་ལེན་འཐབ་སྟེ་ཡོད་ཟེར་ཞུ་ནི་ལགས། ཏེ་འདི་ཚུ་ཁག་ཆེཝ་ཁག་ཆེཝ་ག་དེམ་ཅིག་ཡོདཔ་ཨིན་ན་འདི་ང་བཅས་ར་གི་མི་མང་གིས་ཤེས་ས་དང་མཐོང་ས་ཨིན། འདི་ནང་དོན་ཉིད་ལས་ཅིག་རྩ་བ་ར་ཁག་ཆེ་ཤོས་འདི་ཏེ་ད་རྩ་བ་ར་ད་ཏེ་ནཱ་ལས་ཞུ་དོ་བཟུམ་སྦེ་ཨིན་པས། ཆབ་གསང་གི་འདི་ཚུ་གི་ཨིན་པས། ཆབ་གསང་འདི་ཚུ་མ་པ་སི་ཀུལ་དང་སློབ་གྲྭ་འདི་ཚུ་ནང་ལུ་ཏེ་མ་པ་མངམ་སྦེ་རྐྱབ་སྟེ་ད་ཡོད་པའི་གི་མང་ཤོས་ཅིག་ད་འདུག་ཟེར་ཞུ་ནི། ཨིན་རུང་འབད་རུང་ར་འདི་ཚུ་ནང་གི་གསུང་གྲོས་གནང་དོ་བཟུམ་སྦེ་སློབ་གྲྭ་མང་ཤོས་ཅིག་ང་བཅས་ར་གི་མཐའམ་ཐད་ཁར་གྱི་སློབ་གྲྭ་འདི་ཚུ་ནང་ཕར་སྟབས་བདེཝ་མ་བདེཝ་ཉུང་ཤོས་ཤོས་མང་ཤོས་ཅིག་སློབ་གྲྭ་འདི་ཚུ་ནང་ལུ་ང་བཅས་ར་གི་གསུང་གྲོས་གནང་དོ་བཟུམ་ཅིག་འབད་བ་ཅིན་ཕོ་སྐྱེས་དང་ཨམ་སྲུ་གི་སློབ་གྲྭའི་ནང་ཆབ་གསང་འདི་ཚུ་ཏེ་གཅིག་ཁར་སྦེ་ཁྲི་ཁྲི་ཁར་ཕར་ཁ་ཕྱེ་སྟེ་མེད་པར་སྦེ་གི་འདི་ཚུ་གི་གསུང་གྲོས་འདི་ཚུ་གནང་ཡི། འདི་ཚུ་ང་བཅས་ཀྱི་ཁ་ཐུག་ལས་ཨམ་སྲུ་དང་ཕོ་སྐྱེས་འདི་ཚུ་གི་བུ་ཚུ་དང་བུམོ་འདི་ཚུ་གི་ཆབ་གསང་འདི་ཚུ་ག་མེད་ས་ལས་ཕར་འདི་ཚུ་ཕྱེ་སྟེ་བཞག་དགོ་པས། ཏེ་འདི་གི་གསུང་གྲོས་འདི་ཚུ་གནང་ཡི་ཟེར་ཞུ་གེ། ཏེ་འདི་ཚུ་ཁེ་ཕན་ག་དེམ་ཅིག་ཡོདཔ་ཨིན་ན། འདི་ཚུ་གི་ཕྱེ་སྟེ་མེདཔ་འགྱོ་ཅི་འབད་བ་ཅིན་སྟབས་བདེཝ་མ་བདེཝ་སློབ་གྲྭ་འདི་ཚུ་ནང་ལག་ལེན་ནང་ལུ་ཐོན་ཏེ་ག་དེ་སྦེ་ཡོདཔ་ཨིན་ན་ཏེ་ཤེས་ས་མཐོང་ས་ཨིན། དེ་བ་ལས་ཁག་ཆེ་ཤོས་ངོ་མ་ཅིག་ང་ར་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ང་བཅས་ར་གི་ཟླ་ཁྲག་འདི་ཚུ་ཐོནམ་ད་འདི་ནང་གི་ཡིག་ཚང་གི་ཁ་ཐུག་ལས་སློབ་གྲྭ་བུ་ཚུ་འདི་ཚུ་ཁ་ཐུག་ལས་ཏེ་དེ་ལས་ཉོ་ཆ་འབད་མ་དགོ་པར་ང་བཅས་ར་གི་གཞུང་གི་ཁ་ཐུག་ལས་ར་སློབ་གྲྭ་འདི་ཚུ་ནང་ག་ཏིག་ཏིག་སྦེ་བཙུགས་བཞག་སྦེ་ཏེ་དེ་ལས་ཁོང་གིས་རིན་མེད་སྟོང་པ་སྦེ་ཐོབ་ཚུགས་པའི་གི་ཏེ་ལམ་ལུགས་འདི་ཚུ་ང་བཅས་ར་གི་ལས་རིམ་འདི་ཚུ་ཏིག་ཏིག་སྦེ་ཡིན་ངེས་ཐིང་ངེས་སྦེ་ག་ར་ལེགས་ཤོམ་སྦེ་ར་བཙུགས་ཏེ་ཡོད་ཟེར་ཞུ་གེ། ལགས་བཀའ་དྲིན་ཆེ་ལགས། ད་དོན་ཚན་འདི་ད་རུང་ཚར་གཅིག་ང་ར་གིས་ནཱ་ལས་དྲན་གསོ་བཟུམ་ཅིག་སྦེ་ཞུ་དོ། ཟླ་ཁྲག་འཕྲོད་བསྟེན་གྱི་དོན་ལུ་སློབ་གྲྭ་དང་ཡིག་ཚང་ཚུ་ནང་ལས་ཕར་མཐུན་རྐྱེན་དང་རྒྱབ་སྐྱོར་དགོ་པའི་གི་སྐོར་ཟེར་ཨིན་ལགས། ད་འདི་གུ་དྲི་བ་བཀོད་མི་འདི་འབྲུག་ཕུན་ཚོགས་པའི་གི་ངོ་ཚབ་ཨིན་པས་ཟེར་ཞུ་ནི་ལགས། ལགས་ལགས། ད་ ད་ང་བཅས་ར་གི་ད་དྲག་ཤོས་ཀྱི་ད་མཉམ་རུབ་ཚོགས་པ་གི་ད་དྲག་ཤོས་ཀྱི་འགན་འཛིན་གྱིས་ཏེ་མ་བཏུབ་བཏུབ་སྦེ་གསུངས་གནང་སྟེ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་གུ་ལུ་ང་ར་གི་དྲི་བ་འདི་འབད་བ་ཅིན་ད་ད་ལྟོ་གི་ད་སེ་ནི་ཊེ་ཤཱན་པེཌསི་འདི་ཚུ་འདི་ད་ནཱ་གིས་ཏེ་བཀྲམ་སྤེལ་འབད་ནི་གི་ལོ་རྒྱུས་འདུག་ལགས། སློབ་གྲྭ་འདི་ཚུ་ནང་ལས་ཕར་ཏེ་ཡིག་ཚང་འདི་ཚུ་ནང་ལས་ཕར་ཡང་ཏེ་དེ་སྦེ་ཡོད་ག་ཟེར་བའི་ཅིག་དང་ཏེ་དེ་ལས་ད་གཉིས་ཆ་ར་གི་ད་ཌིས་པོ་ཟཱལ་ཟེར་ད་འདི་བཀོཝ་ད་ལུ་ཏེ་ཕྱགས་སྙིགས་ག་ར་དང་གཅིག་ཁར་བཏབ་བཀོཝ་ད་ལུ་ཏེ་རོགས་ཕར་ཕྱགས་སྙིགས་སེལཝ་ད་ལུ་སྟབས་མ་བདེཝ་ཐོན། ཏེ་འདི་ནང་ལུ་ཉེན་ཁ་ཨ་ནི་སྟབས་མ་བདེཝ་ཐོན་འབདཝ་ད་ལུ་ཏེ་ག་ར་གིས་སྣང་མེད་ཆུད་ཟོས་ཅིག་སྦེ་བཞགཔ་མས་པ་ལགས། ཏེ་ཨ་ནི་ང་བཅས་འབྲུག་ཕུན་སུམ་ཚོགས་པ་གི་ཧོངས་ཏོ་ལས་འབད་བ་ཅིན་ཏེ་བཀོཝ་ད་ལུ་ཡང་ཏེ་འདི་ལུ་ས་གོ་གཙང་ཏོག་ཏོ་ཨ་ནི་ད་ཕྱགས་སྙིགས་སོ་སོ་དང་ག་ར་གཅིག་ཁར་སླ་མ་བསྲེ་བར་ལགས། ཏེ་ཨ་ནི་བཟུམ་སྦེ་འདུག་པ་ལགས། ད་ནཱ་གིས་འབད་བ་ཅིན་ད་ཨ་ནི་ཕྱགས་ཨ་ནི་འདི་བཀོཝ་ད་ལུ་ད་ཌིས་པོསི་འབདཝ་ད་ལུ་ག་ཏེ་ག་དེ་སྦེ་ཡོད་ག་ལགས། དེ་གི་འཆར་གཞི་ཅིག་ཡོད་ག་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ད་མ་པ་ར་ང་བཅས་ར་གི་ད་ལྟོ་ཐོནམ་ད་གི་པེཌ་འདི་ཨིན་པས། པེཌ་འདི་དེ་བཟུམ་སྦེ་མནོ་ཤུལ་ཤུལ་ད་ལྟོ་གི་པེཌ་འདི་ལུ་ཨ་ལུ་གིས་ཏེ་ཨ་ལུ་ཆུང་ཀུ་འདི་ཚུ་གིས་ཁོང་ར་གི་ཆབ་གསང་གི་འདི་ཚུ་བཙུགསཔ་ད་ཡང་སྟབས་བདེཝ་མ་བདེཝ་ག་དེ་སྦེ་ཐོནམ་ཨིན་ན་ང་བཅས་ར་གིས་ཤེས་ས་མཐོང་ས་ཨིན། འདི་ཚུ་གིས་བཀོཝ་ད་ལུ་ག་ཏེ་བཀོ་དགོཔ་ཨིན་ན་སྟབས་བདེཝ་མ་བདེཝ་ག་དེ་སྦེ་ཐོན་དོ་ག་ག་གིས་ཤེས་ས་མཐོང་ས་སྦེ་ཨིན། དེ་འབདཝ་ལས་བརྟེན་ཏེ་ང་བཅས་ར་གིས་རྩ་བ་ར་ད་ལྟོ་གི་པེཌ་འདི་ཚུ་གིས་བཙུགས་བཞག་ཞིནམ་ལས་ཏེ་ག་ཏེ་བཀོ་ན་ག་དེ་སྦེ་འབད་ན་ཏེ་འདི་ཚུ་ང་བཅས་ར་གིས་ནེམ་ནང་དུ་ཐད་ཀར་དུ་ང་བཅས་ར་གི་ཁས་བླངས་གསལ་བསྒྲགས་འདི་ཚུ་ནང་ར་ཐད་ཀར་དུ་སྦེ་ཚུད་དོ་མེད། དེ་འབདཝ་ད་ལུ་འདི་ནང་ལུ་གསུང་གྲོས་ག་ཅི་བྱུང་ཡི་ག་ཟེར་བ་ཅིན་འདི་ཚུ་གི་གསུང་གྲོས་བྱུང་ཡི་ཟེར་ཞུ་གེ། ང་བཅས་ར་གི་གསུང་གྲོས་འདི་བཟུམ་སྤྱིར་བཏང་གི་ང་བཅས་ར་གི་གསུང་གྲོས་འདི་མནོ་ཤུལ་ཤུལ་ཐིམ་ཕུག་འབད་བ་ཅིན་ཧབ་ཏ་ལྷགཔ་དང་ཕུན་ཚོགས་གླིང་འབད་བ་ཅིན་ཧབ་ཏ་མ་ལངམ་སྦེ་གསུང་གྲོས་གནང་མི་གི་སྐབས་ལུ་འདི་ནང་གསུང་གྲོས་ཅིག་འདི་གུ་ག་ཅི་བྱུང་ཡི་ག་ཟེར་བ་ཅིན་མི་སེར་དམངས་ཀྱི་ངོས་ལས་སྟབས་བདེཝ་མ་བདེཝ་དང་འདི་ཚུ་ཐོན་མི་གི་འདི་ཚུ་གི་བཀོཝ་ད་ལུ་འདི་ཚུ་གི་སྟབས་བདེཝ་མ་བདེཝ་ག་དེ་སྦེ་ཐོན་འོང་ག། དེ་འབདཝ་ད་ལུ་འདི་ཚུ་སློབ་གྲྭ་གི་སི་ཀུལ་པིརིན་སི་པཱལ་དང་སློབ་གྲྭ་གི་བུམོ་འདི་ཚུ་དང་ཁོ་རའི་གི་ངོས་ལས་གསུང་གྲོས་ག་དེ་སྦེ་མཛད་དགོཔ་ཨིན་ན་ག་དེ་སྦེ་མཛད་དགོཔ་ཨིན་ན་འདི་ཚུ་གི་བཀོ་ནི་གི་ས་གོ་ག་ཏེ་བཀོ་དགོཔ་ཨིན་ན་ག་དེ་སྦེ་བཀོ་དགོཔ་ཨིན་ན་སྟབས་བདེཝ་མ་བདེཝ་ཐོན་པ་ཅིན་ཕྱག་ལཱ་ག་དེ་སྦེ་མཛད་དགོཔ་ཨིན་ན་ག་ར་གསུང་གྲོས་གནང་སྟེ་ཡོད་ཟེར་ཞུ་ནི། སྤྱིར་བཏང་གི་འདི་ཚུ་ལུ་ངོ་མ་འདི་ར་ང་བཅས་ར་གི་ཤེས་རིག་གི་ལྷན་ཁག་གི་བློན་པོ་འདི་ཚུ་གིས་སྦེ་གསུང་གྲོས་གནང་ཞིནམ་ད་འདི་ནང་དོན་ཉིད་ལས་སློབ་དཔོན་སློབ་ཕྲུག་གི་སློབ་དཔོན་ག་ར་གཅིག་ཁར་གསུང་གྲོས་ལེགས་ཤོམ་སྦེ་གནང་ཞིནམ་ད་འདི་ཚུ་ནང་གི་ཏེ་དཀར་པོའི་གུ་ནག་བཀལ་ཏེ་ར་ཏེ་སྲིད་བྱུས་འདི་ཚུ་དེ་སྦེ་བརྩམས་བཞག་དགོ་པའི་གི་ལོ་རྒྱུས་འདི་ཚུ་ག་ར་མ་བཏུབ་བཏུབ་སྦེ་འཁྱིད་དེ་ཡོད། ཏེ་འདི་ནང་ལུ་གི་ཚ་གྱང་ལོང་དགོཔ་ཅིག་མེད་ཟེར་ཞུ་གེ། ལགས་བཀའ་དྲིན་ཆེ་ལགས། ད་འདི་དང་གཅིག་ཁར་དྲི་བ་བཀོད་མི་འདི་ཏེ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཨིན་པས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ང་བཅས་འདས་པའི་ལོ་ལྔའི་རིང་ལུ་ཏེ་མི་སེར་དམངས་གཙོ་ཚོགས་པ་ཁ་ཐུག་ལས་གཞུང་བསྐྱངས་པའི་གི་ནམ་དུས་ལུ་ལགས། ཏེ་ང་བཅས་ཨམ་སྲུ་དང་ན་གཞོན་ཚོགས་ཆུང་ཁ་ཐུག་ལས་ལགས། ཏེ་རྒྱལ་ཡོངས་ལུ་ལགས། ཏེ་ང་བཅས་ལོ་རྣམ་གཞག་གི་མ་དངུལ་ནང་ལུ་ལགས། ཏེ་གསོ་བའི་ལྷན་ཁག་ལུ་ཏེ་ང་བཅས་ཀྱིས་གྲོས་འདེབས་ཅིག་ག་ཅི་ཕུལ་ཡི་ཟེར་བ་ཅིན་ཏེ་ང་བཅས་ཀྱིས་མ་དངུལ་འདི་མ་ལང་ལངམ་སྦེ་ལགས། ཏེ་ང་བཅས་ཀྱིས་ཨམ་སྲུ་བུ་ཚུ་ལུ་ཏེ་ཕུལ་དགོ་པས་ཟེར་ཨ་ནི་སྦེ་བྱུངམ་ཨ་ནི་སྦེ་སྲིདཔ་ལས་བརྟེན་ཏེ་ལགས། ཏེ་ང་བཅས་ཀྱིས་ད་གསོ་བའི་ལྷན་ཁག་ཁ་ཐུག་འབད་དེ་འབད་རུང་ཏེ་མ་དངུལ་འདི་འབོར་ཆེ་ཏོག་ཏོ་སྦེ་བཞག་སྟེ་ཡོད་མི་འདི་ཏེ་རྒྱལ་ཡོངས་ཚོགས་འདུ་ནང་ལས་ཏེ་ཨམ་སྲུ་དང་ན་གཞོན་གྱི་ཚོགས་ཆུང་ཁ་ཐུག་ལས་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་མི་འདི་གིས་ཨིན་ཟེར་ཞུ་ནི། ད་ནཱ་ཕར་འབད་དེ་འབད་རུང་སྲིད་བྱུས་དང་ཁྲིམས་དང་ལྟར་ཏེ་སྦེ་ཏེ་ང་བཅས་ཀྱིས་མ་དངུལ་འདི་ཚུ་རྒྱབ་སྐྱོར་མ་བཏུབ་བཏུབ་སྦེ་མེན་སི་ཊུ་རུ་ཨལ་ཧའི་ཇིན་སླབ་མི་ལགས། དེ་བཟུམ་སྦེ་ཏེ་ཨམ་སྲུ་དང་ཨ་ལུ་གཅེས་སྐྱོང་གི་འབད་རུང་འདྲ་ཏེ་འདི་ཚུ་མ་དངུལ་མ་བཏུབ་བཏུབ་སྦེ་ཕུལ་བའི་མཐའ་མ་ལུ་ཏེ་གལ་སྲིད་ཀྱི་ཏེ་ད་ཨམ་སྲུ་ན་ཚ་དེ་ལས་ཨ་ལུ་སྐྱེ་ནི་གུ་ཏེ་བྱ་སྟབས་མ་བདེཝ་སྡོད་མི་འདི་ཚུ་ཡང་ཏེ་ང་བཅས་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་མ་བཏུབ་བཏུབ་སྦེ་ཕུལ་ཟེར་ཞུ་ནི་ལགས། ད་གལ་ཆེཝ་ཅིག་ལགས། ཏེ་ང་བཅས་ཀྱི་རི་པོརོ་ཌག་ཊིབ་ཨེཇ་སླབ་མས་པ་ལགས། ད་ཨམ་སྲུ་འདི་ཨ་ལུ་སྐྱེཝ་གི་ནམ་དུས་གུ་ལྷོདཔ་འགོ་ལས་ཏེ་ཨ་ནི་ཌོག་ཊར་འདི་གིས་ཨིནམ་ད་ང་བཅས་ཀྱིས་ཏེ་གལ་ཆེཝ་ཅིག་ཧ་གོ་དགོ་མི་འདི་ལགས། ཏེ་ང་བཅས་ཕོ་སྐྱེས་བུ་ཚུ་འབད་རུང་འདྲ་སློབ་གྲྭ་ནང་འབད་དེ་འབད་རུང་འདྲ་ལགས། ཏེ་ཨམ་སྲུ་གི་ཌོག་ཊར་འདི་ལུ་ཏེ་ངོ་ཚ་ནི་མེདཔ་ཅིག་ལགས། ཏེ་འདི་ཚུ་ག་ར་རང་བཞིན་གྱིས་ཨིནམ་ལས་བརྟེན་ཏེ་ཏེ་ད་ང་བཅས་ར་ཨམ་སྲུ་གིས་འབད་དེ་ཨ་ལུ་ལགས་བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་འདི་གི་བསམ་འཆར་ཅིག་བཀོད་གནང་ལགས། ལགས། ད་མ་པ་འདི་ལུ་དྲི་བ་དུ་མེན་པས། ཨིན་རུང་འདི་ནང་གི་བསམ་འཆར་ཕྱག་ལཱ་འདི་ཁག་ཆེཝ་ག་དེམ་ཅིག་ཡོདཔ་ཨིན་ན། བུ་ཚུ་དང་བུམོ་འདི་ཚུ་ལུ་ཐད་ཀར་དུ་བུམོ་འདི་ཚུ་ལུ་ཌོག་ཊར་ཐོན་མི་འདི་ལུ་ཕྱག་ལཱ་ག་དེ་སྦེ་མཛད་དགོཔ་ཨིན་ན་གི་གསུང་གྲོས་ཨིན་པས། ཏེ་འདི་གནམ་མེད་ས་མེད་ང་བཅས་རའི་ཁ་ཐུག་ལས་ཕྱག་ལཱ་གསུང་གྲོས་ལེགས་ཤོམ་སྦེ་གནང་མི་ཁར་ལུ་ང་བཅས་ར་གི་ཁས་བླངས་གསལ་བསྒྲགས་ནང་བཀོད་དེ་ཡོད་ཟེར་ཞུ་གེ། སྤྱིར་བཏང་གི་བུམོ་ཆུང་ཀུ་ཅིག་གི་ཌོག་ཊར་ཐོན་མི་གི་ནམ་དུས་ལུ་བྱུང་བའི་སྒང་ལས་ཁོང་ལུ་ཡང་སྟབས་བདེཝ་མ་བདེཝ་ག་དེ་སྦེ་བྱུང་དོ་ན་ག་དེ་བྱུང་དོ་ན་ཁོང་རའི་གི་ཕམ་འདི་ཚུ་དང་གཅིག་ཁར་ཡང་གསུང་གྲོས་མཛད་དེ་ཡོད། དེ་འབདཝ་ལས་བརྟེན་ཏེ་ང་བཅས་ར་གི་འདི་ཁག་ཆེ་བ་ལས་བརྟེན་ཏེ་མི་སེར་དང་གཅིག་ཁར་ཞལ་འཛོམས་གནངམ་ད་ཐད་ཀར་དུ་ང་བཅས་ར་གི་གཡུས་སྒོ་ནང་མེན་པར་ཁྲོམ་དང་གཅིག་ཁར་ལུ་མི་སེར་དང་གཅིག་ཁར་གསུང་གྲོས་གནངམ་ད་ཁྲོམ་ནང་མི་སེར་འདི་ཚུ་གིས་ཁྲོམ་ནང་བཞུགས་མི་གི་ཨམ་སྲུ་འདི་ཚུ་གིས་ཨ་ནི་བཟུམ་མའི་གི་གསུང་གྲོས་བྱུང་བ་ལས་བརྟེན་ཏེ་ཁག་ཆེ་བ་ལས་བརྟེན་ཏེ་ཏེ་འདི་ཚུ་ང་བཅས་ར་གི་ཁས་བླངས་གསལ་བསྒྲགས་ནང་བཙུགས་བཙུགསཔ་ཨིན། འདི་གནམ་མེད་ས་མེད་མི་མང་ལུ་འདི་ནང་དོན་ཉིད་ལས་མི་ཉམ་ཆུང་འདི་ཚུ་ལུ་ཕན་པ་སྦོམ་སྦེ་ཡོད། ཏེ་འདི་ང་བཅས་ར་གིས་ཕྱག་ལཱ་མཛད་འོང་ཟེར་ཞུ་གེ། ལགས་བཀའ་དྲིན་ཆེ་ལགས། ད་མཇུག་ར་དྲི་བ་བཀོད་མི་འདི་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཨིན་པས་ཟེར་ཞུ་ནི་ལགས། ལགས་སོ་ལགས། ད་ངེའི་ཁ་ཐུག་ལས་དྲི་བ་ཟེར་མེད་ལགས། ད་ཨ་ནི་གནས་སྟངས་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་པས། ང་རའི་ནཱ་ང་བཅས་རའི་ནཱ་རྒྱལ་ཁབ་ནང་མི་རློབས་འདི་བརྩི་བ་ཅིན་བརྒྱ་ཆ་ཏེ་48དེ་ཅིག་ཨམ་སྲུ་ཨིན་ལགས། དེའི་ནང་འཁོད་ལས་ཏེ་བརྒྱ་ཆ་44དང་ལྔའི་བར་ན་ཏེ་བུམོ་ལོ་17ནང་འཁོད་ཡོད་པས་ལགས། ཨ་ནི་འབད་ནི་འདི་གིས་ཏེ་ཨ་ནི་འདི་གནམ་མེད་ས་མེད་ཁག་ཆེ་དྲགས་ཨིན། དེ་འབདཝ་ད་ཏེ་ཨ་ནི་ཟླ་ཁྲག་འདི་ཐོནམ་ད་ཏེ་ང་བཅས་ར་གི་བུམོ་འདི་ལུ་ཁོ་མོ་ར་གི་གཟུགས་ལུ་ཉེན་ཁ་མ་ཚད་ང་བཅས་ར་གི་ད་ཏེ་བཟའ་ཚང་འབད་རུང་ཏེ་གནམ་མེད་ས་མེད་ཏེ་གསོ་ཡི་གི་ཁ་ཐུག་ལས་ཉེན་ཁ་ཡོད་ནི་འདི་གིས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན། ཏེ་ང་བཅས་རའི་ཚོགས་པ་ག་ར་འབད་རུང་དེ་ལུ་རྒྱབ་སྐྱོར་ཕུལ་དགོ་ཟེར་ཞུ་ནི་ལགས། ད་དེ་འབདཝ་ད་ཏེ་ཡིག་ཚང་ནང་འགྱོ་མི་བུམོ་འདི་ཚུ་འདི་ཏེ་གནམ་མེད་ས་མེད་ཁྱད་མིན་ནུག་ལགས། ད་ཁག་ཆེ་ཤོས་ར་ང་བཅས་སློབ་གྲྭ་ནང་ཆོས་ལྷབ་མི་གི་ན་གཞོན་བུམོ་དེ་ལས་གཡུས་ཁ་ལུ་འབད་སྡོད་མི་ཏེ་བུམོ་འདི་ཚུ་ཏེ་འགོ་དང་པ་ཨ་ནི་ཐོནམ་ད་ཏེ་གནམ་མེད་ས་མེད་ཉེན་ཁ་ཡོད་ལགས། ག་ཅི་སྨོ་ཟེར་ན་ཏེ་ཨ་ནི་ཐོན་མི་ག་ལས་ཏེ་ང་བཅས་ར་གི་ཨམ་སྲུ་ཏེ་ཡོདཔ་ཅིག་ཨ་ལུ་ཆགས་ནི་གི་ཏེ་ཨ་ནི་དུས་ཡུན་རིང་མི་ཟེར་སླབ་ཨིན་མས། ཨ་ནི་འབད་ནི་གི་ཉེན་ཁ་སྦོམ་ཨིན། ཏེ་ཨ་ནི་འདི་ནཱ་ཁ་ཐུག་ལས་འབད་རུང་རྒྱབ་སྐྱོར་དེ་སྦེ་ར་འོང་ཟེར་མནོ་ང་རའི་བསམ་འཆར་ཨིན་ལགས། ལགས། བཀའ་དྲིན་ཆེ་ལགས། ད་འདི་གུ་སྐར་མ་གཉིས་ཡོད་ཞུ་ནི་ལགས། བསམ་འཆར་རེ་བཀོད་ནི་ཡོད་པ་ཅིན་ལགས། འབྲུག་མཉམ་རུབ་ཀྱི་ཁ་ཐུག་ལས་ལགས། ལགས་སོ་ལགས། ད་མ་པ་འདི་ནང་ལུ་ག་ཨེ་བ་གིས་ཤེས་ས་མཐོང་ས་ཨིན། ནཱ་ལས་ཀྱི་ངོ་ཚབ་འདི་ཚུ་གིས་གསུང་མི་འདི་གནམ་མེད་ས་མེད་བཀའ་དྲིན་ཆེ། ཁེ་ཕན་ག་དེམ་ཅིག་ཡོདཔ་ཨིན་ན། ད་བུམོ་ག་ཨེ་ར་གཞོནམ་ཨིན་པས། ཟླ་ཁྲག་ཐོན་པའི་གི་སྐབས་ལུ་ཕྱག་ལཱ་མཛད་ནི་གི་སྟབས་བདེཝ་མ་བདེཝ་ག་དེ་སྦེ་ཡོདཔ་ཨིན་ན། མི་སེར་ཉམ་ཆུང་འདི་ཚུ་ལུ་ཁེ་ཕན་ག་དེམ་ཅིག་ཡོདཔ་ཨིན་ན་ཏེ་ག་ཨེ་བ་གིས་ཞུ་ས་ཨིན་ཟེར་ཞུ་ནི། ཨིན་རུང་ང་བཅས་ར་གི་མི་ནགཔ་གི་ཁ་ཐུག་ལས་འབད་བ་ཅིན་ཏེ་མི་ནགཔ་ནང་ལས་ཕར་གི་འབད་བ་ཅིན་འདི་ཚུ་གིས་མེད་ཟེར་ཞུ་གེ། ཨིན་རུང་མི་ནགཔ་འདི་གིས་ང་བཅས་ར་གི་ཏེ་གྲོང་གསེབ་འདི་ཚུ་ནང་གི་ག་དེམ་ཅིག་ཟེར་བ་ཅིན་གྲོང་གསེབ་འདི་ཚུ་ནང་གི་ང་བཅས་ར་གི་ཨམ་སྲུ་ཨིན་པས། ཨམ་སྲུ་འདི་ཚུ་ནམ་ར་ཨ་ལུ་སྐྱེས་ཏེ་འབད་རུང་ཏེ་ང་བཅས་ར་གི་གཞུང་གཡོགཔ་ནང་འབད་བ་ཅིན་ཟླ་ངོ་དྲུག་དྲུག་ཏེ་ཆུ་ཊི་སྦེ་སྡོད་ཞིནམ་ད་ཟླ་ངོ་དྲུག་གི་ཏོ་ལོབ་འདི་ལེན་ཟ་ནི་ཡོད་ཟེར་ཞུ་གེ། ང་བཅས་ར་གི་གྲོང་གསེབ་ནང་འབད་བ་ཅིན་ཨམ་སྲུ་ཨ་ལུ་སྐྱེཝ་ད་འབད་བ་ཅིན་ཏེ་དེ་ལས་ཏོ་ལོབ་ཐོབ་ནི་མེད་པ་ལས་བརྟེན་ཏེ་ཁོང་ལུ་སྟབས་བདེཝ་མ་བདེཝ་སྦོམ་ཐོན་པ་ལས་བརྟེན་ཏེ་འདི་ནང་ལུ་ང་བཅས་ར་གིས་གསུང་བཤད་མ་བཏུབ་བཏུབ་སྦེ་གནང་ཞིནམ་ད་ད་གྲོང་གསེབ་ནང་གི་ཨམ་སྲུ་ཨ་ལུ་སྐྱེ་མི་ཚུ་ལུ་འབད་བ་ཅིན་ཨ་ལུ་གི་འཐུས་ཅིག་རྒེད་འོག་ལས་མི་གླ་ཆ་དེ་ད་ཏེ་འབད་བ་ཅིན་སྦོམ་ཤོས་འདི་260ཨིན། འདི་ནང་ལས་450གུ་བཀལ་ཞིནམ་ད་གྲོང་གསེབ་ནང་གི་ཨམ་སྲུ་ཨ་ལུ་སྐྱེ་མི་འདི་ཚུ་ལུ་ཏེ་ཉིན་ལྟར་གྱི་ང་བཅས་ར་གི་ཁོང་ལུ་ཐོབ་ཐང་ཅིག་ཏེ་ང་བཅས་ར་གིས་རྩིས་རྐྱབ་ཞིནམ་ད་ཨ་ནི་ཚུ་འབད་བ་ཅིན་མི་ནགཔ་གི་ཨམ་སྲུ་འདི་ཚུ་ལུ་ཐོབ་ཐང་འདི་སྤྲོད་ནི་ཡོདཔ་སྦེ་ཏེ་ཐག་བཅད་ཅི། འདི་གིས་མི་མང་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་ཡོད་ཡོད་ཟེར་ཞུ་གེ། ལགས་བཀའ་དྲིན་ཆེ་ལགས། ད་འདི་དང་གཅིག་ཁར་ལུ་སྦེ་ད་ང་བཅས་ཀྱི་རྩ་དོན་འདི་རྩ་བའི་དོན་ཚན་འདི་གསོ་བ་ཨིན། འདི་གི་འོག་ལས་མར་ཡན་ལག་དོན་ཚན་བཞི་གུ་ཏེ་ནཱ་ལས་མར་གསལ་བཤད་འདི་ཚུ་མ་བཏུབ་བཏུབ་སྦེ་ཕུལ། དྲི་བ་དྲིས་ལན་འདི་ཚུ་ཏེ་བསམ་འཆར་འདི་ཚུ་ལེགས་ཤོམ་སྦེ་ར་བཀོད་གནང་ཡི། འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ནཱ་ལས་མར་ང་བཅས་སྐོར་ཐེངས་གསུམ་པ་འདི་ཨིན་ཟེར་ཞུ་ནི་ལགས། ད་མཇུག་གི་སྐོར་ཐེངས་འདི་ཨིན་ཟེར་ཞུ་ནི། འདི་ནང་ལུ་ཏེ་ཚོགས་པའི་ངོ་ཚབ་བཞི་ཆ་ར་གིས་སྐར་མ་གཉིས་གཉིས་ཐོབ་ལགས། ད་འདི་མཇུག་བསྡུ་གི་གསལ་བཤད་འདི་ཕུལ་ནི་ཨིན་ཟེར་ཞུ་ནི། ཏེ་གོང་གི་དོན་ཚན་ཚུ་ནང་ལས་ཕར་ཏེ་ཁོང་ར་གིས་གསུང་ནི་བཅའ་ནི་ལྷག་ལུས་ཡོད་མི་ཏེ་གནད་འགག་ཆེ་ཏོག་ཏོ་ལུས་མི་འདི་ཚུ་ཏེ་ད་ལྟོ་སྐར་མ་གཉིས་ཀྱི་ནང་འཁོད་ལུ་ཏེ་བཅུད་བསྡུ་སྟེ་གིས་སྦེ་ཏེ་ག་དེ་དྲག་དྲག་ཅིག་འདི་ནང་གསུང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དེ་འབདཝ་ལས་དང་པ་ར་ཏེ་འབྲུག་ཕུན་སུམ་ཚོགས་པའི་གི་ཏེ་ངོ་ཚབ་ཀྱི་ཁ་ཐུག་ལས་ཏེ་མཇུག་བསྡུ་གི་གསལ་བཤད་འདི་ཕུལ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ད་ང་ར་གིས་ཞུ་ནི་ཟེར་རུང་ལགས། མི་ཚེ་ད་འབྲུག་མི་ཡོངས་དང་ཏེ་ལྷག་པར་དུ་ང་བཅས་ར་བྱེས་དཀར་མཚོ་ཡུལ་ཚུ་གི་མི་སེར་ག་ར་ལུ་ཏེ་ཞུ་ནི་ཟེར་རུང་ར་ད་རྩ་བ་ར་ང་བཅས་ཀྱི་གཞུང་འདི་གདམ་ཁ་རྐྱབ་པའི་སྐབས་ལུ་ཏེ་དུས་ཅི་གི་ལོ་འདི་ནང་འབད་བ་ཅིན་སེམས་བག་ཡངས་ཐལ་ཏེ་ཡར་མར་རོགས་ཀྱིས་སླབ་མི་ཁ་ལུ་ཉན་ཏེ་དེ་བཟུམ་གྱི་ནང་ལུ་མ་འགྱོ། ཏེ་ངན་ལྷད་གཡོ་སྒྱུ་མགོ་སྐོར་གྱི་དབང་ལུ་མ་ཐལ་བར་མངའ་བདག་རྒྱལ་པོ་རིན་པོ་ཆེ་གིས་གནང་མི་གི་གསོལ་རས་འདི་ད་ང་བཅས་ཀྱི་གསོལ་རས་ཨིན་པས་ཆ་མ་བཞག་པར་ཞིན་ན་འདི་ལུ་འགན་ཁུར་ཐེབས་སྦེ་ཨིན་པས། འདི་མནོ་བསམ་བཏང་སྟེ་གིས་སྦེ་ཏེ་ཚོགས་རྒྱན་འདི་ད་འོས་འབབ་དང་ལྡནམ་མ་ལྡནམ་ཁས་བླངས་གསལ་བསྒྲགས་ཚད་ལས་བརྒལ་དགོ་གི་ཁས་བླངས་གསལ་བསྒྲགས་ཨིན་ན་མེན་ན་ཏེ་འདི་འོས་འབབ་འདུག་ག་མིན་འདུག་ག། ཁོང་གིས་སླབ་མི་ད་ང་བཅས་བཞི་གི་ནང་ལས་མར་སླབ་མི་གི་ཁས་བླངས་གསལ་བསྒྲགས་འདི་ཚུ་ཏེ་ལོ་ལྔའི་ནང་ན་འགྲུབ་ཚུགས་ནི་མས་ག་མི་ཚུགས་ནི་མས་ག་འདི་ཚུ་ག་ར་ལེགས་ཤོམ་སྦེ་དབྱེ་ཞིབ་དཔྱད་དེ་གིས་སྦེ་ཏེ་ཚོགས་རྒྱན་རིན་པོ་ཆེ་འདི་ཏེ་འདི་ནང་ལུ་བཙུགས་གནང་ཟེར་ཞུ་ནི་ལགས། འདི་དང་གཅིག་ཁར་ཏེ་ནཱ་བུ་ཡོངས་ཀྱིས་ཐུགས་བསམ་བཞེས་དོ་འོང་ལགས། ཨ་ལུ་ཨ་ནི་ན་གཞོན་ཅིག་ཨིན་པས། ཁོ་འདི་ཏེ་མིག་ཏོ་ཁ་རྐྱངམ་ཅིག་བཀབ་ནི་དང་པར་བལྟ་དགོ་ཆོགམ་མས་ཟེར་ལ་ལུ་དེ་སྦེ་སླབ་མས་པ་ལགས། ད་ང་ར་གི་ཧོངས་ཏོ་ལས་ཞུ་ནི་ཟེར་རུང་ར་ལགས། བཀབ་ནི་དང་པར་བལྟ་ཟེར་མི་འདི་འགན་ཁུར་མེན་པས་ཟེར་མནོཝ་མས་ལགས། ང་གོ་གནས་མེན་མས་ཟེར་མནོཝ་མས་ལགས། ང་འབད་བ་ཅིན་འདི་འགན་ཁུར་སྦེ་ཚོརཝ་མས་ལགས། དྲོ་པ་ཧ་སག་ལོངམ་ཅིག་བཀབ་ནི་དང་པར་བལྟ་འདི་བལྟ་བ་ཅིན་འདི་དང་པ་ར་ང་གིས་འབད་བ་ཅིན་མི་ཚེ་འདི་དྲན་ནི་མས་ཟེར་མནོཝ་མས་ལགས། མི་ཚེ་གིས་སྦེ་ཆོས་ཅིག་དྲག་པ་ཟེར་མནོ་སྟེ་གིས་སྦེ་ཡར་བཏངམ་མས། ཏེ་འདི་ང་གིས་འབད་བ་ཅིན་དང་པ་ར་མི་ཚེ་དྲན་དགོ་པས། མི་ཚེ་གིས་སྦེ་ཐུགས་བསྐྱེད་དགོ་གི་མི་མས། ཏེ་འདི་ནང་རང་གི་གོ་གནས་སྦེ་བརྩིས་ཏེ་གིས་སྦེ་ཁམས་བཙོང་ནི་གི་མེན་པས་ཟེར་ཞུ་ནི་ལགས། འདི་དང་བཅསཔ་སྦེ་ན་གཞོན་རང་ལུ་ད་མཁས་མཆོག་ལྕོགས་གྲུབ་གནམ་མེད་ས་མེད་ཅིག་མེད་དེ་ར་འབད་རུང་སྲིད་བྱུས་ཀྱི་ནང་ལུ་ལྕོགས་གྲུབ་ཅིག་མེད་དེ་ར་འབད་རུང་ཏེ་གཡུས་ཁར་སྡོད་སྡོད་པའི་ཉམས་མྱོང་ང་བཅས་ར་གཡུས་ཁ་ལས་ཕར་སྡོད་སྡོད་པའི་གི་དཀའ་ངལ་འདི་ཚུ་ང་ར་གིས་ཧ་གོ་ལགས། ལགས། ན་གཞོན་དང་ན་གཞོན་གྱི་བར་ན་ལུ་དཀའ་ངལ་ག་བཟུམ་ཐོནམ་ཨིན་ན་འདི་ཚུ་གི་བར་ན་ག་དེམ་ཅིག་ཧ་གོ་ལགས། ང་གིས་ག་དེམ་ཅིག་ཧ་གོ་ལགས། གཞུང་གི་རྣམ་ཅོ་ཁ་ལུ་མ་ལྷོད་ནི་འདི་གིས་གནམ་མེད་ས་མེད་ཅིག་ལེགས་ཤོམ་སྦེ་ལྷོད་མ་ཚུགས་ནི་འདི་གིས་ང་ར་ཡར་སྡོད་པ་ཅིན་ཏེ་ན་གཞོན་གྱི་སྐད་འདི་རྐྱབ་ད་ལུ་ང་བཅས་ཡང་རྣམ་ཅོ་ཉན་མི་ཅིག་འོང་ཟེར་མནོ་ནི་འདི་གིས་ང་ར་ཡར་འོང་འགྱོ་དགོ་མི་གནད་དོན་ཅིག་འདི་ཨིན་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ཏེ་ང་བཅས་རའི་རྒྱལ་ཁབ་འདི་ཞི་འཇམ་དང་གཅིག་ཁར་འགྱོ་གེ་ཟེར་མནོ་སྟེ་གིས་སྦེ་ཞི་འཇམ་འདི་སྒྲིང་སྒྲི་སྦེ་བཟོ་ད་པ་ཅིན་ཟེར་མནོ་སྟེ་གིས་སྦེ་ཏེ་ང་འདི་ནང་ལུ་ཐོན་ཡི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་མཇུག་བསྡུ་གི་གསལ་བཤད་ཕུལ་མི་གཉིས་པ་འདི་མི་སེར་དམངས་གཙོ་ཚོགས་པའི་ངོ་ཚབ་ཨིན་པས་ཟེར་ཞུ་ནི། བཀའ་དྲིན་ཆེ་ལགས། ད་འབྲུག་མི་ཡོངས་ལུ་དང་པ་ར་འདས་པའི་ལོ་ལྔ་ལུ་མི་སེར་དམངས་གཙོ་ཚོགས་པ་ལུ་གཞུང་སྐྱོང་ནི་གོ་སྐབས་གནང་མི་འདི་ལུ་ད་རུང་ལོག་སྟེ་ར་དམིགས་བསལ་གྱི་བཀའ་དྲིན་དགའ་ཚོར་བསམ་དོ་ཟེར་ཞུ་ནི། ད་གཙོ་བོ་ཅིག་ད་ཧཱ་རྫོང་ཁག་ལུ་འབད་བ་ཅིན་ལགས་ཏེ་ང་བཅས་རའི་མར་ཨི་སུ་རྒེད་འོག་ནང་སང་ཀྲི་པ་ཇེ་ཁ་བརྒྱུད་རི་ནང་གི་ལམ་ང་བཅས་ཀྱིས་ད་བཙུགས་གནས་བཏང་ནི་འདི་སོ་གླིང་ལེགས་ཤོམ་སྦེ་སྒྲིག་ནི་ནི་ཅིག་ལགས། ཏེ་དེ་བཟུམ་སྦེ་ཏེ་ང་བཅས་ར་གི་ནཱ་ཧཱ་གན་ས་དགོན་པ་དང་ཧཱ་དགོན་པ་ལུ་འབད་བ་ཅིན་ཏེ་འདི་ཚུ་ལུ་ད་རུང་ང་བཅས་ཀྱིས་བེསི་ཀོརསི་དང་འདི་ཚུ་ལེགས་ཤོམ་སྦེ་རྐྱབ་ནི་ནི་གཉིས། ཏེ་དེ་བཟུམ་སྦེ་ང་བཅས་ར་ཧཱ་ལྟག་ཆུ་དགོན་པ་བཟུམ་ཅིག་འབད་བ་ཅིན་ལམ་འདི་གུ་བཙུགས་གནས་བཏང་ནི་ཟེར་ང་ཁས་ལེན་ཏེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཏེ་ང་བཅས་ར་གི་ནཱ་ཧཱ་ཀ་ཚོ་དགོན་པ་འབད་བ་ཅིན་ཏེ་ཀ་ཚོ་དགོན་འདི་ལེགས་ཤོམ་སྦེ་ཉམས་བཅོས་རྐྱབ་ནི་དང་ཏེ་ཀ་ཚོ་དགོན་འདི་གི་ཨལ་ཀ་ཏ་བཏང་ནི་འདི་གཉིས་ཅིག་ལགས། ཏེ་ང་བཅས་ར་ཁྲོམ་འདི་རྒྱ་སྐྱེད་བཏང་ནི་འདི་ལགས། ཏེ་དེ་བཟུམ་སྦེ་ང་བཅས་ར་ཡར་འཇམ་ཐིང་དགོན་པ་གི་ལམ་འདི་སྤུས་ཚད་དང་ལྡནམ་སྦེ་ཨལ་ཀ་ཏ་བཏང་ནི་དང་ཏེ་ལྷ་ཁང་འདི་གུ་ཏེ་ཉམས་བཅོས་ལེགས་ཤོམ་སྦེ་རྐྱབ་དགོ་པས། དགོན་ཆེན་བཞི་ནང་ལས་དགོན་ཆེན་གཉིས་འདི་ཏེ་ཀ་ཚོ་དགོན་པ་དང་ཏེ་ཡར་ཧཱ་འཇམ་ཐིང་དགོན་པ་གི་ལྷ་ཁང་འདི་ཨིནམ་ལས་བརྟེན་དེ་བཟུམ་སྦེ་ལྟོ་གོས་ཀྱི་གྲངས་རིག་སྦུག་ལུ་ཏེ་ང་བཅས་ཀྱིས་བཙུགས་གནས་བཏང་དགོཔ་འདི་ཡོད་ཟེར་ཞུ་ནི་ལགས། འདས་པའི་ལོ་ལྔ་ལུ་གཞུང་མི་སེར་དམངས་གཙོ་ཚོགས་པ་ལུ་སྐྱོང་ནི་མནོཝ་ལས་བརྟེན་ཏེ་ང་གནམ་མེད་ས་མེད་ང་བཅས་ལུ་ལགས་ཏེ་དེ་ཚུ་ང་བཅས་ཀྱིས་ཏེ་ནཱ་ཕར་ཏེ་ལས་རིམ་རྣམ་པ་སྣ་ཚོགས་སྦེ་སྒྲིག་སྟེ་ཡོད་ཟེར་ཞུ་ནི། འདས་པའི་ལོ་ལྔ་ལུ་ཏེ་ང་བཅས་ཀྱིས་ནཱ་སྨན་ཁང་ལོ་ཏེ་གཞི་རྟེན་མཁོ་ཆས་འདི་ཚུ་ག་ར་གྲུབ། རྒེད་འོག་བདག་སྐྱོང་གི་ཡིག་ཚང་དང་ཏེ་དེ་བཟུམ་སྦེ་ཏེ་ང་བཅས་ར་ནཱ་ལུ་ལགས་ཏེ་ང་བཅས་ར་ཡར་མི་དབང་མངའ་བདག་རིན་པོ་ཆེ་གིས་སྦེ་ལགས་བཀའ་སློབ་གནང་སྟེ་སྦེ་ཏེ་ང་བཅས་ར་གཞུང་ཁ་ཐུག་ལས་གཞུང་འཕགས་པའི་གྲྭ་ཚང་འཕགས་པའི་དགེ་འདུན་ཁ་ཐུག་ལས་ཏེ་ནཱ་ལྟག་ཆུ་དགོནམ་འདི་དང་ཏེ་ཡར་གྱལ་ཆུ་ལྷ་ཁང་ཏེ་ཡང་ཏོ་དགོནམ་འདི་ཚུ་ག་ར་མ་ཐུབ་ཐུབ་སྦེ་གྲུབ་པའི་ཁར་ལུ་ད་རུང་གོ་སྐབས་ཅིག་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ཡི་ལགས། ད་དམངས་གཙོ་ཚོགས་པ་ལུ་གོ་སྐབས་གནང་གནང་ཟེར་མི་འདི་ཏེ་ནཱ་ཕར་ད་ལས་རིམ་སྒྲིག་སྟེ་ཡོད་མི་འདི་ཚུ་ག་ར་མི་སེར་ལུ་ཕུལ་ནི་གི་ཐབས་ལུ་ཨིན། མ་གཞི་གི་འདི་ཏེ་ཧེ་མ་གོ་སྐབས་གནང་སྟེ་སྦེ་ལོ་ལྔ་ལྔ་གི་སྦེ་ཏེ་ད་ཁྲིམས་ལྟར་དུ་སྦེ་ཏེ་ང་བཅས་འཐུས་མི་ཅིག་གི་གོ་སྐབས་ལེན་ཏེ་སྦེ་ང་རྒྱབ་སྐྱོར་ང་ལུ་གནང་གནངམ་ཡོདཔ་ལས་བརྟེན་ཏེ་ཏེ་ཁྱད་ཚད་འདི་ཚུ་ཡང་ང་གིས་མང་རབས་ཅིག་ཁྲིམས་བཟོ་འབད་རུང་འདྲ་ཏེ་ག་ར་ཧ་གོ་ཡི། མཐའ་མ་ད་ནཱ་ཕར་ང་བཅས་ལུ་གོ་སྐབས་གནངམ་བཟུམ་ཅིག་འབད་བ་ཅིན་ཡུན་བརྟན་གྱི་ཏེ་ཕྱག་ལཱ་འདི་ཚུ་ག་ར་རྣམ་པ་སྦེ་སྒྲིག་སྟེ་སྦེ་ཏེ་ང་བཅས་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། ད་ནཱ་ལས་མར་གསལ་བཤད་ཕུལ་མི་འདི་མཇུག་བསྡུ་གི་གསལ་བཤད་ཕུལ་མི་འདི་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཨིན་པས་ཟེར་ཞུ་ནི་ལགས། ལགས་སོ་ལགས། ད་དུས་ཅི་གི་ཚོགས་རྒྱན་ནང་ང་བཅས་ར་གི་ཏེ་ཚ་གྱང་ཡོད་ཟེར་བ་ཅིན་ཏེ་ངན་ལྷད་དང་ཁས་བླངས་གསལ་བསྒྲགས་གུ་ཤུགས་ཐལ་མ་ས་ཟེར་ཞུ་གེ་ལགས། ད་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་34་34་ཟེར་མི་ནི་བཞུགས་ང་བཅས་ར་གི་ཁྲི་ཁར་བཞུགསཔ་ད་འབྲུག་རྒྱལ་ཁབ་དང་མི་སྡེ་དཔལ་འབྱོར་གོང་འཕེལ་ག་དེམ་ཅིག་འགྱོ་ག་ང་བཅས་ག་ར་གིས་ཤེས་ལགས། དེ་གུ་མི་དབང་མངའ་བདག་རིན་པོ་ཆེ་གི་ཞབས་ལུ་ཕྱག་ལུ་ཡོད་རུང་མེད་རུང་ཟེར་རུང་ཆུ་ཁ་ལོག་མི་ལས་འཛིན་ཅིག་ཨིན་ལགས། ད་དུས་ཅི་གི་བཙག་འཐུ་གཞུང་ག་འགྱོ་རུང་ཏེ་དེ་ནང་ཆུ་ཁ་སྟག་ལ་ཀུ་རི་ཆུ་བ་སོ་ཆུ་དར་དཀར་ཆུ་མང་སྡེ་ཆུ་སྤུ་ན་ས་ཆུ་གཉིས་པ་དང་པ་ཨ་ནི་བཟུམ་གྱི་ཏེ་ཤུགས་ཚད་ཡོདཔ་ཅིག་སྟབས་15་དེ་ཅིག་ཏེ་ཨ་ནི་གཞུང་འདི་གི་ལག་པར་ཡོད། ཏེ་ཨ་ནི་འབད་ནི་འདི་གིས་དུས་ཅི་གི་བཙག་འཐུ་ག་གྲུབ་རུང་ཏེ་ང་བཅས་རང་མགོ་རང་འདྲོངས་ཀྱི་སྲུང་བྱུས་འདི་སྒྲུབ་ཨ་ནི་དམིགས་ཡུལ་འདི་མ་འགྲུབ་པ་ཅིན་ཏེ་2023་ལུ་ད་རུང་ང་བཅས་མགུ་ཏོ་བཏེགས་ཏེ་ཏེ་རོགས་ཀྱི་གྲོགས་རམ་དང་བུ་ལོན་འོག་ལུ་ཚུད་འོང་ཟེར་ཞུ་ནི་ལགས། ཨ་ནི་འབད་ནི་འདི་ག་དེ་དྲག་དྲག་ང་བཅས་ར་མི་སེར་འདི་ཚུ་སེམས་ཁར་བཞག་ཞིནམ་ད་ཏེ་དུས་ཅི་གི་ཚོགས་རྒྱན་འདི་ཏེ་ངན་ལྷད་དང་ཁས་བླངས་གསལ་བསྒྲགས་གུ་ཁས་བླངས་གསལ་བསྒྲགས་ཤུགས་ཐལ་དགོཔ་ལས་ང་བཅས་ར་གི་བང་མཛོད་གུ་ར་ཏེ་ལགཔ་རྐྱབ་དགོ་ལགས། ནཱ་མེདཔ་ལས་རོགས་ལས་འཚོལ་དགོ། ཨ་ནི་སེམས་ཁར་བཞག་གནང་ཟེར་ཞུ་ནི་ལགས། ད་ང་བཅས་ར་གི་ཚོགས་རྒྱན་བཙུགས་ནི་འདི་དབང་ཚད་འདི་ང་བཅས་ར་མི་སེར་ཚུ་ལུ་ཡོད་ལགས། དེ་འབདཝ་ད་དབང་ཚད་ཚུ་དང་གཅིག་ཁར་འགན་ཁུར་ཅིག་ཡོད། ཏེ་འགན་ཁུར་འདི་གཅིག་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་ནི་གཅིག་གིས་མི་སེར་ལུ་ཕན་མི་རྒྱལ་ཁབ་ལུ་ཕན་མི་གི་ཏེ་ཚུ་ནཱ་ང་བཅས་ར་གི་ཚོགས་པ་འབད་རུང་མི་ངོམ་འབད་རུང་བལྟ་དགོ་ལགས། ད་དུས་ཅི་ང་བཅས་ར་གི་ད་རེས་ཀྱི་ཏེ་འགོ་ཐོག་བཙག་འཐུ་ནང་ཏེ་ཚོགས་པ་གི་ངོ་རྟགས་གུ་ཨིན་ལགས། དེ་རྒྱབ་ཁར་མི་གི་པར་མེད། དེ་འབདཝ་ད་ཚོགས་པ་གི་ངོ་རྟགས་ཀྱི་རྒྱབ་ཁར་མི་རེ་ཡོད་ཟེར་མི་ནི་ང་བཅས་ག་ར་མཁྱེན་དགོ་ལགས། ཨ་ནི་བལྟ་ཞིནམ་ད་ད་ང་བཅས་ར་རྒྱལ་ཁབ་ནང་ཕན་མི་གི་གཡུས་སྒོ་ནང་ཕན་མི་ལེགས་ཤོམ་སྦེ་བལྟ་གནང་ཟེར། ང་ར་གི་ཏེ་ཁས་བླངས་གསལ་བསྒྲགས་འདི་ང་ར་གཡུས་ཁ་ལུ་འགྱོཝ་ད་ང་ར་སོ་ནམ་གུ་ཤུགས་བཏོན་འོང་། སྒོ་ནོར་ཡང་གོང་འཕེལ་གུ་ཤུགས་བཏོན་འོང་། ལམ་ག་དེ་དྲག་དྲག་ང་བཅས་ར་ནཱ་ཀི་ལོ་མི་ཊར་40་དེ་ཅིག་གིས་མིན་ནུག་བཅོ་དགོ། རྒྱལ་ཁབ་ནང་ཀི་ལོ་མི་ཊར་16,000་དེ་ཤོར་ལགས། ཕར་ཨ་ནེམ་ཅིག་འབད་ཚུགས་པ་ཅིན་ང་བཅས་ནཱ་འབད་ར་འབད་ཚུགས་ཟེར་ཁྲོམ་ནང་ཡར་རྒྱས་གཏང་ནི་ཨིན། ཏེ་ཨ་ནི་བཟུམ་སྦེ་ལེ་ཤ་འབད་དགོ་པས་ལགས། དཔེར་ན་ང་བཅས་ར་ཏེ་འོང་འབབ་བཟོ་ནི་གི་ཏེ་ཅིག་འདི་མར་པ་ས་ཁ་ང་བཅས་ར་ཁྲུས་ཁང་འདི་ཚུ་གི་ཏེ་ཨ་ནི་ཚུ་གིས་ང་བཅས་ར་ག་དེ་དྲག་དྲག་རྒྱབ་སྐྱོར་འབད་དགོ་ལགས། ཨ་ནི་བཟུམ་སྦེ་མཛད་གནང་ཟེར་ཞུ་གེ་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་མཇུག་ར་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཁ་ཐུག་ལས་ལགས། ལགས་སོ། ད་འགོ་ཐོག་གི་བཙག་འཐུ་འདི་གྲུབ་ཞིནམ་ད་ཏེ་སྤྱིར་བཏང་གི་འདི་ནང་ལུ་ཆ་འཇོག་གྲུབ་འགྱོ་ཅི་འབད་བ་ཅིན་སྤྱིར་བཏང་གི་གཡུས་གུ་གཡུས་གུ་རྒེད་འོག་རྒེད་འོག་ནང་ལུ་ཕྱག་ལཱ་ག་དེ་སྦེ་མཛད་ན་ང་བཅས་ར་སྤྱིར་བཏང་གི་ར་གསུང་གྲོས་མཛད་པའི་གི་ཁར་ལུ་ཁས་བླངས་གསལ་བསྒྲགས་འདི་མཇུག་ལས་ཕུལ་གེ་ཟེར་ཞུ་ནི། ཨིན་རུང་སྤྱིར་བཏང་ལུ་ཕན་པའི་གི་ཁས་བླངས་གསལ་བསྒྲགས་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་ར་གི་རྗེ་བཀའ་ཟུར་གཡུས་ཟུར་ཡོངས་ལུ་ཕན་པའི་གི་ཁས་བླངས་གསལ་བསྒྲགས་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་གཅིག་ཁྱད་པར་དུ་ལམ་འདི་ཨིན། ལམ་འདི་གཞོན་ཁ་གི་རྫོང་ཁག་གི་ལམ་བཟུམ་སྦེ་ལམ་འདི་ང་བཅས་ར་གི་ཧཱ་རྫོང་ཁག་གི་ནང་ལས་སྦོམ་སྦེ་ར་བཏོན་གེ་ཟེར་ཞུ་ནི། སྦོམ་སྦེ་ག་རི་གཉིས་ཐག་ཐུག་བཟུམ་སྦེ། གཅིག་ཁས་བླངས་གསལ་བསྒྲགས་ད་མདོར་བསྡུས་ཅིག་གཅིག་ཁག་ཆེ་དྲགས་ཅིག་ག་ཅི་ཞུ་དགོ་པས་ཟེར་བ་ཅིན་ཏེ་འདི་ང་བཅས་ར་གི་ནཱ་ཕར་ཁྲོམ་གྱི་ནང་ཨིན་པས། ཁྲོམ་གྱི་ནང་གི་གོང་འཕེལ་ག་དེ་གཏོང་དགོ་པས་ན་ང་ད་ཏེ་ཞུ་དགོཔ་མིན་ནུག། ནཱ་ལས་ཕར་གྱི་ཟམ་ཅིག་ང་བཅས་ར་གི་ཇོ་མི་རིགས་སྤུན་གསུམ་གྱི་ཕར་ཁ་དང་བསྟུན་ཞིནམ་ད་མི་རིགས་སྤུན་གསུམ་དང་ང་བཅས་ཀྱི་སྤྱན་རས་གཟིགས་འཇམ་དཔལ་དབྱངས་ཕྱག་ན་རྡོ་རྗེ་གི་ནང་ཕྱག་ལཱ་ག་དེ་སྦེ་མཛད་དགོ་པས་ན་ཐུགས་ཁར་སྦོམ་སྦེ་ར་ག་ར་གི་ཐུགས་ཁར་ཡོདཔ་འོང་། ང་རའི་སེམས་ཁ་ལས་སྦེ་སྦོམ་སྦེ་ཡོད། འདི་ནང་གི་ཕྱག་ལཱ་མཛད་ཞིནམ་ད་ཕྱག་ལཱ་ག་ཅི་མཛདཔ་ཨིན་ན་འདི་ནང་ལུ་གི་ཁེ་ཕན་ག་ཅི་ཡོདཔ་ཨིན་ན་ཏེ་འདི་ང་ཞུ་དགོཔ་མིན་ནུག། ད་ཁྱོད་ར་གིས་མཁྱེན་ས་དང་གཟིགས་ས་ཨིན། འདི་ནང་ང་རའི་གི་ཏེ་ང་བཅས་ར་གི་ང་རའི་གི་ཁས་བླངས་གསལ་བསྒྲགས་ནང་ཡོད་ཡོད་ཟེར་ཞུ་གེ། སྤྱིར་བཏང་ཁག་ཆེ་ཤོས་ཅིག་ང་ཞུ་གེ་ཞུ་མི་གི་ཞུ་མི་ཚུགས་པས། ད་ཅི་ཡར་ལས་ཕར་ང་བཅས་ར་གི་ས་ག་ལ་ཡི་གི་ས་ག་ལ་བརྒལ་ཞིནམ་ད་ལམ་འདི་སྤ་རོ་ཁ་དང་བསྟུན་འགྱོ་ཅི་འབད་བ་ཅིན་ནཱ་ལས་ང་བཅས་མང་ཤོས་ཅིག་གིས་ཡར་མར་གྱི་བརྗེད་དོ། ཐད་ཀར་དུ་ང་བཅས་ར་གི་བཀའ་ཟུར་གྱི་གཡུས་མི་ལོང་འདི་ཚུ་གིས་ནཱ་ལས་ཡར་བྱི་ལི་ལ་མ་ལྷོད་པ་ལས་ཡར་ལས་ཕར་སྤ་རོ་ལྷོདཔ་སྦེ་ཨིན་པས། ཨ་ནཱ་ཕར་གྱི་ལམ་ཅིག་ལེགས་ཤོམ་སྦེ་བཏོན་ཞིནམ་ད་མི་མང་ལུ་ཕན་པ་སྦེ་ཨིན། ཏེ་ཨ་ནི་ཅིག་བཏོན་གེ་ཟེར་ཞུ་ནི། ད་སྤྱིར་བཏང་གི་འདི་ང་བཅས་ར་གི་ཏེ་ཁས་བླངས་འགོ་ཐོག་གི་བཙག་འཐུ་གྲུབ་གྲུབ་ཞིནམ་ད་ཞུ་གེ། མཇུག་ར་ད་དམངས་གཙོ་གི་རྩ་ཁྲིམས་ཅན་གྱི་རྒྱལ་པོའི་གི་གཞུང་འདི་ཏེ་འགོ་ག་དེ་སྦེ་བཙུགས་ཅི་གོ་ཁ་ཁྱོད་ར་གིས་མཁྱེན་ས་དང་གཟིགས་ས་ཨིན། དེ་འབདཝ་ལས་བརྟེན་ཏེ་ངེའི་ངོས་ཐུག་ལས་མི་དབང་མངའ་བདག་རིན་པོ་ཆེ་ཡབ་ཀྱིས་ག་དེ་སྦེ་ཕྱག་ལཱ་མཛད་དོ་གོ། ང་བཅས་ར་ལུ་ཡར་ལས་མར་གྱི་གསུང་གྲོས་འདི་ག་དེ་སྦེ་གནང་དོ་གོ། གནང་ཤུལ་ཤུལ་ང་བཅས་ར་གི་ནཱ་རྒྱལ་ཡོངས་དུས་ཆེན་གུ་ཨིན་པས། འདི་གུ་ཡང་གསུང་གྲོས་ག་དེ་སྦེ་གནང་ཡི་གོ། དམངས་གཙོ་གི་ལམ་ལུགས་འདི་ཆ་ག་དེ་སྦེ་བཞག་སྟེ་ཕྱག་ལཱ་ག་དེ་སྦེ་མཛད་དགོཔ་ཨིན་ན་ད་ང་བཅས་ར་གིས་ཤེས་ས་དང་མཐོང་ས་ཨིན། ལོ་ངོ་10གྱི་ནང་འཁོད་ནང་ལུ་མི་མང་གིས་ཤེསཔ་མ་ཤེསཔ་མཐོང་སྟེ་མི་ངོམ་ཕྱག་ལཱ་ག་དེ་སྦེ་མཛད་ཅི་གོ། ད་ཨ་ནི་ཅིག་འབདན་ཐུགས་ཁར་ལེགས་ཤོམ་སྦེ་བསྣམས་ཞིནམ་ད་ཕྱག་ལཱ་མཛད་ནི་ཡོདཔ་ཅིག་ཕྱག་ཡོངས་ཀྱི་ངོས་ཐུག་ལས་མི་དབང་མངའ་བདག་རིན་པོ་ཆེ་ཐུགས་ཀྱི་དགོངས་བཞེད་གནང་མི་འདི་འགྲུབ་ནི་ཡོདཔ་ཅིག་གི་རེ་བ་དང་སྨོན་ལམ་ཏེ་ཕུལ་གེ་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་ད་རེས་ནཱ་ང་བཅས་ར་བཞི་བཀའ་ཟུར་གཡུས་ཟུར་འདེམས་ཁོངས་ཀྱི་ཏེ་ཚོགས་པའི་ངོ་ཚབ་བཞི་ཆ་རའི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི། ཏེ་ད་ཅི་ལས་རིམ་འགོ་བཙུགསཔ་ད་ཡང་ང་ཨིན་ཚར་ཞུ་ཡི་ལགས། ད་ད་ཅི་ལས་རིམ་གྱི་སྦུག་ལས་ང་བཅས་ཏེ་ཁོང་ནཱ་ལས་ངོ་ཚབ་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་གསུང་གནང་སྟེ་ར་འབད་རུང་ཏེ་ཁོང་ལུ་བཀའ་དྲིན་དགའ་ཚོར་ཕུལ་ནི་གི་གོ་སྐབས་ཅིག་ཏེ་ང་གིས་ཕུལ་མ་ཚུགས། ད་ལྟོ་ང་བཅས་ག་ར་གི་ཁ་ཐུག་ལས་ཏེ་ཁོང་ལུ་ལེགས་སོ་ཅིག་ཕུལ་གེ་ཟེར་ཞུ་ནི་ལགས། ལགས། ད་ནངས་པ་གནངས་ཚེ་ཏེ་ང་བཅས་ད་ཚོགས་རྒྱན་གྱི་དུས་ཚོད་འཇམ་ས་པ་དོ། ཨ་ནི་འབདཝ་ད་ལུ་ལས་རིམ་འདི་བཟུམ་ཕུལ་དགོ་པའི་གི་དམིགས་དོན་ངོ་མ་ར་ཏེ་ང་བཅས་ར་ནཱ་ཚོགས་པ་གི་ཏེ་ངོ་ཚབ་ཚུ་གིས་ཏེ་ནཱ་ལས་གསུང་བཤད་འདི་ཚུ་ལེགས་ཤོམ་སྦེ་གསན་ཞིནམ་ལས་སྦེ་ཏེ་ང་བཅས་ར་མཇུག་མ་འོངས་པ་ལུ་རང་མི་སེར་ལུ་ཕན་རྒྱལ་ཁབ་ལུ་ཕན་པའི་གི་འཕྲལ་ཕུགས་གཉིས་ལུ་ཕན་པའི་གི་ཚོགས་པ་ཅིག་གདམ་ཁ་རྐྱབ་ནི་གི་དོན་ལུ་ཏེ་ད་རེས་འགོ་ཐོག་བཙག་འཐུ་འདི་གཙོ་བོ་ང་བཅས་ཚོགས་པ་གི་ད་ནཱ་གི་གཟིགས་ས་ཨིན་མས། ཏེ་ཚོགས་པ་ཚུ་གི་ངོ་རྟགས་ལུ་བལྟ་སྟེ་གིས་སྦེ་ཚོགས་རྒྱན་བཙུགས་དགོ་པས། ཨ་ནི་འབདཝ་ད་རང་ལུ་ཕན་པའི་གི་ཚོགས་པ་ཅིག་གདམ་ཁ་རྐྱབ་ནི་གི་དོན་ལུ་སྦེ་ཏེ་གོ་སྐབས་འདི་ང་བཅས་ཀྱིས་དེ་སྦེ་ཕུལ་དོ་ཟེར་ཞུ་ནི། ཏེ་གོ་སྐབས་འདི་ལེགས་ཤོམ་སྦེ་ར་ལེན་གནང་འོང་མནོ་བའི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ད་རུང་ར་ཚར་གཅིག་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་ལགས། ད་ག་ར་ལུ་བཀྲ་ཤིས་བདེ་ལེགས་ཡོད་ལགས། ལགས།